རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་མི་དང་ཏེ་དེ་བཟུམ་སྦེ་ལས་རིམ་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་རྒྱང་མཐོང་གི་ཏེ་ལས་རིམ་འདི་ཕུལཝ་ད་གཅིག་ཁར་ལུ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ནག་རླུང་ཉུང་སུ་ཐོན་མི་ཅིག་སྦེ་ཡོངས་གྲགས་ཡོདཔ་ཨིན་རུང་ནག་རླུང་གི་ཚད་གཞི་ག་དེ་ཅིག་ཐོན་དོ་ཡོདཔ་ཨིན་ན་གི་གནས་སྡུད་གཏན་འཁེལ་ཅིག་མེདཔ་ཨིན་མས། དེ་འབདཝ་ལས་གཞུང་གིས་གནས་སྡུད་གཏན་འཁེལ་ཅིག་སྟོན་ཚུགས་ནི་གི་དོན་ལུ་ལཱ་འབད་དོ་ཡོདཔ་ཨིན་མས། འབྲུག་ལས་ནག་རླུང་ག་དེ་སྦེ་ར་ཐོནམ་ཨིན་ན་གི་གནས་སྡུད་བཞག་ཚུགས་ནི་དང་ནག་རླུང་དང་འབྲེལ་བའི་གི་དཀའ་ངལ་ཚུ་སེལ་ནི་གི་དོན་ལས་ཉིནམ་གཉིས་ཀྱི་རིང་འབྲེལ་ཡོད་ལས་སྡེ་ཚུ་གི་བར་ན་ལུ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ད་ལྟོ་ཚུན་ནག་རླུང་དང་ནུས་ཤུགས་ལག་ལེན་གྱི་གནས་སྡུད་ཚུ་ལྷན་ཁག་དང་ལས་སྡེ་ཚུ་གིས་བསྡུ་དོ་ཡོདཔ་ལས་གནས་སྡུད་གཏན་འཁེལ་ཅིག་ཐོབ་ནི་ནང་ལཱ་ཁག་རྐྱབ་དོ་ཡོདཔ་ཨིན་མས། བཙོག་རླུང་གི་ཐད་ཁར་ལྷོདཔ་ད་ལུ་ང་བཅས་ར་གསོ་བ་ལྷན་ཁག་གིས་ཡང་ལཱ་འབད་དང་འབད་བཞིན་དུ་ར་ཡོད་པས། དེ་དང་ཅོག་ར་འཐདཔ་སྦེ་ཧེ་མ་འབད་བ་ཅིན་NEC ཨིན་པས། ད་ལྟོ་འབད་བ་ཅིན་Department of Energy and Climate Change སླབ་མས། ཁོང་གིས་ཕྱག་ལཱ་འདི་མཇལ་དོ་ཡོདཔ་འོང་ནི་མས། དེ་འབདཝ་ད་ལུ་ང་བཅས་སྤྱི་རུབ་སྦེ་ད་ལྟོ་ཚུན་ཚོད་མཇལ་མ་མཇལ་བས་ལགས། ལས་ཁུངས་གཅིག་གིས་འབད་དགོ་པའི་འགན་ཁུར་མེན་པས། འདི་ང་བཅས་ག་ར་སྤྱི་རུབ་ཀྱི་ཐོག་ལས་རང་རང་སོའི་འགན་ཁུར་འབག་དགོཔ་འདུག། རྒྱལ་སྤྱིའི་མཁས་མཆོག་ཚུ་གིས་སླབ་མིའི་ནང་གོ་བསྡུར་ཞལ་འཛོམས་འདི་ལས་བརྟེན་འབྲུག་ལུ་ནག་རླུང་དང་འབྲེལ་བའི་གནས་སྡུད་ཚུ་བསྡུ་སྟེ་སྲིད་བྱུས་བརྩམ་ནི་ལུ་ཡང་ཕན་ཐོགས་ཟེར་ཨིན་པས། We also want to leverage, like, remote རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་ཧེ་མ་ལས་འབྲུག་ལུ་རླུང་མའི་སྤུས་ཚད་ལྟ་རྟོག་འབད་ནི་ནང་གྲོགས་རམ་འབད་ནི་སྦེ་ལཱ་འབད་ཡི། ད་རུང་ང་བཅས་ཀྱིས་ནག་རླུང་དང་འབྲེལ་བའི་གནས་སྡུད་ཚུ་བསྡུ་ནི་གི་དོན་ལས་འཕྲུལ་རིག་དང་བཅོས་རིག་AI ཚུ་ལག་ལེན་འཐབ་སྟེ་སྲིད་བྱུས་བརྩམ་ནི་ནང་རྒྱབ་སྐྱོར་འབད་ནིའི་རེ་བ་ཡོད། Can be analyzed. སྤྱི་ལོ་2021ལུ་འབྲུག་ལས་ནག་རླུང་ཀར་བོན་ཌའི་ཨོག་སའིཌ་ཊོན་ས་ཡ་གསུམ་དང་ཚེག་བརྒྱད་དེ་ཅིག་ཐོན་ཡོདཔ་སྦེ་བཀོད་ནུག། མ་གཞི་འབྲུག་རྒྱལ་ཁབ་ཀྱི་ས་གོ་མང་ཤོས་ཅིག་ར་ནགས་ཚལ་གྱིས་ཁྱབ་སྟེ་ཡོད་རུང་དཀའ་ངལ་ཚུ་ཐོནམ་ཐོན་ས་ཡོདཔ་ཨིན་མས། There are many, འབྲུག་ལུ་ནག་རླུང་མང་ཤོས་ར་ཁྱིམ་ནང་གི་ལཱ་འབདཝ་ད་ཐོནམ་ཨིན་མས། ཏེ་མཐའ་ཟུར་གྱི་མི་སེར་ཚུ་གིས་ཐབ་ཚང་ནང་ལས་ཐོན་མི་དུ་པ་ཚུ་ནག་རླུང་མེན་ཟེར་མནོཝ་ཨིན་མས། ཏེ་ནག་རླུང་འདི་བཟོ་གྲྭ་འཕྲུལ་ཁང་དང་སྣུམ་འཁོར་ལས་ཐོན་མི་དུ་པ་ཚུ་རྐྱངམ་ཅིག་མེན་པར་ཐབ་ཚང་ནང་ལས་ཐོན་མི་ཚུ་ཡང་ཨིན། The smoke coming out. གོ་བསྡུར་ཞལ་འཛོམས་ཀྱི་དམིགས་ཡུལ་གཙོ་བོ་ར་འབྲུག་ལུ་ནག་རླུང་དང་འབྲེལ་བའི་གནས་སྡུད་ཚུ་བཞག་ནི་གི་རིམ་ལུགས་ཅིག་བཟོ་ཚུགས་ནི་འདི་ཨིན་མས། ཞལ་འཛོམས་འདི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དང་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཁྲིམས་སྲུང་དགའ་བདེ་གིས་རྒྱལ་ཁབ་ནང་འཁོད་ལུ་བྱ་ངན་བཀག་ནི་གི་ཐབས་ལམ་ཅིག་སྦེ་དགེ་འདུན་སློབ་གྲྭ་དང་བཤད་གྲྭ་ཚུ་ནང་ལས་ཕར་ལྟ་སྐོར་འབད་དེ་སྦེ་སྨྱོ་རྫས་ལོག་སྤྱོད་ལས་འགོ་བཙུགས་ཏེ་སྦེ་ད་རེས་ནངས་པ་འཕྲུལ་རིག་གི་ཉེན་ཁ་ཚུ་གི་སྐོར་ལས་གོ་བ་བརྡ་སྤྲོད་འབད་དོ་ཡོདཔ་ཨིན་མས། ཧེ་མའི་བདུན་ཕྲག་ནང་ལུ་ཁྲིམས་སྲུང་འགོ་དཔོན་ཚུ་གིས་སེམས་རྟོགས་ཁ་བཤད་གྲྭ་ནང་ལུ་གོ་བརྡའི་ལས་རིམ་གྱི་སྐབས་སྨྱོ་རྫས་དང་བྱ་ངན་དེ་ལས་འདོད་སྤྱོད་དང་འབྲེལ་བའི་གི་གློག་བརྙན་དང་ཡོངས་འབྲེལ་ནང་ལས་ཕར་བང་བཙོང་ནི་གི་གནད་དོན་ཡར་སེང་འགྱོ་དོ་ཡོད་མི་ལུ་ཚ་གྱང་ཡོད་པའི་གི་སྐོར་ལས་བཤད་ཅི་ནུག། ཁྲིམས་སྲུང་འགག་པ་གིས་བཀོད་མི་ནང་དགོན་སྡེ་ཚུ་ནང་ལས་ཕར་གོ་བ་བརྡ་སྤྲོད་འབད་དགོཔ་ཁག་ཆེ་མི་དེ་ཡང་ཤུལ་ལས་དཀའ་ངལ་ཚུ་བཀག་ནི་དང་འཕྲུལ་རིག་ཚུ་འགན་ཁུར་ཅན་སྦེ་ལག་ལེན་འཐབ་ནི་ལུ་སེམས་ཤུགས་བྱིན་ཚུགས་པས་ཟེར་ཨིན་མས། དེ་གིས་སྦེ་རྒྱལ་ཁབ་ནང་འཁོད་ཀྱི་དགེ་འདུན་སློབ་གྲྭ་དང་བཤད་གྲྭ་ཚུ་ནང་ལྟ་སྐོར་འབད་དེ་གོ་བརྡ་སྤེལ་ནིའི་འཆར་གཞི་ཡོད་ཟེར་བཤད་ཅི། ད་རུང་ཁྲིམས་སྲུང་འགག་པ་གིས་གནད་དོན་མང་ཤོས་ཅིག་ནང་ཉམས་རྒུདཔ་ཚུ་ཏི་རུ་གི་དོན་ལས་འདོད་སྤྱོད་ཀྱི་པར་དང་གློག་བརྙན་དང་འདྲ་བའི་བྱ་ངན་ཚུ་ནང་ཚུད་དེ་འདུག་ཟེར་ཨིན་མས། དེ་ཡང་འདོད་སྤྱོད་དང་འབྲེལ་བའི་གློག་བརྙན་ལ་ལུ་ཅིག་འབྲི་ར་མ་འབྲི་བར་འདྲ་བཟུང་འབད་བའི་ཤུལ་མི་སྡེ་བརྡ་བརྒྱུད་ཚུ་ནང་ཁྱབ་སྤེལ་འབདཝ་མས་ཟེར་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ཚ་གྱང་ལང་དགོ་པའི་གནད་དོན་ཅིག་ན་གཞོན་ཚུ་འཕྲལ་འཕྲལ་ར་དེ་བཟུམ་གྱི་བྱ་ངན་གྱི་སྡེ་ཚན་ནང་ལུ་ཚུདཔ་མས་ཟེར་ཨིནམ་ད་དེ་ཡང་ན་གཞོན་ཚུ་གིས་འཕྲུལ་རིག་གི་སྐོར་ལས་མ་ཤེས་མི་དང་ཁོང་ར་གིས་ཁོང་ར་དེ་བཟུམ་གྱི་ཉེན་ཁ་ཚུ་ལས་ཉེན་སྲུང་འབད་མ་ཚུགས་ནི་དེ་གིས་བྱུངམ་མས་ཟེར་བཤད་ཅི། ཉེན་ཁ་དེ་ཚུ་གིས་སྦེ་དགོན་སྡེ་ཚུ་གི་ཤེས་ཡོན་ནང་ལུ་ཡང་མི་ཚེ་གནས་སྟངས་ཀྱི་ཐབས་ལམ་ཚུ་བཙུགས་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་3པའི་ནང་གཞུང་གྲྭ་ཚང་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱིས་དགེ་སློང་དང་ཨ་ནེམ་སློབ་རིམ་ཆུང་བ་ཚུ་གི་རྩ་གཞུང་ནང་མི་ཚེ་རིག་རྩལ་གྱི་ཤེས་ཡོན་འགོ་བཙུགས་ནུག། ད་རུང་སློབ་ཚན་ཚུ་འདོད་སྤྱོད་དང་གཟུགས་ཁམས་འཕྲོད་བསྟེན་དེ་ལས་ལོ་ན་ཆུང་ཀུ་སྒང་ལས་ཨ་ལུ་ཆགས་མི་དང་འདོད་སྤྱོད་ཀྱི་གནད་དོན་ཚུ་གི་སྐོར་ལས་ཚུད་དེ་ཡོདཔ་ཨིན་མས། ཕར་སློབ་གྲྭ་ནང་ཡོད་མི་གི་ཨ་ལུ་འདི་དང་ཚུར་ང་བཅས་ར་གི་གྲྭ་ཚང་ནང་ཡོད་མི་གི་ཨ་ལུ་གཉིས་ཀྱི་བར་ན་ལུ་ཁྱད་པར་ག་ནི་ཡང་མེད། ཨ་ནི་འབདཝ་ད་ལུ་དེ་བཟུམ་མའི་གི་ད་ལྟོ་ནཱ་ལས་གསུངས་མི་གི་བཙོག་ཅན་གཉིས་འདི་ང་བཅས་ཀྱིས་ནཱ་བཙུགས་དགོ་པའི་གི་དམིགས་ཡུལ་འདི་ར་ཏེ་ད་ང་བཅས་ར་གི་ན་གཞོན་ཨ་ལུ་འདི་ཚུ་གི་དམིགས་གཏད་བལྟ་སྟེ་ར་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ལས་ར་ཨ་ལུ་འདི་ཚུ་ལུ་ཨ་ནི་བཟུམ་གྱི་ཅིག་ཁོང་ལུ་གོ་བ་ཅིག་སྤྲོད་བཞག་པ་ཅིན་ཁོང་གིས་འདི་ཚུ་གི་གདོང་ལེན་ག་དེ་སྦེ་འབད་ན་ཉེན་སྲུང་ག་དེ་སྦེ་འབད་ན་ཨ་ནི་འདི་ཚུ་ང་བཅས་གྲྭ་ཚང་ནང་ཁག་ཆེ་ཟེར་ཅིག་ང་བཅས་ཀྱིས་ཨ་ནི་གདམ་འཐུ་འབད་དེ་གི་སྦེ་གྲྭ་ཚང་ནང་ད་ཆོས་ཚན་ཅིག་སྦེ་ང་བཅས་ཀ་རི་ཀུ་ལམ་འདི་ནང་ལུ་བཙུགས་ཏེ་གི་སྦེ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མི་ནང་ཤུལ་མའི་ཟླཝ་ནང་ལས་རྒྱལ་ཁབ་ནང་འཁོད་ཀྱི་དགོན་སྡེ་སློབ་གྲྭའི་སློབ་དཔོན་ཚུ་ལུ་ཆོས་ཚན་འདི་ཚུ་གི་སྦྱོང་བརྡར་བྱིན་ཏེ་སློབ་སྟོན་འདི་སྤྱི་ཟླ་10པའི་ནང་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བེང་ཀོག་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྐྱེས་ལོ་19དང་20མན་ཆད་ཀྱི་ཨེ་ཤི་ཡན་མཛོ་ཁལ་འགྲན་བསྡུར་ནང་ལུ་འབྲུག་ལས་སྐྱེས་ལོ་19ལང་མི་བདེ་ཆེན་རྡོ་རྗེ་གིས་ཟངས་ཀྱི་རྟགས་མ་ཐོབ་ནུག། ཁོ་གིས་སྐྱེས་ལོ་20མན་ཆད་ཀྱི་དབྱེ་ཁག་ནང་ལུ་ད་རེས་ཀ་ཛག་སི་ཐན་གྱི་མཛོ་ཁལ་འཇལ་མི་ཅིག་ལས་ཕམ་སོཔ་ཨིན་མས། འགྲན་བསྡུར་ལས་རིམ་འདི་ནང་ལུ་མཛོ་ཁལ་400མ་ལངམ་ཅིག་གིས་གྲལ་ཁར་གཏོགས་དོ་ཡོདཔ་ད་འབྲུག་ལས་མཛོ་ཁལ་འཇལ་མི་དྲུག་གིས་དོ་འགྲན་འབད་ནུག། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་6པའི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི། དེ་བཟུམ་སྦེ་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཁྱིམ་གསརཔ་ནང་ལུ་འཛུལ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི། ཁྱིམ་ཐོག་བཀབ་ནི། རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་ཨ་ལོ་གསར་སྐྱེསཔ་ཕྱི་ཁར་བཏོན་ནི་དང་དམག་སྦྱོང་འགོ་བཙུགས་ནི། དམག་དཔོན་གསརཔ་བསྐོ་ནི། དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་6པའི་གི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལྷ་སྲུང་གསོལ་ནི། ཕྱྭ་གཡང་འགུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། དེ་བཞིན་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི། དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་གི་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་ལྟོ་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ས་ཁོངས་བཟོ་རིག་ལྟ་རྟོགཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཞི་བའི་བཟོ་རིག་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཡུལ་ལས་ལཱ་གི་ནང་ལུ་ཉམས་མྱོང་ལོ་ངོ་གཉིས་ཡོད་མི་ཚུ་གིས་ཡོངས་འབྲེལ་གྱི་ཐོག་ལས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.cst.edu.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་Data Center Equipment, Network དང་ Security Infrastructure བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་དགུ་པའི་སྤྱི་ཚེས་5་དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་pupwangchu@rma.org.bt དང་unamgyal@rma.org.bt དེ་ལས་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100075སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་42ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་བརྒྱད་པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། I would quietly watch from the sidelines, filled with admiration for the authors, for their courage in sharing their stories. We attended a session by Amanda Cho. The College of Science and Technology announces vacancy for one site supervising engineer for immediate recruitment. Interested applicants with minimum of bachelor's in civil engineering with 2 years of experience in relevant field may apply online to the College of Science and Technology within 15th August 2025. To apply and for further details, please visit www.cst.edu.bt for the online application. The Royal Monetary Authority of Bhutan invites sealed bids from eligible and qualified bidders for the supply of office equipment, data center equipment, and network and security infrastructure. Tender documents must be submitted within 5th September 2025 before 11 a.m. and it will be open on the same day at 2 p.m. A complete set of bidding documents can be downloaded from www.rma.org.bt. RMA will not provide the bidding document in hard copy. For more details, please call 02323111 or extension number 112 during office hours or contact the following emails: phupwangchu@rma.org.bt, unamgyal@rma.org.bt, ugyenl@rma.org.bt. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of ngultrum 10,000 along with a registration fee of ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Bhutan Standards Bureau, established under Section 3 of the Bhutan Standards Act 2010, is empowered by Section 11G of the Act to prohibit the import for sale in the Kingdom of products not conforming to mandatory Bhutan standards, except where the standards as per which the products were manufactured are higher than Bhutan standards. Therefore, in accordance with the above provisions of the Act, only products certified by BSB will be permitted entry into the country and shall be distributed exclusively through authorized dealers. This is intended to stop the inflow of substandard products entering the country to enhance the national economy, benefiting the health, safety, quality, and welfare of the public. This requirement will initially apply to the following products and will be gradually extended to include additional products over time. This notification will come into effect from 1st January 2026 and is issued for strict compliance and implementation by all relevant stakeholders. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors, and culture. Craving spice, savor authentic Indian food. Love shopping, find unique lifestyle goods, fashion, and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབདཝ་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག། ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས། ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ། ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་སུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡར་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་སྦྱང་སྟེ་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གྱོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་བཟའ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་བཞིན་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60 འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་འཚོལ། དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕུལཝ་འཐབ། འདི་ཕུལཝ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླངས་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་ཙམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་ རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གི་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ་དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོནམ་འདྲཝ་ཅིག་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པ་བཞིན་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་འགྱོ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ཡང་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་ཏེ་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་བསྐྱལ་མི་ཅིག་མས། གནོད་བསྐྱལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་དེ་གིས་བྱིའུ་བཙུགས་ས་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབད་འོང་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསྒྲལ་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལ་བ་དྲིས་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅིག་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཆེན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་བསྐྱེད་བགེགས་གཏོར་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་ཏེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་འཚོལ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཅག་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་སྟོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོབ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པའི་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་དེ་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ཏེ་དེང་སང་གི་ད་བརྒྱུད་འཕྲིན་དེ་མོ་བཱའིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བཱའིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནད་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་ལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ ཨ་ལུ་ཁོ་ར་རྐྱངམ་ཅིག་སྦེ་ལུས་པའི་ཁར་ཉམས་ཡང་དྲགཔ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལུ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལུའི་སེམས་ཁམས་གོང་འཕེལ་བཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལུ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལུ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉན་མ་ཚུགས་པའི་དཀའ་ངལ་ཨ་ལུ་ཡར་རྒྱས་བཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒན་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནིའི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5ལས་17གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བསྟེན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་བསྟེན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་Family Link, Screen Time, Cool Studio ཚུ་ རང་གི་བརྒྱུད་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་ལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་བརྒྱུད་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་བརྒྱུད་འཕྲིན་ར་ལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ངེའི་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐིང་ངེ་འདུག་པ་ཏེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་གཙོ་དོན། ཁྲིམས་སྲུང་འགག་སྡེ་གིས་དགེ་འདུན་སློབ་གྲྭ་དང་བཤད་གྲྭ་ཚུ་ནང་ལས་ཕར་སྨྱོ་རྫས་ལོག་སྤྱོད་དང་ད་རེས་ནངས་པ་འཕྲུལ་རིག་གི་ཉེན་ཁ་ཚུ་གི་སྐོར་ལས་གོ་བ་བརྡ་སྤྲོད་འབད་དོ་ཡོདཔ་ཨིན་མས། བེང་ཀོག་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྐྱེས་ལོ་19་དང་22་མན་ཆད་ཀྱི་ཨེ་ཤི་ཡན་མཛོ་ཁལ་འགྲན་བསྡུར་ནང་འབྲུག་ལས་བདེ་ཆེན་རྡོ་རྗེ་གིས་ཟངས་ཀྱི་རྟགས་མ་ཐོབ་ནུག། གནས་ཚུལ་ཁ་གསལ་སྦེ་ཞུ་གེ། ཁྲིམས་སྲུང་འགག་སྡེ་གིས་རྒྱལ་ཁབ་ནང་འཁོད་ལུ་བྱ་ངན་བཀག་ནི་གི་ཐབས་ལམ་ཅིག་སྦེ་དགེ་འདུན་སློབ་གྲྭ་དང་བཤད་གྲྭ་ཚུ་ནང་ལས་ཕར་ལྟ་སྐོར་འབད་དེ་སྨྱོ་རྫས་ལོག་སྤྱོད་ལས་འགོ་བཙུགས་ཏེ་ད་རེས་ནངས་པ་འཕྲུལ་རིག་གི་ཉེན་ཁ་ཚུ་གི་སྐོར་ལས་གོ་བ་བརྡ་སྤྲོད་འབད་དོ་ཡོདཔ་ཨིན་མས། ཧེ་མའི་བདུན་ཕྲག་ནང་ཁྲིམས་སྲུང་འགོ་དཔོན་ཚུ་གིས་སེམས་རྟོགས་ཁ་བཤད་གྲྭ་ནང་ལུ་གོ་བརྡ་ལས་རིམ་གྱི་སྐབས་ལུ་སྨྱོ་རྫས་དང་བྱ་ངན་དེ་ལས་འདོད་སྤྱོད་དང་འབྲེལ་བའི་གི་གློག་བརྙན་དང་ཡོངས་འབྲེལ་ནང་ལས་ཕར་བང་བཙོང་མི་གི་གནད་དོན་དེ་ཡར་སེང་འགྱོ་དོ་ཡོད་མི་ལུ་ཚ་གྱང་ཡོད་པའི་གི་སྐོར་ལས་བཤད་ཅི་ནུག། ཁྲིམས་སྲུང་འགག་པ་གིས་བཀོད་མི་ནང་དགོན་སྡེ་ཚུ་ནང་ལས་ཕར་གོ་བ་བརྡ་སྤྲོད་འབད་དགོཔ་ཁག་ཆེ་མི་དེ་ཡང་ཤུལ་ལས་དཀའ་ངལ་ཚུ་བཀག་ནི་དང་འཕྲུལ་རིག་ཚུ་འགན་ཁུར་ཅན་སྦེ་ལག་ལེན་འཐབ་ནི་ལུ་སེམས་ཤུགས་བྱིན་ཚུགས་པས་ཟེར་ཨིན་མས། དེ་གིས་སྦེ་རྒྱལ་ཁབ་ནང་འཁོད་ཀྱི་དགེ་འདུན་སློབ་གྲྭ་དང་བཤད་གྲྭ་ཚུ་ནང་ལྟ་སྐོར་འབད་དེ་གོ་བརྡ་སྤེལ་ནིའི་འཆར་གཞི་ཡོད་ཟེར་བཤད་ཅི། ད་རུང་ཁྲིམས་སྲུང་འགག་པ་གིས་གནད་དོན་མང་ཤོས་ཅིག་ནང་ཉམས་རྒུདཔ་ཚུ་ཏི་རུ་གི་དོན་ལས་འདོད་སྤྱོད་ཀྱི་པར་དང་གློག་བརྙན་དང་འདྲ་བའི་བྱ་ངན་ཚུ་ནང་ཚུད་དེ་འདུག་ཟེར་ཨིན་མས། དེ་ཡང་འདོད་སྤྱོད་དང་འབྲེལ་བའི་གློག་བརྙན་ལ་ལུ་ཅིག་འབྲི་ར་མ་འབྲི་བར་འདྲ་བཟུང་འབད་བའི་ཤུལ་མི་སྡེ་བརྡ་བརྒྱུད་ཚུ་ནང་ཁྱབ་སྤེལ་འབདཝ་མས་ཟེར་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ཚ་གྱང་ལང་དགོ་པའི་གནད་དོན་ཅིག་ན་གཞོན་ཚུ་འཕྲལ་འཕྲལ་ར་དེ་བཟུམ་གྱི་བྱ་ངན་གྱི་སྡེ་ཚན་ནང་ལུ་ཚུདཔ་མས་ཟེར་ཨིནམ་ད་དེ་ཡང་ན་གཞོན་ཚུ་གིས་འཕྲུལ་རིག་གི་སྐོར་ལས་མ་ཤེས་མི་དང་ཁོང་ར་གིས་ཁོང་ར་དེ་བཟུམ་གྱི་ཉེན་ཁ་ཚུ་ལས་ཉེན་སྲུང་འབད་མ་ཚུགས་ནི་དེ་གིས་བྱུངམ་མས་ཟེར་བཤད་ཅི། ཉེན་ཁ་དེ་ཚུ་གིས་སྦེ་དགོན་སྡེ་ཚུ་གི་ཤེས་ཡོན་ནང་ལུ་ཡང་མི་ཚེ་གནས་སྟངས་ཀྱི་ཐབས་ལམ་ཚུ་བཙུགས་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པའི་ནང་གཞུང་གྲྭ་ཚང་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱིས་དགེ་སློང་དང་ཨ་ནེམ་སློབ་རིམ་ཆུང་བ་ཚུ་གི་རྩ་གཞུང་ནང་མི་ཚེ་རིག་རྩལ་གྱི་ཤེས་ཡོན་འགོ་བཙུགས་ནུག། ད་རུང་སློབ་ཚན་ཚུ་འདོད་སྤྱོད་དང་གཟུགས་ཁམས་འཕྲོད་བསྟེན་དེ་ལས་ལོ་ན་ཆུང་ཀུ་སྒང་ལས་ཨ་ལུ་ཆགས་མི་དང་འདོད་སྤྱོད་ཀྱི་གནད་དོན་ཚུ་གི་སྐོར་ལས་ཚུད་དེ་ཡོདཔ་ཨིན་མས། ཕར་སློབ་གྲྭ་ནང་ཡོད་མི་གི་ཨ་ལུ་འདི་དང་ཚུར་ང་བཅས་ར་གི་གྲྭ་ཚང་ནང་ཡོད་མི་གི་ཨ་ལུ་གཉིས་ཀྱི་བར་ན་ལུ་ཁྱད་པར་ག་ནི་ཡང་མེད། ཨ་ནི་འབདཝ་ད་ལུ་དེ་བཟུམ་མའི་གི་ད་ལྟོ་ནཱ་ལས་གསུངས་མི་གི་བཙོག་ཅན་གཉིསཔ་འདི་ང་བཅས་ཀྱིས་ནཱ་བཙུགས་དགོ་པའི་གི་དམིགས་ཡུལ་འདི་ར་ཏེ་ད་ང་བཅས་ར་གི་ན་གཞོན་ཨ་ལུ་འདི་ཚུ་གི་དམིགས་གཏད་བལྟ་སྟེ་ར་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ལས་ར་ཨ་ལུ་འདི་ཚུ་ལུ་ཨ་ནི་བཟུམ་གྱི་ཅིག་ཁོང་ལུ་གོ་བ་ཅིག་སྤྲོད་བཞག་པ་ཅིན་ཁོང་གིས་འདི་ཚུ་གི་གདོང་ལེན་ག་དེ་སྦེ་འབད་ན་ཉེན་སྲུང་ག་དེ་སྦེ་འབད་ན་ཨ་ནི་འདི་ཚུ་ང་བཅས་གྲྭ་ཚང་ནང་ཁག་ཆེ་ཟེར་ཅིག་ང་བཅས་ཀྱིས་ཨ་ནི་གདམ་འཐུ་འབད་དེ་གི་སྦེ་གྲྭ་ཚང་ནང་ད་ཆོས་ཚན་ཅིག་སྦེ་ང་བཅས་ཀ་རི་ཀུ་ལམ་འདི་ནང་ལུ་བཙུགས་ཏེ་གི་སྦེ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མི་ནང་ཤུལ་མའི་ཟླཝ་ནང་ལས་རྒྱལ་ཁབ་ནང་འཁོད་ཀྱི་དགོན་སྡེ་སློབ་གྲྭའི་སློབ་དཔོན་ཚུ་ལུ་ཆོས་ཚན་འདི་ཚུ་གི་སྦྱོང་བརྡར་བྱིན་ཏེ་སློབ་སྟོན་འདི་སྤྱི་ཟླ་10པའི་ནང་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཇའི་གཱོང་གི་ཁྲིམས་སྲུང་འགག་སྡེ་གིས་ཁ་ཙ་ཕྱི་རུ་འབྲུག་པའི་གི་ཕོ་སྐྱེས་ཅིག་དང་ཨམ་སྲུ་ཅིག་དེ་ལས་བལ་པོ་ལས་ཨམ་སྲུ་ཅིག་སྨད་འཚོང་འཐབ་ཡོད་པའི་དོགས་པ་ལུ་བརྟེན་བཟུང་ཡོདཔ་ཨིན་མས། ཁྲིམས་སྲུང་འགག་པ་ཚུ་གིས་སྨད་འཚོང་འཐབ་ཡོད་པའི་སྙན་ཞུ་ཅིག་ལྷོད་པའི་གི་ཤུལ་ཁོང་ཆ་ཁྱབ་ཁ་ཙ་ནུབ་མོ་ཆུ་ཚོད་11དེ་ཅིག་ཁར་ལུ་ས་མཚམས་སྒོ་ར་གི་རྩ་བ་བྷུ་ཊཱན་གེསཊ་ཧའུསི་ཟེར་མི་ཟ་ཁང་ནང་ལུ་བཟུང་ཡོདཔ་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་འབྲུག་པའི་ཨམ་སྲུ་དེ་གིས་ཟ་ཁང་དེ་གླ་ཁར་ལེན་ཏེ་ཡོདཔ་ཨིནམ་ད་ཕོ་སྐྱེས་དེ་ཟ་ཁང་དེ་ནང་ལུ་ལཱ་འབད་མི་ཨིན་མས་ཟེར་བཤད་ཅི། ཁྲིམས་སྲུང་འགག་སྡེ་གིས་དྲི་དཔྱད་འབད་བའི་གི་སྐབས་འབྲུག་པའི་གི་ཨམ་སྲུ་དེ་གིས་ཟ་ཁང་གི་ཁང་མིག་ཅིག་བལ་པོ་གི་ཨམ་སྲུ་དེ་ལུ་ཁང་གླ་ནང་ལུ་བྱིན་ཡོདཔ་སྦེ་སླབ་ནུག། ཨིན་རུང་ཇའི་གཱོང་གི་ཁྲིམས་སྲུང་འགག་སྡེ་གིས་གནད་དོན་དེ་ཨ་ལི་པུར་དུ་ཝར་ཁྲིམས་ཁང་ནང་ལུ་བཏང་ཡོདཔ་ཨིན་མས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ནགས་རླུང་ཏེ་ཉུང་སུ་ཐོན་མི་ཅིག་སྦེ་ཡོངས་གྲགས་ཡོདཔ་ཨིན་རུང་ནགས་རླུང་གི་ཏེ་ཚད་གཞི་ག་དེ་ཅིག་ཐོནམ་ཨིན་ན་གི་གནས་དུས་གཏན་འཁེལ་ཅིག་མེདཔ་ཨིན་མས། དེ་འབདཝ་ལས་གཞུང་གིས་གནས་དུས་གཏན་འཁེལ་ཅིག་སྟོན་ཚུགས་ནི་གི་དོན་ལུ་ལཱ་འབད་དོ་ཡོདཔ་ཨིན་མས། འབྲུག་ལས་ནགས་རླུང་ག་དེ་སྦེ་ར་ཐོནམ་ཨིན་ན་གི་གནས་དུས་ཏེ་བཞག་ཚུགས་ནི་དང་ནགས་རླུང་དང་འབྲེལ་བའི་གི་དཀའ་ངལ་ཚུ་སེལ་ནི་གི་དོན་ལས་ཉིནམ་གཉིས་ཀྱི་རིང་འབྲེལ་ཡོད་ལས་སྡེ་ཚུ་གི་བར་ན་ལུ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ད་ལྟོ་ཚུན་ནགས་རླུང་དང་ནུས་ཤུགས་ལག་ལེན་གྱི་གནས་དུས་ཚུ་ལྷན་ཁག་དང་ལས་སྡེ་ཚུ་གིས་བསྡུ་དོ་ཡོདཔ་ལས་གནས་དུས་གཏན་འཁེལ་ཅིག་ཐོབ་ནི་ནང་ལཱ་ཁག་རྐྱབ་དོ་ཡོདཔ་ཨིན་མས། བཙོག་རླུང་གི་ཐད་ཁར་ལྷོདཔ་ད་ལུ་ང་བཅས་ར་གསོ་བ་ལྷན་ཁག་གིས་ཡང་ལཱ་འབད་དང་འབད་བཞིན་དུ་ར་ཡོད་པས། དེ་དང་ཅོག་ར་འཐདཔ་སྦེ་ཧེ་མ་འབད་བ་ཅིན་NEC ཨིན་པས། ད་ལྟོ་འབད་བ་ཅིན་Department of Energy and Climate Change སླབ་མས། ཁོང་གིས་ཕྱག་ལཱ་འདི་མཇལ་དོ་ཡོདཔ་འོང་ནི་མས། དེ་འབདཝ་ད་ལུ་ང་བཅས་སྤྱི་རུབ་སྦེ་ད་ལྟོ་ཚུན་ཚོད་མཇལ་མ་མཇལ་བས་ལགས། ལས་ཁུངས་གཅིག་གིས་འབད་དགོ་པའི་འགན་ཁུར་མེན་པས། འདི་ང་བཅས་ག་ར་སྤྱི་རུབ་ཀྱི་ཐོག་ལས་རང་རང་སོའི་འགན་ཁུར་འབག་དགོཔ་འདུག། རྒྱལ་སྤྱིའི་མཁས་མཆོག་ཚུ་གིས་སླབ་མི་ནང་གོ་བསྡུར་ཞལ་འཛོམས་འདི་ལས་བརྟེན་འབྲུག་ལུ་ནགས་རླུང་དང་འབྲེལ་བའི་གནས་དུས་ཚུ་བསྡུ་སྟེ་སྲིད་བྱུས་བརྩམ་ནི་ལུ་ཡང་ཕན་ཐོགས་ཟེར་ཨིན་པས། We also want to leverage, like, remote རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་ཧེ་མ་ལས་འབྲུག་ལུ་རླུང་མའི་སྤུས་ཚད་ལྟ་རྟོག་འབད་ནི་ནང་གྲོགས་རམ་འབད་ནི་སྦེ་ལཱ་འབད་ཡི། ད་རུང་ང་བཅས་ཀྱིས་ནགས་རླུང་དང་འབྲེལ་བའི་གནད་དོན་ཚུ་བསྡུ་ནི་གི་དོན་ལས་འཕྲུལ་རིག་དང་བཅོས་རིག་AI་ཚུ་ལག་ལེན་འཐབ་སྟེ་སྲིད་བྱུས་བརྩམ་ནི་ནང་རྒྱབ་སྐྱོར་འབད་ནིའི་རེ་བ་ཡོད། Can be analyzed. སྤྱི་ལོ་2021་ལུ་འབྲུག་ལས་ནགས་རླུང་ཀར་བོན་ཌའི་ཨོག་སའིཌ་ཊོན་ས་ཡ་གསུམ་དང་ཚག་བརྒྱད་དེ་ཅིག་ཐོན་ཡོདཔ་སྦེ་བཀོད་ནུག། མ་གཞི་འབྲུག་རྒྱལ་ཁབ་ཀྱི་ས་གོ་མང་ཤོས་ཅིག་ར་ནགས་ཚལ་གྱིས་ཁྱབ་སྟེ་ཡོད་རུང་དཀའ་ངལ་ཚུ་ཐོནམ་ཐོན་ས་ཡོདཔ་ཨིན་མས། There are many འབྲུག་ལུ་ནགས་རླུང་མང་ཤོས་ར་ཁྱིམ་ནང་གི་ལཱ་འབདཝ་ད་ཐོནམ་ཨིན་མས། ཏེ་མཐའ་ཟུར་གྱི་མི་སེར་ཚུ་གིས་ཐབ་ཚང་ནང་ལས་ཐོན་མི་དུ་པ་ཚུ་ནགས་རླུང་མེན་ཟེར་མནོཝ་ཨིན་མས། ཏེ་ནགས་རླུང་འདི་བཟོ་གྲྭ་འཕྲུལ་ཁང་དང་སྣུམ་འཁོར་ལས་ཐོན་མི་དུ་པ་ཚུ་རྐྱངམ་ཅིག་མེན་པར་ཐབ་ཚང་ནང་ལས་ཐོན་མི་ཚུ་ཡང་ཨིན། The smoke coming out. གོ་བསྡུར་ཞལ་འཛོམས་ཀྱི་དམིགས་ཡུལ་གཙོ་བོ་ར་འབྲུག་ལུ་ནགས་རླུང་དང་འབྲེལ་བའི་གནད་དོན་ཚུ་བཞག་ནི་གི་རིམ་ལུགས་ཅིག་བཟོ་ཚུགས་ནི་འདི་ཨིན་མས། ཞལ་འཛོམས་འདི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དང་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྩེདམོ་རྩེ་ནི་དང་ལུས་སྦྱོང་འབད་མི་འདི་གིས་རང་གི་གཟུགས་ཁམས་བདེ་ཏོག་ཏོ་སྦེ་བཞག་ཚུགས་པ་གིས་མ་ཚད་འགོ་ཁྲིད་འབད་ཐངས་དང་མཉམ་རུབ་སྦེ་ལཱ་འབད་ནི་འདི་བཟུམ་སྦེ་རིག་རྩལ་ཚུ་ཡང་ཐོབ་ཨིན་མས། དེ་འབདཝ་ལས་ཐིམ་ཕུག་བདེ་ཆེན་ཕོ་བྲང་གི་དགེ་སློང་ཚུ་གིས་ཡང་ཉིནམ་ལྔ་གི་ཀྲི་ཀེཊ་སྦྱོང་བརྡར་ལས་རིམ་ཅིག་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། ད་རེས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་འདི་ཉམས་གསོ་ཞུ་བའི་བསྒང་ར་ཡོདཔ་ལས་དགེ་སློང་ཚུ་གནས་སྐབས་ཀྱི་དོན་ལུ་ཉིན་མ་སློབ་གྲྭ་གོང་མ་གཉིསམ་ལུ་སྤོ་ཡོདཔ་ཨིན་མས། ཏེ་དགེ་སློང་ཚུ་གི་དོན་ལུ་ཀྲི་ཀེཊ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་ཡོདཔ་ལས་ག་ར་སེམས་དགའ་སྟེ་རྩེདམོ་རྩེ་ས་མཐོངམ་ཨིན་མས། སྦྱོང་བརྡར་ལས་རིམ་འདི་འབྲུག་ཀྲི་ཀེཊ་ཚོགས་པ་གིས་རྒྱལ་སྤྱིའི་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་དགེ་སློང་དང་ཨ་ནེམ་ཚུ་གི་རྒྱུད་ལུ་ཀྲི་ཀེཊ་ཀྱི་ཐོག་ལས་འགོ་ཁྲིད་འབད་ཐངས་ཀྱི་ལྕོགས་གྲུབ་བྱིན་ནི་གི་དོན་ལུ་འགོ་འདྲེན་འཐབ་ཨིན་མས། མ་པ་འདི་ང་ཧེ་མ་ལས་མ་རྩེ་ལགས། ད་རེས་འགོ་དང་པ་བཙུགས་ཏེ་ཨ་ཙི་སྤྲོ་བ་བྱུང་མས་ལགས། ལེགས་ཤོམ་སྦེ་རང་གི་གཟུགས་ལུ་ཉམས་མྱོང་ག་ལོ་ཉམས་མྱོང་གི་ཐོག་སྦེ་ནང་ན་སི་ཊུར་ན་མེནཊ་འདུག་སྨོ་ལགས། རང་ལུ་གཟུགས་ལུ་ལུས་སྦྱོང་གི་ཐོག་སྦེ་ལགས། ཨ་ནི་མེན་ཨ་ཙི་ཅིག་སྤྲོ་བ་ནང་སྦེ་ཧིང་སྐྱིད་ར་ཚིག་གོ་ནུག་མས་ལགས། ཀྲི་ཀེཊ་འདི་རང་གི་གཟུགས་ཀྱི་ལུས་སྦྱོང་གི་གལ་ཆེ་བས། གཉིས་པ་ཟེརཝ་ད་རྩེད་རིགས་ནང་བཅའ་མར་གཏོགས་ནི་ལས་གོ་སྐབས་མེད་ཟེར་ཞུ་ནི་ལགས། ཏེ་མ་འོངས་པ་ནང་གོ་སྐབས་གནང་བ་ཅིན་ཀྲི་ཀེཊ་གི་རྩེད་རིགས་ནང་བཅའ་མར་གཏོགས་ནི་མནོ་བསམ་ཡོད་ཟེར་ཞུ་ནི་ལགས། དེ་བཟུམ་མའི་སྦྱོང་བརྡར་ལས་རིམ་ཚུ་མགྱོགས་པ་ར་སྤུ་ན་ཁ་ཕོ་ཤོ་ལྡུམ་ར་སློབ་གྲྭ་དང་བཀྲ་ཤིས་སྒང་ལུ་བསམ་གཏན་ཁ་ལྷུན་གྲུབ་ཆོས་གླིང་དེ་ལས་ཀྲོང་གསར་ལུ་ཐུབ་བསྟན་ཆོས་གླིང་དང་སྤ་རོ་ལུ་སྟེང་ཆེན་ཆོས་གླིང་ཨ་ནེམ་མཐོ་རིམ་བཤད་གྲྭ་ནང་འགོ་བཙུགས་ནི་ཨིན་མས། ཉིནམ་ལྔ་གི་སྦྱོང་བརྡར་ལས་རིམ་འདི་མཇུག་བསྡུ་བའི་ཤུལ་ལུ་དགེ་སློང་གཅིག་གིས་འགོ་ཁྲིད་འབད་དེ་གདམ་ཁ་རྐྱབ་ཞིནམ་ལས་ཁོ་རའི་སློབ་གྲྭ་ནང་སྡེ་ཚན་ཅིག་བཟོ་བཅུག་ནི་ཨིན་མས། ཏེ་སྡེ་ཚན་འདི་གིས་གནམ་དགུན་ལུ་ཀྲི་ཀེཊ་ཀྱི་འགྲན་བསྡུར་ལས་རིམ་ཅིག་ནང་དོ་འགྲན་འབད་འོང་ཟེར་བཤད་ཅི། ནཱ་རོགས་བླམ་ཆོསཔ་འདི་ཚུ་སྦེ་ཨ་ནི་བཟུམ་འབདཝ་ད་ཨ་ནི་བཟུམ་རྩེད་རིགས་དང་ཚུ་གི་གོ་སྐབས་མིན་འདུག་པ་ལགས། ཆེ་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 སྦེ་དེ་ལས་ཨེམ་ཅིག་སྦེ་ཨིན་པས་པ་ལགས། དེ་ལས་ང་བཅས་ཀྱིས་རྩེད་རིགས་འགོ་བཙུགས་པའི་གནད་དོན་གཙོ་བོ་ར་ཁོ་ཚུ་གིས་ད་ཆེ་ཆེ་རྐྱངམ་ཅིག་མེན་པར་ཆེ་གི་ཕྱི་ཁ་ལས་ད་ཁོ་ར་གི་གཟུགས་སྟོབས་ལུ་ཕན་ཐོགས། དེ་ལས་ཁོ་ར་གི་ཨ་ནི་ལི་ཌར་ཤིཔ་ལགས་ཊིམ་བོན་ཌིང་ཊིམ་བིལ་ཌིང་ཚུ་འདུག་པ་ལགས། རྩེད་རིགས་ཀྱི་ལས་རིམ་འདི་ད་ང་བཅས་ར་ཆོས་ཀྱི་ཁ་ཐུག་འབྲེལ་བ་སྦོམ་ཡོད་ཟེར་ཞུ་ནི་སྦེ། ད་ལྟོ་ཁོ་ཆུང་ཀུ་གི་དུས་ཚོད་ནང་ལུ་ཏེ་ང་བཅས་ལུས་སྦྱོང་གནམ་མེད་ས་མེད་ཁག་ཆེ། ཏེ་ཨ་ཙི་ཙི་ཡར་གཟུགས་སྦོམ་འགྱོ་བའི་སྒང་ལས་འདི་ང་བཅས་ར་དེ་ནང་ལུ་ལུས་སྦྱོང་འབད་ཐངས་འདི་ང་བཅས་ར་གི་ཆོས་ཀྱི་ཁ་ཐུག་ལས་ར་ཏེ་མ་འདྲཝ་སྦེ་ར་ཡོད་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་གི་ཨ་ལུ་ཆ་ཁྱབ་འདི་ཏེ་ག་ར་ཅོག་ར་འཐདཔ་སྦེ་དགེ་སློང་ཨིན་དགོ་ར་ཨིན། ཏེ་ང་བཅས་ར་ཕར་ཕྱི་གི་དཔེ་ཆ་ལྟ་མི་ཨིན་དགོ་ར་ཨིན། ཨ་ནི་ཅོག་ར་འཐད་འདི་གིས་ཏེ་ཕར་གྱི་ཆ་ཁྱབ་ཀྱི་ཐོབ་ཐང་འདི་ཁོང་ཆ་ཁྱབ་ལུ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ། དེ་བཟུམ་མའི་རྩེད་རིགས་ཀྱི་སྦྱོང་བརྡར་ལས་རིམ་ལས་བརྟེན་དགེ་སློང་ཚུ་གི་གཟུགས་ཁམས་ལུ་ཕན་ཐོགས་པ་གིས་མ་ཚད་མི་ཚེ་ནང་ཁག་ཆེ་བའི་རིག་རྩལ་ཚུ་ཡང་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བེང་ཀོག་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྐྱེས་ལོ་19་དང་22་མན་ཆད་ཀྱི་ཨེ་ཤི་ཡན་མཛོ་ཁལ་འགྲན་བསྡུར་ནང་ལུ་འབྲུག་ལས་སྐྱེས་ལོ་19་ལང་མི་བདེ་ཆེན་རྡོ་རྗེ་གིས་ཟངས་ཀྱི་རྟགས་མ་ཐོབ་ནུག། ཁོ་གིས་སྐྱེས་ལོ་22་མན་ཆད་ཀྱི་དབྱེ་ཁག་ནང་ལུ་ད་རེས་ཀ་ཛག་སི་ཏཱན་གྱི་མཛོ་ཁལ་འཇལ་མི་ཅིག་ལས་ཕམ་སོཔ་ཨིན་མས། འགྲན་བསྡུར་ལས་རིམ་འདི་ནང་ལུ་མཛོ་ཁལ་400་མ་ལངམ་ཅིག་གིས་གྲལ་ཁར་གཏོགས་དོ་ཡོདཔ་ད་འབྲུག་ལས་མཛོ་ཁལ་འཇལ་མི་དྲུག་གིས་དོ་འགྲན་འབད་ནུག། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ། ཁྲིམས་སྲུང་འགའ་སྡེ་གིས་དགེ་འདུན་སློབ་གྲྭ་དང་བཤད་གྲྭ་ཚུ་ནང་ལས་ཕར་སྨྱོ་རྫས་ལོག་སྤྱོད་དང་ད་རེས་ནངས་པ་འཕྲུལ་རིག་གི་ཉེན་ཁ་ཚུ་གི་སྐོར་ལས་གོ་བ་བརྡ་སྤྲོད་འབད་དོ་ཡོདཔ་ཨིན་མས། བེང་ཀོག་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྐྱེས་ལོ་19་དང་22་མན་ཆད་ཀྱི་ཨེ་ཤི་ཡན་མཛོ་ཁལ་འགྲན་བསྡུར་ནང་འབྲུག་ལས་བདེ་ཆེན་རྡོ་རྗེ་གིས་ཟངས་ཀྱི་རྟགས་མ་ཐོབ་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་སྦེ་འདུག། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་6པའི་གི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཁྱིམ་ཐོག་བཀབ་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་དམག་སྦྱོང་འགོ་བཙུགས་ནི། དམག་དཔོན་གསརཔ་བསྐོ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་6པའི་གི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལྷ་སྲུང་གསོལ་ནི། ཏེ་ཕྱྭ་གཡང་འགུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཏེ་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི། དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་གི་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན་ལགས། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་བལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་མཁས་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལོ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལོ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་ གཟུགས་སྟོབས་ཉམས་འགྱོ་ནི། ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་གསུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། བརྒྱུད་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། བརྒྱུད་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་ཟ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་བའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་Family Link, Screen Time, Qustodio་ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་འགྲུལ་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ས་ཁོངས་བཟོ་རིག་ལྟ་རྟོགཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཞི་བའི་བཟོ་རིག་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ལོ་ངོ་2་ཡོད་མི་ཚུ་གིས་ཡོངས་འབྲེལ་གྱི་ཐོག་ལས་ཞུ་ཡིག་ཚུ་སྤྱི་ཟླ་8་པའི་སྤྱི་ཚེས་15་གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.cst.edu.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་Data Center Equipment, Network དང་Security Infrastructure བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་pupwangchu@rma.org.bt དང་unamgyal@rma.org.bt དེ་ལས་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་02ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17668785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ནང་ལུ་སྦེ་ཏེ་ཁོང་གི་ཁ་ཐུག་ལས་ཏེ་ལམ་ལུགས་གསརཔ་ བཞི་དེ་ནང་ལུ་གསར་འདོན་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ཏེ་ལམ་ལུགས་གསརཔ་བཞི་གསར་འདོན་འབད་མི་ལས་བརྟེན་ཏེ་གི་སྦེ་ཏེ་དེ་གིས་སྤྱིར་བཏང་ཏེ་ང་བཅས་ར་མི་སེར་འདི་ཚུ་ལུ་ཕན་ག་དེ་སྦེ་ར་ཐོགས་ནི་ཨིན་ན་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ནང་ལས་ཏེ་ང་བཅས་ར་འདི་ནང་ལུ་རིམ་ལུགས་བཟོ་མི་ཏེ་དང་པ་ར་ནཱ་དེབ་རཱཇ་དུང་དཀར་ན་དང་དེ་ལས་ཏེ་ནཱ་དམ་ཆོས་ལྷུན་གྲུབ་ཏེ་ཁོ་ར་གཉིས་ད་རིས་ཏེ་རིམ་ལུགས་བཟོ་མི་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་ནང་ལུ་ཏེ་ང་བཅས་ཀྱིས་ཞུ་བཞིན་དུ་ཏེ་བྱོན་གནང་མི་འདི་ལུ་ག་ཅི་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་དྲི་བ་ཚུ་ནཱ་ལུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ད་རིམ་ལུགས་འདི་ཏེ་སྤྱིར་བཏང་མ་པ་ཏེ་ང་བཅས་ར་གིས་འདི་ཚུ་ཏེ་བཟོ་སྐྲུན་འབད་དེ་གི་སྦེ་ཏེ་ལོ་ངོ་གཉིས་དེ་ཅིག་ཡར་སོཔ་ཨིན་མས། ཨིན་རུང་ཏེ་ད་རིས་ང་བཅས་ར་གིས་ཨ་ནི་བཟུམ་མའི་གི་ལམ་ལུགས་གསརཔ་བཞི་གསར་འདོན་འབད་དེ་གི་སྦེ་འདུག། འདི་ཚུ་ཏེ་ལམ་ལུགས་ཏེ་གསརཔ་འདི་ནང་ལུ་གསར་འདོན་འབད་མི་འདི་གིས་ཏེ་ད་རིས་འདི་ནང་ལུ་ཏེ་དམིགས་ཡུལ་ག་ཅི་ཨིན་ན་འདི་གིས་ད་ནཱ་ལས་ཕར་ཕན་ག་དེ་སྦེ་ར་ཐོགས་ནི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ། ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་འགོ་བཙུགས་ཞིནམ་ལས་ད་ལོ་གཉིས་ལོ་གཉིས་ནི་ཧབ་ཅིག་ཡར་སོ་ཡི་ཟེར་ཞུ་ནི་སྦེ། ལགས། ད་འདི་ནང་ལུ་ད་ད་ལྟོ་ཚུན་ཚོད་ད་ཁྱད་རིག་དང་ཁྱད་རྣམ་མ་འདྲཝ་ཕི་ཅར་ཟེར་གོཝ་མས་སྨོ་ལགས། ལགས། འདི་ཚུ་མ་འདྲཝ་མ་འདྲཝ་འབག་སྟེ་ར་ཡོད་ལགས་ད་ལྟོ་ཚུན་ཚོད། དེ་ལས་འབྲེལ་མཐུན་ཟེར་གོཝ་མས་ལགས། ཨིན་ཊི་གི་རེ་ཤཱན་ཟེར། ལས་ཁུངས་དང་ལས་སྡེ་ལས་འཛིན་ཚོང་སྡེ་ཚོང་འབྲེལ་འདི་ཚུ་ནང་ལུ་འབྲེལ་མཐུན་གྱི་ལཱ་ལེ་ཤ་འབག་མི་ནང་ལས་ད་ང་བཅས་ད་ལྟོ་ཚུན་ཚོད་འབད་བ་ཅིན་50ལས་བརྒལ་ཏེ་ཡོད་ལགས། ལགས། ད་ད་ལྟོ་ང་བཅས་ཀྱིས་ད་ཕི་ཅར་གསརཔ་ཟེར་གོཝ་མས། ད་ཕི་ཅར་གསརཔ་བཞི་འབག་མི་འདི་འདི་གཙོ་བོ་ར་ག་ཅིའི་དོན་ལུ་སྨོ་ཟེར་བ་ཅིན་དང་པ་ཅིག་ལུ་ད་ཉེན་སྲུང་འདི་ལགས། སི་ཀིའུ་རི་ཊི་ལགས། དེ་ལས་གཉིས་པ་ཟེར་བའི་སྒང་ལས་རང་གསང་ཟེར་ཡང་སྒེར་གསང་ཟེར་པ་རའི་ཝེ་སི་ལུ་གོཝ་མས་པ་ལགས། ལགས། འདི་དེ་ལས་ཞབས་ཏོག་ཚུ་སྤྲོད་པའི་སྐབས་ད་ལས་ཁུངས་ལས་སྡེ་ག་འབད་རུང་ཅིག་ཞབས་ཏོག་ཚུ་སྤྲོད་པའི་སྐབས་ཞབས་ཏོག་ཚུ་འཇམ་ཏོང་ཏོ་སྦེ་ལེན་ཐབས་ཀྱི་དོན་ལུ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ནཱ་ལུ་ཏེ་ང་ནཱ་བུ་གི་ཁ་ཐུག་ལས་ཏེ་ལམ་ལུགས་གསརཔ་བཞི་གསར་འདོན་འབད་མི་གི་གྲས་ལས་ཏེ་དང་པ་འབད་བ་ཅིན་ཏེ་ང་བཅས་ར་ཏེ་Biometric Liveness Verification ཟེར་ཏེ་ང་བཅས་ར་བའི་ཨོ་མེ་ཊིག་འདི་མས་པ་ལགས། ངོ་མ་འཕྲུལ་ཆས་ཀྱི་ཐོག་ལས་སྦེ་ད་ང་བཅས་ར་གི་པར་ཆས་ཀྱི་ཐོག་ལས་སྦེ་མི་ངོས་འཛིན་འབད་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཏེ་ལམ་སྟོན་འདི་གིས་འདི་ནང་ལུ་ཏེ་ག་ཅི་བཟུམ་ཅིག་ར་ལཱ་འབད་འོང་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་Liveness and Biometric Verification ཟེར་མི་འདི་ད་གཙོ་བོ་ར་ད་མི་ངོ་བལྟ་ནི་བཟུམ་ཅིག་མས་པ་ལགས། ད་མི་ངོས་འཛིན་འབད་ནི་བཟུམ་ཅིག། ད་མི་འདི་ད་ངོས་འཛིན་འབད་བའི་ཉེན་སྲུང་དང་ལྡན་མི་གི་ཁྱད་རྣམ་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ནང་ལུ་ད་དེ་ག་བཟུམ་ནང་ལག་ལེན་འཐབ་དགོཔ་སྨོ། ད་ག་དེ་སྦེ་ཕན་ཐོགས་ནི་སྨོ་ཟེར་བཟུམ་ཅིག་འབད་བ་ཅིན་ལགས། ད་གཙོ་བོ་ར་ད་གནམ་མེད་ས་མེད་ད་ཉེན་སྲུང་དང་ལྡན་མི་གི་ཞབས་ཏོག་ཕུལ་དགོ་མི་ཅིག་ཨིན་པ་ཅིན། ལགས། ད་ཞབས་ཏོག་ཕུལ་མི་ཅིག་གིས་ད་གནམ་མེད་ས་མེད་ཉེན་སྲུང་དང་ལྡན་མི་གི་ཞབས་ཏོག་ཅིག་ཕུལ་དགོ། ད་དཔེར་ན་འབད་བ་ཅིན་ད་ཉེན་སྲུང་དང་ལྡན་མི་གི་ཞབས་ཏོག་ཟེར་རུང་ད་དངུལ་འབད་བ་ཅིན་ད་དངུལ་ཕར་དང་ཚུར་བཀྲམ་ནི་གི་མས་སྨོ་ལགས། ལགས། ད་ཡང་ཅིན་ད་ཚོགས་རྒྱན་བཙུགས་ནི་གི་རིམ་ལུགས་ཅིག་འབད་དེ་འབད་རུང་འདྲ། ད་ཨ་ནི་བཟུམ་ནང་འབད་བ་ཅིན་ཏེ་ད་སྔོན་མ་ལས་ཡོད་མི་གི་ཞབས་ཏོག་ཚུ་ཉེན་སྲུང་དང་ལྡན་པའི་མིན་ནུག་ཟེར་ཞུཝ་མས་ལགས། ལགས། དེ་འབད་རུང་ད་ཉེན་སྲུང་ཐེབས་ལགས་ཧེང་སྐལ་བཀལ་ནི་གི་ང་བཅས་ཀྱི་ཁྱད་རྣམ་ཅིག་འབད་དོ་བ་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཨང་ཅན་ངོ་རྟགས་ལག་ལེན་འཐབ་ད་ལུ་གསང་ཡིག་ཅིག་བཙུགས་དོ་སྨོ་ལགས། ད་ནཱ་གི་ལགས། གསང་ཡིག་ཨང་བཞི་འབད་མི་ཅིག་བཙུགས་ནི་ཡོད་མི་དེ་གི་ཚབ་མ་སྦེ་ད་ད་ལྟོ་ང་བཅས་ཀྱིས་བའི་ཨོ་མེ་ཊིག་འདི་འབད་དོ་ཡོད་པས་ཟེར་ཞུ་ནི་ལགས། ལགས། ད་བའི་ཨོ་མེ་ཊིག་འདི་འབད་ཚར་བའི་ཙམ་ཅིག་དེ་ལས་ཙམ་ཅིག་ད་ནཱ་གི་ཡོད་མི་གི་ཨང་ཅན་གྱི་ངོ་རྟགས་ཀྱི་ཏེ་ངོ་ཡིག་འདི་ཚུ་ཏེ་ཕར་ཞབས་ཏོག་ཕུལ་མི་འདི་ལུ་འགྱོ་དོ་ཡོདཔ་ཨིན་ལགས། ལགས། ད་འཕྲོ་མཐུད་དེ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ངོས་འཛིན་འབད་མི་གི་པར་ཆས་འདི་ག་ཏེ་ལས་བཏོནམ་སྨོ་ཟེར་བ་ཅིན་ད་ང་བཅས་ར་ཞི་བའི་ཐོ་བཀོད་དང་ཏེ་མི་རྩིས་ལས་ཁུངས་ནང་ལས་སྦེ་ཏེ་ཐོན་ནི་མས་ཟེར། ད་འདི་ང་བཅས་ར་ལོ་ངོ་བཞི་གི་སྔོན་མ་ལས་འདི་ཚུ་ད་བའི་ཨོ་མེ་ཊིག་འདི་ལགས་པར་ཆས་འདི་ད་ང་བཅས་ཀྱིས་ད་ཨ་ནེམ་ཅིག་གི་ནང་འཁོད་ནང་ལུ་འབད་ནུག་པ་ལགས། ད་ད་རིས་འབད་བའི་སྒང་ལས་ལོ་བཞི་དེ་ཅིག་འགྱོ་ནུག། ད་ལོ་ལྔ་ལོ་བདུན་ལོ་10འགྱོ་བའི་སྒང་ལས་ད་འདི་ནང་ལུ་ད་ང་བཅས་ར་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ནང་ལུ་ཡོད་པའི་གི་ད་ཌེ་ཊ་བེསི་འདི་སྨོ་ལགས། ང་བཅས་ར་གི་ད་གནས་སྡུད་འདི་ཨིན་མས་པ་ལགས། འདི་ཚུ་ད་ང་བཅས་ར་གི་མི་རྣམ་པ་ལུ་བལྟ་སྟེ་གི་འབད་བ་ཅིན་ད་ཁྱེད་ང་ར་བཟུམ་ཅིག་བཞག་རུང་ར་ད་ལོ་ངོ་ལྔ་ལོ་ངོ་10དེ་ཅིག་ཁ་ལས་ངེའི་གདོང་འདི་ཚུ་ཡང་ཨ་ཙི་རེ་འགྱུར་བཅོས་འགྱོ་བའི་སྒང་ལས་ཏེ་ཨ་ཕི་པར་ཆས་འདི་སྔོན་མ་ག་ཨིན་མི་འདི་ཌེ་ཊ་བེསི་གུ་ཡོད་མི་འདི་གིས་ཏེ་ལཱ་འབད་འོང་ག་ཟེར་མི་ཅིག་ལགས། འདི་ནང་ལུ་དཀའ་ངལ་ཅིག་མི་ཐོན་ག་ཟེར་མི་ཅིག་ལགས། ཨིན་ལགས་ལགས། ད་དེ་གི་སྐོར་ལས་ད་ང་བཅས་ཀྱིས་ཧེ་མ་ད་མ་བཟོ་བའི་གི་ཧེ་མ་ལས་ར་ཞིབ་འཚོལ་མ་བཏུབ་སྦེ་འབད་འབདཝ་ཅིག་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་ད་མཐུན་འབྲེལ་འདི་ད་ཕྲང་ཕྲང་ད་ནཱ་གིས་གསུང་དོ་བཟུམ་སྦེ་ལོ་ངོ་བཞི་དེམ་ཅིག་ཧེ་མ་བཏབ་མི་གི་བའི་ཨོ་མེ་ཊིག་གི་པར་འདི་གུ་རྐྱངམ་ཅིག་མེན་པར་ད་ནཱ་གི་མི་ཊིག་ངོ་སྤྲོད་ལག་ཁྱེར་གུ་ཡོད་མི་གི་པར་འདི་གུ་ཡང་འགྱོ་དོ་ཡོད་པས་ལགས། ལགས། ད་གཅིག་མེན་གཅིག་གུ་འགྱོ་འོང་། ཏེ་མི་ཊིག་ངོ་སྤྲོད་ལག་ཁྱེར་གྱི་འདི་ཏེ་ད་ནཱ་གི་ད་ལོ་ངོ་10ཨིན་ན་གཅིག་གི་བར་ན་ཚར་རེ་སོར་དགོཔ་ཨིན་ན་ཅིག་སྦེ་ཡོད་སྨོ་ཤིག་ལགས། ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་དང་རིགས་བསྒྲེས་ཏེ་གི་སྦེ་ཏེ་ད་བའི་ཨོ་མེ་ཊིག་གི་པར་ལོ་ངོ་བཞི་དེམ་ཅིག་གི་ཧེ་མ་ལེན་མི་འདི་ཨིན་དེ་འབད་ས་ཅིག་རུང་ཏེ་དེ་ལུ་ང་བཅས་ཀྱིས་ཐེ་རེ་ཤོལཌ་ཝེ་ལིའུ་ཟེར་ཏེ་ད་ང་བཅས་བརྒྱ་ཆ་ཨ་ནེམ་ཅིག་མ་ཐོན་པ་ཅིན་ཏེ་ཡར་འགྱོ་ནི་མེད་ཟེར་བའི་གི་ཏེ་ཨ་ནི་ཚུ་གི་ཅེཀ་འདི་ཚུ་ཡང་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ཏེ་ད་མི་འདི་གིས་ད་གདོང་གུ་སྐྱོན་སྦོམ་སྦེ་ར་ད་ གཤག་བཅོས་འབད་ནི་གི་སྦེ་ར་མ་ཕབ་ཚུན་ཚོད་འདི་ཏེ་མི་འདི་གི་གདོང་ག་དེ་སྦེ་འགྱུར་བཅོས་ཡར་སོང་སྟེ་འབད་རུང་ཏེ་དེ་གིས་གནམ་མེད་ས་མེད་ཅིག་ཏེ་དཀའ་ངལ་མི་ཐོན་ཟེར་ཞུ་ནི། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་ད་རིས་ང་བཅས་ར་ད་NDI འདི་ལགས་ང་བཅས་ར་གི་ཨང་ཅན་གྱི་ངོ་རྟགས་འདི་ག་ར་ཏེ་འདི་ཚུ་འཕྲུལ་ཆས་ཀྱི་ཐོག་ལས་སྦེ་པར་ཏེ་འདི་ཚུ་ངོས་འཛིན་འབད་དེ་གིས་སྦེ་འབད་དགོཔ་སྦེ་ཐོན་འབདཝ་ད་ལུ་ད་ས་གནས་མཐའ་ཟུར་གྱི་གཡུས་ཚན་ནང་ལས་བཟུམ་ཅིག་འབད་བ་ཅིན་ད་ང་བཅས་ར་འདི་ནང་ལུ་གློག་རིག་ཡོངས་འབྲེལ་འདི་ཚུ་ཡང་ད་ལེགས་ཤོམ་ཏེ་རྒྱུན་འབྲེལ་འབད་མ་ཚུགས། མཐུད་འབྲེལ་འབད་མ་ཚུགས། དེ་ལས་ཏེ་པར་བཏབ་པའི་གི་སྐབས་ལུ་ཏེ་རང་རང་སོ་སོ་གི་པར་ཆས་ད་ཀེམ་ར་ཨིན་མས་ལགས། ད་བརྒྱུད་འཕྲིན་མོ་བཱའིལ་འདི་ཚུ་དེ་ནང་ཡང་ད་སྤུས་ཚད་འདི་ཚུ་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ངོས་འཛིན་འབད་ནི་འདི་ཡང་གནམ་མེད་ས་མེད་ལཱ་ཁག་བཏང་ནི་མས་པ་ལགས། ད་ཨ་ནི་བཟུམ་མའི་གི་ཏེ་རེ་གནས་སྟངས་རེ་བྱུང་པ་ཅིན་འདི་ཚུ་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། ལགས། ད་དང་པ་ར་ད་འབྲུག་གཞུང་འཕྲུལ་རིག་ལས་སྡེ་ལགས་གོབ་ཊེཀ་ཟེར་ཞུཝ་མས་སྨོ་ལགས། ལགས། ད་ཁོང་གིས་མི་ངོམ་ཚུ་རྒེད་འོག་ཐོན་ཏེ་ཁར་གཡུས་ཚན་ཚུ་ནང་འགྱོ་སྟེ་སྦེ་ཏེ་ད་ལྟོ་ཚུན་ཚོད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ནང་ནང་འཛུལ་ག་དེ་འབད་ནི་ཨིན་ན་འདི་ཚུའི་སྐོར་ལས་ད་གོ་བ་བརྡ་སྤྲོད་ལེགས་ཤོམ་སྦེ་ར་སྤྲོད་དེ་ཡོད་ལགས། མི་ངོམ་རེ་རེ་ཁྱིམ་གུང་རེ་རེ་ནང་ལས་མི་ངོམ་རེ་རེ་འབོ་ཞིནམ་སྦེ་ཏེ་རྒེད་འོག་ནང་ལུ་མི་ངོམ་རེ་རེ་འབོ་ཞིནམ་སྦེ་ནང་འཛུལ་ག་དེ་འབད་ནི་ཨིན་ན་འདི་ཚུའི་སྐོར་ལས་ལམ་སྟོན་ཚུ་སྟོན་པའི་བསྒང་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཧ་ལམ་ཅིག་འབད་ཚར་ཡི་ལགས། ད་རང་གི་ད་འགྲུལ་འཕྲིན་འདི་འབད་བ་ཅིན་ད་འདི་ནང་ལུ་ད་ཀེམ་ར་འདི་ལེགས་ཤོམ་ཅིག་མེད། གདོང་གི་པར་འདི་ལེགས་ཤོམ་ཅིག་ཐོན་མ་བཏུབ། ནང་འཛུལ་འབད་མ་བཏུབ་འདྲཝ་ཅིག་འབད་བ་ཅིན་ད་ང་བཅས་ག་དེ་འབདཝ་སྨོ་ཟེར་བ་ཅིན་ཐབས་ཤེས་འདི་ད་འགོ་ཤུལ་ལས་འདི་ད་རྒེད་འོག་ནང་ན་ལུ་ར་རྒེད་འོག་ནང་ན་ལུ་ད་ཀམ་པིའུ་ཊར་འོང་སྨོ་ལགས། ལགས། དེ་ལག་ལེན་འཐབ་ཞིནམ་སྦེ་ནང་འཛུལ་འབད་ནི་གི་དོན་ལུ་ཅིག་ད་ཞབས་ཏོག་ཅིག་ག་ཅི་ཅིག་ལེན་དགོ་དེ་འབད་ཟེར་རུང་རང་གི་ཁྱིམ་གུང་ནང་ལས་རྒེད་འོག་ཚུན་ཚོད་འོང་ཞིནམ་ལས། ལགས། དེ་ལས་ཞབས་ཏོག་འདི་ཨ་ནཱ་ལས་ལེན་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། དེ་བཟོ་ནི་གི་དོན་ལུ་ང་བཅས་ཀྱིས་ཐབས་ཤེས་ཚུ་སྟོན་པའི་བསྒང་ར་ཡོད། ཏེ་ལོག་ཤུལ་ལས་འབད་བའི་སྒང་ལས་ཨ་ནི་ཞབས་ཏོག་ཡང་ཨ་ནཱ་ལས་རྒེད་འོག་ནང་ལས་ར་ལེན་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། ད་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་ལམ་ལུགས་ཅིག་འདི་ག་ཅི་ཨིན་མས་ཟེར་བ་ཅིན་ད་OTP་ཟེར་འདི་ང་བཅས་ར་ཏེ་གསང་བའི་གི་ཨང་འདི་ཨིན་མས་པ་ལགས། ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལྟ་རུང་ར་ཏེ་ང་བཅས་ཀྱིས་ཏེ་མ་དངུལ་རེ་འདི་ནང་ལུ་རྩིས་ཁྲ་ནང་ལས་ཏེ་ང་བཅས་ཀྱིས་དངུལ་རེ་བཏོན་དགོ་དེ་འབད་དེ་འབད་ཟེར་རུང་ད་OTP་འདི་ད་ལྟོ་ང་བཅས་ཀྱི་ཏེ་འགྲུལ་འཕྲིན་མོ་བཱའིལ་ནང་ལུ་འོངམ་ཨིན་མས་ཟེར། དེ་འབདཝ་ད་ལུ་ད་རིས་ཏེ་ང་བཅས་ར་ནཱ་ཨང་ཅན་གྱི་ངོ་རྟགས་ནང་ལུ་ད་OTP་གསང་བའི་ཨང་ཡོད་མི་འདི་གི་ཐེབས་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ཨ་ནི་འདི་ད་ང་བཅས་ཀྱི་ད་ཁྱེད་རྣམ་ཚུ་གི་གྲས་ལས་ད་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་བརྩི་དོ་ལགས། ད་ང་བཅས་ཀྱི་OTP་འདི། ཏེ་ད་OTP་འདི་ད་གཞན་དང་ག་དེ་སྦེ་མི་འདྲ་ཟེར་མ་ཞུ་གི་ཧེ་མ་ལུ་ད་འདི་གི་འབྱུང་ཁུངས་ཐུང་དུམ་གྲ་ཅིག་ཞུ་བ་ཅིན་ལགས། ད་OTP་ཟེར་མི་འདི་ད་གཙོ་བོ་ར་དྲི་བ་དང་དྲིས་ལན་གྱི་འབྱུང་ཁུངས་བཟུམ་ཅིག་སྦེ་འགྱོཝ་མས་པ་ལགས། ལགས། ད་དཔེར་ན་ཞབས་ཏོག་ཕུལ་མི་ཅིག་གིས་ད་ཞབས་ཏོག་སྤྱོད་མི་འདི་ལུ་དྲི་བ་དྲིཝ་མས་ལགས། ང་གིས་ཁྱོད་ལུ་གསང་ཡིག་ཅིག་བཏང་ཡི། ཁྱོད་ཀྱིས་ཐོབ་ཅི་ག་ཟེར། ཐོབ་པ་ཅིན་ལོག་གསུང་གནང་ཟེར་སྨོ་ཤིག་ལགས། ཏེ་ཞབས་ཏོག་སྤྱོད་མི་འདི་གིས་འབད་བ་ཅིན་ཏེ་ད་ང་གིས་གསང་ཡིག་འདི་ཐོབ་ཅི་ཟེར་སླབ་སྦེ་ད་ལོག་ཡར་བཙུགསཔ་ད་ལུ་ད་ལན་འདི་ཕོག་ཆི་བ་ཅིན་ཏེ་ད་མི་འདི་ཞབས་ཏོག་འདི་ད་འཕྲོ་མཐུད་དེ་སྤྱོདཔ་མས་སྨོ་ཤིག་ལགས། ད་ཨ་ནི་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་ད་མི་ངོ་མ་ཁོ་ར་ཨིན་ཟེར་བའི་གི་རྟགས་མཚན་ཅིག་ཨིན་མས་སྨོ་ལགས། ད་དྲི་བ་དང་དྲིས་ལན་བཟུམ་སྦེ་འབདཝ་ད་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ནང་ག་ཅི་ད་གཞན་དང་ག་ཅི་མི་འདྲ་ཟེར་བ་ཅིན་ལགས། ད་ད་ལྟོ་ཚུན་ཚོད་འདི་ད་ནཱ་གིས་གསུངས་ཏེ་སྨོ་ལགས། ད་ལྟོ་ཚུན་ཚོད་ཀྱི་OTP་ཟེར་one time password ལགས། གསང་ཡིག་མས་པ་ལགས། ད་ཨ་ནི་འདི་ག་ར་བརྒྱུད་འཕྲིན་ཅིག་བརྒྱུད་བརྒྱུད་འཕྲིན་གྱི་ཨང་ཅིག་བརྒྱུད་དེ་སྦེ་འོང་དགོ་པས་སྨོ་ཤིག་ལགས། བརྒྱུད་འཕྲིན་འདི་ཨང་འདི་བརྒྱུད་དེ་འོངམ་ད་ལུ་ད་སྟབས་མ་བདེཝ་ལེ་ཤ་ར་ཐོནམ་མས་ལགས། ད་དང་པ་འདི་ད་ད་རེས་ནངས་པ་མི་ཚུ་བརྒྱུད་འཕྲིན་ཨང་ད་ད་ར་སོརཝ་མས་སྨོ་ཤིག་ལགས། ད་ཏེ་དེ་གི་ནང་དོན་ཉིད་ལས་ཏེ་ད་བརྒྱུད་འཕྲིན་ཨང་སོར་ད་པ་ཅིན་ད་ཞབས་ཏོག་ཕུལ་མི་འདི་གིས་ནཱ་གི་བརྒྱུད་འཕྲིན་ཨང་སོར་ད་ཡི་ཟེར་མི་མཁྱེན་སྨོ་ཤིག་ལགས། ཏེ་ནཱ་གི་གསང་ཡིག་འདི་ཏེ་རོགས་གཞན་ལུ་འགྱོ་བའི་གི་ཉེན་ཁ་ཡོད། ཏེ་དེ་དང་འབྲེལ་བའི་གི་ད་སྟབས་མ་བདེཝ་ཚུ་ཏེ་མི་སྡེ་ནང་ཐོན་ཐོན་ས་ར་འདུག་སྨོ་ཤིག་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ད་གསང་ཡིག་འདི་བརྒྱུད་འཕྲིན་གྱི་ཨང་གི་ཐོག་ལས་འོངམ་ད་ལུ་ཏེ་ད་རྒྱལ་ཁབ་ནང་འཁོད་སྡོད་མི་གི་མི་ཚུ་མ་གཏོགས་ཕྱི་རྒྱལ་ཁབ་སྡོད་མི་མི་ཚུ་གིས་ཏེ་ཞབས་ཏོག་འདི་སྤྱོད་མི་ཚུགས་པས་པ། ཏེ་ད་ང་བཅས་རྒྱལ་ཡོངས་ཨང་ཅན་ངོ་རྟགས་འདི་འབྲུག་མི་ཅིག་ཨིན་པ་ཅིན་སྤྱོད་ཚུགས་པའི་གི་ཞབས་ཏོག་ཅིག་འབད་དོ་བ་ལགས། ཏེ་ཨ་ནི་འབདཝ་ལས་ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་in-app OTP་ཟེར་གསང་ཡིག་འདི་ད་ཁོ་ར་གི་རིམ་ལུགས་འདི་ནང་ར་འོང་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་དེ་བཟུམ་གྱི་དཀའ་ངལ་ཚུ་མང་རབས་ཅིག་ར་ཏེ་ང་བཅས་ཀྱིས་དེ་གིས་སེལ་བའི་གི་ཏེ་རེ་བ་ཡོད་ཟེར་ཞུ་ནི། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཨང་ཅན་གྱི་ངོ་རྟགས་ཀྱི་རིམ་ལུགས་འདི་ཏེ་རང་རང་སོ་སོ་གི་ག་ར་ཏེ་བརྒྱུད་འཕྲིན་མོ་བཱའིལ་ནང་ལུ་སྦེ་ཕབ་ལེན་འབད་དེ་སྦེ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་འདི་ནང་ལུ་རང་གི་ཏེ་འགྲུལ་འཕྲིན་མོ་བཱའིལ་རེ་སོར་འཐེན། ཏེ་ག་དེམ་ཅིག་སྦེ་བྱང་། ཏེ་ཨ་ནི་བཟུམ་མའི་གི་གནས་སྟངས་ནང་ཐོན་པ་ཅིན་ཏེ་འདི་ཚུ་ལོག་སྟེ་ང་བཅས་ཀྱིས་ཕབ་ལེན་འདི་ཚུ་འབད་བའི་སྐབས་ལུ་སྔོན་མ་ག་ཨིན་པའི་ཏེ་འདི་ནང་ར་ཐོན་འོང་ག། ཡང་ཅིན་འདི་ནང་ལུ་ཏེ་བྱང་ནི་གི་ཉེན་ཁ་རེ་ཏེ་རང་རང་སོ་སོ་གི་ཏེ་གནས་སྡུད་འདི་ཚུ་སྨོ་ལགས། ད་འདི་ཚུ་བྱང་ནི་གི་ཉེན་ཁ་རེ་མེད་ག་ཟེར་མི་ཅིག་ལགས། ལགས། ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་ནང་འགོ་དང་པ་ནང་འཛུལ་འབདཝ་ད་ལགས། ལགས། Biometric Authentication་ཟེར་མི་ཅིག་འབད་ནི་ཡོད་ལགས། ལགས། དེ་ནང་ག་ཅི་འབདཝ་སྨོ་ཟེར་བ་ཅིན་རང་གི་གདོང་གི་རྣམ་འགྱུར་འདི་བལྟ་ཞིནམ་སྦེ་ད་DCRC་ཟེར་དགོ་མས་སྨོ་ལགས། ལགས། མི་རྩིས་ལས་ཁུངས་ནང་ལས། ཏེ་ད་ང་བཅས་ཀྱི་པར་འདི་ཕར་སྤྲོད་མི་དང་རང་གི་གདོང་སྟོན་མི་འདི་Authentication་ཟེར། Biometric Authentication་ཚར་གཅིག་འབད་ཞིནམ་ལས་རྐྱངམ་ཅིག་ནང་འཛུལ་འབད་བཏུབ་ལགས། ལགས། དེ་འབད་བའི་སྒང་ལུ་ད་ཨང་ཅན་ངོ་རྟགས་ཀྱི་རིམ་ལུགས་ཀྱི་ ག་ཅི་སྟོནམ་སྨོ་ཟེར་བ་ཅིན་ཁྱོད་ཀྱི་གནས་སྡུད་འདི་ཚུ་བེཀ་ཨཔ་བཞག་ནི་ཨིན་ན་ཟེར། ག་དེ་ཅིག་ཉེན་སྲུང་གི་ཐོག་ལས་བཞག་ནི་ཨིན་ན་ཟེར། ང་བཅས་ཀྱིས་བདག་འཛིན་འབད་བྱིན་ན་ཟེར་དྲི་བ་ཅིག་དྲི་ནི་ཡོད་ལགས། དེ་ནང་ལུ་ད་ང་བཅས་ཀྱིས་ཕར་ཨེབ་ནི་གི་ས་གོ་ཅིག་ཡོད་ལགས། ཨི་ནེ་བཱལ་བེཀ་ཨཔ་ཟེར་མི་ཅིག། ལགས། རིམ་ལུགས་དེ་ནང་ལུ་དེ་ཨེབ་དཔ་འདྲཝ་ཅིག་འབད་བ་ཅིན་ད་ལོག་ཤུལ་ལས་ང་གིས་ཕོན་བྱང་རུང་བྱང་། ལགས། ད་འགྲུལ་འཕྲིན་འདི་བྱང་རུང་བྱང་། ལོག་ཤུལ་ལས་ཡང་ང་གསརཔ་ཅིག་ཉོ་རུང་ཉོ། ག་དེ་སྦེ་འབད་རུང་ད་ཨང་ཅན་ངོ་རྟགས་རིམ་ལུགས་འདི་ལོག་ཚར་གཅིག་ཕབ་ཞིནམ་ལས་པི་ལེ་སི་ཊོར་འབད་རུང་ག་ཏེ་ལས་འབད་རུང་ཅིག་ཕབ་ཞིནམ་ལས་ལོག་ནང་འཛུལ་འབད་བའི་སྒང་ལུ་རང་གི་གདོང་འདི་དོ་རུང་སྟོན་པའི་སྐབས་སུ་ལུ་ཨོ་ཐེན་ཊི་ཀེ་ཤཱན་འབད་བའི་སྐབས་སུ་ལུ། ལགས། དོ་རུང་དེ་ནང་ལུ་ཐོན་འོང་ལགས། ཁྱོད་ཀྱིས་ཧེ་མ་ཡང་ནང་འཛུལ་འབད་འབདཝ་འདུག། ལགས། ཁྱོད་ཀྱི་གནས་སྡུད་འདི་ཚུ་ཨང་ཅན་ངོ་ཡིག་འདི་ཚུ་དོ་རུང་གསརཔ་དགོ་ནི་སྨོ་ཧེ་མ་གི་འདི་ར་དགོ་ནི་སྨོ། ལགས། ཟེར་དྲི་བ་ཅིག་དྲི་འོང་ལགས། ཏེ་ཧེ་མ་གི་འདི་ར་དགོ་ནི་ཟེར་ཨེབ་ད་པ་ཅིན་ཧེ་མ་ག་ཡོད་མི་ཨ་རྟག་ལུ་སྦེ་ཐོན་འོང་ཟེར་ཞུ་ནི་ཨིན་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིམ་ལུགས་ད་ད་རིས་གསར་བཏོན་འབད་མི་གི་གྲས་ལས་གསུམ་པ་འབད་བ་ཅིན་ཅིག་ག་ཅི་ཨིན་པས་ཟེར་བ་ཅིན་ད་ཨིང་སྐད་ནང་ར་ཞུ་དགོ་པས་ལགས། དེ་ནང་ལུ་Image as Verifiable Credential ཟེར། ལགས། འདི་ང་བཅས་ར་བདེན་དཔྱད་འབད་ནི་གི་ཏེ་ཅིག་ཨིན་མས་པ་ལགས། ལམ་ལུགས་ཅིག། ད་ཨ་ནི་འབདཝ་ད་ལུ་འདི་གིས་ག་དེ་སྦེ་ལཱ་འབད་འོང་ག་ཟེར་མི་ཅིག་ལགས། ཨ་ནི་ཅིག་གསུང་གནང་། ལགས་ལགས། ད་Image as a Verifiable Credential ཟེར་སྨོ་ལགས། ད་དེ་འདི་ད་ང་བཅས་ཀྱི་བདེན་འབྱོར་ངོ་ཡིག་ཟེར་སླབ་འོང་པ་ལགས། ད་Verifiable Credential འདི་ད་དང་པ་ར་དེ་ག་དེ་སྦེ་ལཱ་མ་འབད་ཨིན་ན་ལཱ་འབད་ཨིན་ན་ཧ་མ་གོ་བའི་གི་ཧེ་མ་དེ་ག་ཅི་གི་དོན་ལས་ལག་ལེན་འཐབ་ཨིན་ན་དེ་ཧ་གོ་དགོཔ་ཁག་ཆེ་བས་ལགས། ད་Verifiable Credential ཟེར་མི་འདི་ལགས། ད་བདེན་འབྱོར་ངོ་ཡིག་ཟེར་མི་འདི་ད་རང་རང་གི་ངོ་སྟོན་ནི་ཅིག་ལགས། ད་རང་རང་ལུ་གི་ངོ་སྤྲོད་འབད་ནི་བཟུམ་ཅིག་གི་དོན་ལས་སྦེ་ལག་ལེན་འཐབ་དོ་བ་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་འདི་ཏེ་ད་ཞབས་ཏོག་ག་ཅི་ར་ཨིན་དེ་འབད་རུང་འདྲ་ད་ག་ར་ད་ང་བཅས་ཀྱི་ངོ་སྤྲོད་ཀྱི་ཐོག་ཁ་ལས་སྦེ་བརྗེ་སོར་འབདཝ་ད་ལུ་ཏེ་ཡང་ཅིན་མིང་ད་ཡང་ཅིན་རང་གི་ཏེ་ཨང་འདི་ཚུ་ཏེ་བརྗེ་སོར་འབད་དོ་ལགས། ལགས། ད་ཨ་ནི་པར་དགོ་མི་འདི་ལགས། ད་དཔེར་ན་འབད་བ་ཅིན་ཏེ་ད་ཞབས་ཏོག་ལེན་མི་ནཱ་གིས་ད་དངུལ་དེབ་ཅིག་ཁ་ཕྱེ་ནི་འབད་བ་ཅིན། ལགས། ཏེ་ད་རང་གི་པར་འདི་མེད་ཐབས་མེདཔ་ཅིག་མས་སྨོ་ཤ་ལགས། ད་རང་གི་དངུལ་རྩིས་འདི་དངུལ་རྩིས་ཀྱི། ལགས། ཨ་ནི་སྒོ་ཕྱེ་ནི་འབད་བ་ཅིན་ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་ཞབས་ཏོག་ནང་ལུ་ཕར་དགོ་ནི་གི་དོན་ལུ་ལགས། ཏེ་དེ་ནང་དོན་ཉིད་ལས་ད་རང་གི་པར་འདི་རང་གི་ད་བདེན་འབྱོར་ངོ་ཡིག་སྦེ་བཙུགས་ནི་གི་དོན་ལུ་ད་པར་གཞན་ག་གིས་བཙུགས་མི་བཏུབ་ལགས། ད། ལགས། རང་རང་གི་པར་ར་བཙུགས་དགོ། ཏེ་དེ་ག་དེ་སྦེ་ང་བཅས་ཀྱིས་སྒྲིག་ཁ་འབདཝ་སྨོ་ཟེར་བ་ཅིན་ལགས། ད་རང་གི་པར་འདི་རང་གི་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ནང་ལུ་བཙུགསཔ་ད་ལུ་ད་ང་བཅས་ཀྱིས་ད་ཕར་མི་རྩིས་ལྷན་ཁག་གི་ད་གཅིག་ཁར་མཐུན་འབྲེལ་ཅིག་འབད་དགོ་པས་ལགས། ད། ལགས། ད་རང་གི་པར་མེན་པ་ཅིན་ཏེ་ད་ང་གིས་ད་ནཱ་ལས་སྦེ་གི་པར་ནཱ་ངེ་གི་ཨང་ཅན་ངོ་རྟགས་ཀྱི་རིམ་ལུགས་ནང་ལུ་དེ་སྦེ་བཙུགས་བཞག་མི་བཏུབ་ལགས། ལགས། ད་ཚར་གཅིག་པར་འདི་ཨང་ཅན་ངོ་རྟགས་ཀྱི་རིམ་ལུགས་ནང་འཛུལ་སོང་པའི་སྒང་ལས་ད་དེ་རང་གི་དེ་གི་པར་འདི་ར་ག་ཨིན་མི་དེ་ཕར་ར་ལྷོད། ལགས། ལགས། དེ་ལས་ཙམ་ཅིག་ཁོང་གིས་ཏེ་ག་ར་དེ་སྦེ་འབད་ནི་ལགས་སོ་ལགས། ད་འཕྲོ་མཐུད་དེ་ནཱ་ལུ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གིས་ད་ལྟོ་ནཱ་ཏེ་གསུང་མི་གི་ནང་ལུ་དཔྱེ་བཟུམ་ཅིག་འབད་བ་ཅིན་ད་རིས་ཏེ་ང་བཅས་ར་Verifiable Credential སྨོ་ལགས། བདེན་འབྱོར་ངོ་ཡིག་གི་ཐོག་ལས་སྦེ་དེ་ནང་ལུ་ད་རྩིས་ཁྲ་ཨང་ཅིག་ད་ང་ཏེ་དངུལ་ཁང་ནང་ལས་ཕར་བཟོ་དགོ་པས་ཟེར་བ་ཅིན་ད་དེ་ནང་ལུ་དེ་ལས་བརྒྱུད་དེ་གིས་སྦེ་བཟོཝ་ཨིན་མས། ད་ཨ་ནི་འབདཝ་ད་ལུ་ད་རིས་ཅིག་ད་ང་བཅས་ར་གི་ལོ་རྒྱུས་འདི་ག་ཅི་སླབ་སྨོ་ཟེར་བ་ཅིན་ད་Digital Wallet ཟེར། ད་ང་བཅས་ར་གི་དངུལ་འདི་བཏོན་དགོ་པ་ཅིན་ད་རིས་NDI གི་ཐོག་ལས་སྦེ་ཨང་ཅན་ངོ་རྟགས་ཀྱི་ཐོག་ལས་སྦེ་བཏོན་དགོ་པ་ཅིན་ད་རང་གི་Digital Wallet འདི་དགོཔ་ཨིན་མས་ལགས། དེ་ནང་ལུ་ང་བཅས་ར་གི་འཕྲུལ་རིག་གི་ཐོག་ལས་སྦེ་ཏེ་ཕར་ང་བཅས་ཀྱི་དངུལ་འབྲེལ་གྱི་ད་འབྲེལ་བའི་གི་ཞབས་ཏོག་ལེན་ནི་གི་དེ་ལས་འདི་དགོ་པས་ལགས། ད་Digital Wallet ཟེརཝ་ད་ལུ་སྤྱིར་བཏང་ང་བཅས་ར་མི་སེར་སོ་ནམ་པ་གི་འདི་ཚུ་གི་དོན་ལས་འབད་རུང་ཧ་གོ་དགོཔ་འདི་ག་ནི་བ་ཁག་ཆེ་བས་ལགས། ད་འདི་ནང་ལུ་ང་བཅས་ར་ཆོས་ཡོན་ཏན་བལྟ་མི་འདི་ཚུ་གིས་ཏེ་ཧ་གོ་དོ་འོང་ལགས། ཨིན་རུང་ད་ང་བཅས་ར་གི་ད་རིས་ཏེ་ཨང་ཅན་གྱི་ངོ་རྟགས་འདི་ལག་ལེན་འཐབ་མི་འདི་ཏེ་ང་བཅས་ར་ཆོས་ཡོན་ཏན་བལྟ་མི་རྐྱངམ་ཅིག་མེན་ཟེར་ཞུ་ནི་ལགས། གཡུས་སྒོ་ནང་ལས་ཕར་སྡོད་མི་འདི་ཚུ་རྒྱལ་ཁབ་ནང་ལུ་ཡོད་མི་གི་མི་སེར་ག་ར་གིས་འདི་ནང་ལུ་ཏེ་དུས་ཚོད་དང་བསྟུན་ཏེ་གིས་སྦེ་འདི་ཚུ་ལག་ལེན་འཐབ་དགོ་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་ལུ་ཧ་གོ་ནི་ན་ག་དེ་སྦེ་འདི་Digital Wallet ཟེརཝ་ད་ལུ་ག་དེ་སྦེ་ལག་ལེན་འཐབ་ནི་ན་འདི་ཚུ་གི་སྐོར་ལས་ཅིག་གསུང་གནང་པ་ཅིན། ལགས། ད་Digital Wallet ཟེར་དང་པ་ར་Digital Wallet མ་འདྲཝ་ལེ་ཤ་ཡོད་པས་ལགས། ལགས། ད་Digital Wallet ཟེར་མི་འདི་ར་ག་ཅི་སྨོ་ཟེར་བ་ཅིན་ག་ཅི་ཅིག་འབད་རུང་ཅིག་རང་གི་གནས་སྡུད་ཡང་དངུལ་འབད་རུང་ཅིག་ནང་ན་བཙུགས་ནི་གི་ཐབས་ཤེས་ཅིག་རིམ་ལུགས་ཅིག་ལུ་གོཝ་མས་པ་ལགས། ལགས། ད་མ་འདྲཝ་ལེ་ཤ་ཡོད་པས་ལགས། ད་དངུལ་ཁང་བཟུམ་ཅིག་ནང་ལས་འབད་བ་ཅིན་ཁོང་གི་ད་རིམ་ལུགས་འདི་དངུལ་བཞག་ནི་གི་དོན་ལུ་རྐྱངམ་ཅིག་Digital Wallet ཅིག་ཡོད་ལགས། ལགས། ད་དཔེ་སྦེ་བཞག་པ་ཅིན་ད་ང་བཅས་ཀྱི་ད་རྒྱལ་ཡོངས་དངུལ་ཁང་ནང་ལས་ཡང་གཞན་མི་དངུལ་ཁང་ནང་ལས་ད་མོ་བཱའིལ་ཨེཔ་སྦེ་ང་བཅས་ཀྱིས་ཏི་རུ་འདི་ད་ཨེཔ་གི་ཐོག་ལས་སྦེ་ཚོང་འབྲེལ་ཚུ་འབད་བའི་སྐབས་སུ་ཏི་རུ་ཨ་ནཱ་ལས་སྤྲོད་ཐབས་ཅིག་སྟོན་ནི། ལགས། ཡོད་མི་འདི་Digital Wallet ཨིན་ལགས། འདི་དངུལ་གྱི་Digital Wallet མེན་ལགས། ལགས། ད་ཌེ་ཊ་གི་དོན་ལུ་དོ་རུང་གནས་སྡུད་ཀྱི་དོན་ལུ་Digital Wallet སོ་སོ་སྦེ་ཡོད་པས་ལགས། ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ད་ལྟོ་ཚུན་ཚོད་འབད་བ་ཅིན་ད་གནས་སྡུད་བཞག་ཐབས་ཀྱི་དོན་ལུ་རྐྱངམ་ཅིག་མ་གཏོགས་ད་གཞན་མི་བཞག་ནི་མེད་ལགས། ལགས། ད་གནས་སྡུད་མ་འདྲཝ་ལེ་ཤ་ཡོད་པས་ལགས། ད་ལྟོ་ཚུན་ཚོད་འབད་བ་ཅིན་ད་ཨང་དང་ཡང་ཡི་གུ་གི་ཐོག་ལས་རྐྱངམ་ཅིག་Numerical Data ཟེར་གོཝ་མས་པ་ལགས། ལགས། ཨ་ནི་ཚུ་རྐྱངམ་ཅིག་བཞག་ནི་མ་གཏོགས་ད་གཞན་མི་མ་འདུག། ད་ད་ལྟོ་ང་བཅས་ཀྱིས་ད་གསར་བཏོན་འབད་མི་འདི་ནང་ལུ། ལགས། ད་པར་འདི་ཚུ་ཡང་ཏེ་ གནད་བསྡུས་སྦེ་བཞག་བཏུབ་ཟེར་ཞུ་ནི་སྦེ་ཨིན། ལགས། ཏེ་ངེའི་ཆ་རོགས་ཀྱིས་གསུངས་དོ་བཟུམ་སྦེ་ཏེ་ཞབས་ཏོག་སྤྲོད་པའི་སྐབས་པའི་ཕར་ང་བཅས་ཀྱི་ཨང་ཆེན་ངོ་རྟགས་རིམ་ལུགས་དེ་ལས་སྤྲོད་ཚུགས་ཟེར་ཞུ་ནི་སྦེ་ཨིན། ད་ཌི་ཇི་ཊལ་ཝ་ལེཊ་མ་འདྲཝ་གཉིས་ཡར་སོ་ཡི་སྨོ་ལགས། ལགས། ཏེ་དེ་གིས་མ་དོ་བར་ད་ཀྲིབ་ཊོ་ཀ་རེན་སི་ཝ་ལེཊ་ཟེར་དགོ་ནི་ཡོད་ལགས། ལགས། ད་དེ་ཚུ་འདི་ང་བཅས་ཀྱིས་ད་ལྟོ་ཞབས་ཏོག་སྤྲོད་ནི་མེད། དེ་འབདཝ་ད་ཝ་ལེཊ་མ་འདྲཝ་ཡོད་པའི་ནང་ལས་ད་གཅིག་གསུམ་འབད་བ་ཅིན་དེ་ཚུདཔ་མས་ལགས། ཏེ་མ་པ་སྤྱིར་བཏང་འདི་ཏེ་མནོ་བསམ་ཅིག་བཏང་སྦེ་འབདཝ་ད་ལུ་ད་ཁྱོད་ཡོན་ཏན་མ་བཏང་མི་འདི་ཚུ་གིས་ཏེ་ཨ་ཙི་ཅིག་ལཱ་ཁག་བཏང་ནི་བཟུམ་ཅིག་ཚོར་ཡི། དེ་ཚུ། ལགས། ད་འདི་བདེན་ལགས། ལགས། ད་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨིན་ཀུ་ལུ་ཞཱན་ཟེར་དགོ་མས་པ་ལགས། ད་ཌི་ཇི་ཊལ་ལི་ཊ་རེ་སི་མེད་མི་ད་འགྲུལ་འཕྲིན་མོ་བཱའིལ་འདི་ཚུ་ལག་ལེན་འཐབ་མ་ཤེས་མི་ཚུ་ལུ་ཏེ་ནང་འཛུལ་ག་དེ་སྦེ་འབད་ནི་ཨིན་ན། ད་ཡང་ཏེ་འགྲུལ་འཕྲིན་མོ་བཱའིལ་འདི་ར་མེདཔ་འདྲཝ་ཅིག་འབད་བ་ཅིན་ཏེ་ཞབས་ཏོག་ག་དེ་སྦེ་སྤྱོད་ནི་སྨོ་ཟེར། དེ་ཚུ་གི་དོན་ལུ་ང་བཅས་ཐབས་ཤེས་སྟོན་མི་ག་ར་ཡོད་ལགས། ད་འགྲུལ་འཕྲིན་མེདཔ་འདྲཝ་ཅིག་འབད་བ་ཅིན་གཞན་མི་ཐབས་ཤེས་ཅིག་སྟོན། ཡང་ཀཱཌ་མ་འདྲཝ་ཅིག་སྦེ་དེ་ནང་ལུ་ཁྱད་ཆོས་མ་འདྲཝ་ཅིག་བཙུགས་ཞིནམ་སྦེ་ད་དེ་ནང་ལས་ཞབས་ཏོག་ལེན་ཚུགས་མི་ཅིག། དེ་ཚུ་ཡང་ང་བཅས་ཐབས་ཤེས་སྟོན་ཏེ་ར་ཡོད། ད་ལོག་ཤུལ་ལས་འབད་བའི་སྒང་ལས་ད་ཐབས་ཤེས་ཚུ་སྟོན་འབདཝ་ད་ང་བཅས་གོ་བརྡ་དེ་ཚུ་ཡང་སྤྲོད་དེ་ར་སྡོད་འོང་ཟེར་ཞུ་ནི་ཨིན། ལགས་ལགས་བཀའ་དྲིན་ཆེ། ད་ལམ་ལུགས་དེ་ང་བཅས་ར་རྒྱུ་ད་བཞི་གི་གྲས་ལས་རྒྱུ་ཅིག་ག་ཅི་སྨོ་ཟེར་བ་ཅིན་ད་ང་བཅས་ར་secure peer to peer chat ཟེར་ཏེ་ང་བཅས་ར་མི་ངོ་དང་དེ་ལས་ཏེ་གཞུང་དང་ལས་སྡེ་དང་ལས་སྡེ་གི་བར་ན་གཞུང་དང་གཞུང་གི་བར་ན་ལུ་ད་ཨ་ནི་བཟུམ་སྦེ་གི་ཏེ་ཁོང་འདི་ནང་ལུ་ཏེ་གསུང་གྲོས་གནང་ས་གི་ས་གོ་བཟུམ་ཅིག་སྦེ་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཡོངས་ཨང་ཆེན་ངོ་རྟགས་འདི་ཏེ་ག་ར་གིས་འདི་ནང་ལུ་ཕབ་ལེན་འབད་རང་རང་སོ་སོ་གི་བརྒྱུད་འཕྲིན་མོ་བཱའིལ་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་ད་ང་དང་ང་ར་ཆ་རོགས་གཉིས་ཀྱི་བར་ན་ལུ་ཏེ་འདི་ནང་ལུ་གསུང་གྲོས་གནང་མི་ཏེ་གཞུང་གི་ལས་སྡེ་དང་ལས་སྡེ་གི་བར་ན་ལུ་གསུང་གྲོས་གནང་མི་འདི་ཚུ་ཏེ་ཉེན་སྲུང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་ལགས། ད་དང་པ་ར་secure peer to peer chat ཟེར་སྨོ་ལགས། ལགས། ད་ཕན་ཚུན་གཉིས་ཀྱི་བར་ན་འཕྲིན་ཡིག་གི་ཐོག་ལས་སྦེ་བརྡ་དོན་སྤྲོད་ལེན་འབད་ནི་འདི་ཨིན་མས་པ་ལགས། ད་དེ་ལག་ལེན་འཐབ་ཐངས་ཀྱི་ཐད་ཁར་ལྷོད་པ་ཅིན་འདི་ཏེ་ད་ཧེ་མ་ལས་ར་ཡོད་པའི་གི་ད་ཅེཊ་འབད་ནི་གི་རིམ་ལུགས་ཚུ་དང་གཅིག་ཁར་མ་འདྲཝ་ག་ནི་ཡང་མེད་ཟེར་ཞུ་ནི་ལགས། ལགས། ད་དེ་འབདཝ་ད་ལུ་ད་ཉེན་སྲུང་གི་ཐད་ཁར་ལྷོདཔ་ད་མས་སྨོ་ལགས། ད་ཉེན་སྲུང་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ནཱ་ད་གཞན་མི་གི་རིམ་ལུགས་ནང་མེད་མི་གི་ཁྱད་རྣམ་ད་ཧམ་པ་མ་འདྲཝ་གཉིས་གསུམ་ཅིག་ར་ཡོད་ཟེར་ཞུ་ནི་ལགས། ལགས། ད་ཏེ་དང་པ་ར་ཏེ་ད་མི་གཉིས་ཕན་ཚུན་གཉིས་ཀྱི་བར་ན་འབྲེལ་བ་འཐབ་ནི་གི་དོན་ལུ་ཏེ་དང་པ་ར་ཀ་ནེག་ཤཱན་འདི་ཨེསི་ཊེབ་ལིཤ་འབདཝ་ད་ལུ་ལགས། ད་བར་ན་ཁོང་གཉིས་མཐུན་འབྲེལ་འདི་བཟོཝ་ད་ལུ་ད་གཉིས་ཆ་ར་གི་དབང་ཚད་ཅིག་དགོ་པས་ལགས། ད་རང་དབང་ཅིག། ལགས། ད་ཁོ་གི་ཁ་ཐུག་ལས་ཏེ་ད་རང་དབང་ཅིག་བྱིན་དགོཔ་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་ད་དཔེར་ན་ཝཊསི་ཨེཔ་བཟུམ་ཅིག་འབད་བ་ཅིན་ཏེ་ད་ནཱ་གི་བརྒྱུད་འཕྲིན་ཨང་འདི་ང་ལུ་ཡོད་པ་ཅིན་ད་ང་གིས་ཕྲང་ཕྲང་ས་ནཱ་ལུ་ཏེ་འཕྲིན་ཡིག་ཅིག་བསྐྱལ་བཏུབ་ནི་མས་པ་ལགས། ད་དེ་འབདཝ་ད་ད་ང་བཅས་ཀྱི་ནང་ལུ་འབད་བ་ཅིན་ཏེ་དང་པ་ར་ཕན་ཚུན་གཉིས་ཆ་ར་གིས་ཏེ་རང་དབང་མ་བྱིན་ཚུན་ཚོད་ཏེ་གཅིག་གིས་གཅིག་ལུ་དེ་སྦེ་ཡི་གུ་བསྐྱལ་མི་བཏུབ་ཟེར་ཞུ་ནི་ལགས། ལགས། ཏེ་གཉིས་པ་ཟེརཝ་ད་ལུ་ཏེ་ད་ད་རེས་ནངས་པ་ད་མི་སྡེ་ནང་དཀའ་ངལ་སྦོམ་ཤོས་ཅིག་དེ་སྦེ་མཇལཝ་མས་སྨོ་ལགས། ད་རང་གི་ངོ་རྟགས་རྫུན་པ་བཟོ་ནི་འདི་ལགས། ལགས། ད་ང་བཅས་ཨང་ཆེན་ངོ་རྟགས་ཀྱི་ཏེ་པིར་ཊུ་པིར་ཅེཊ་འདི་ནང་ལྷོདཔ་ད་ལུ་ཏེ་ད་ངོ་རྟགས་རྫུན་པ་བཟོ་ནི་གི་ལམ་ར་མེད་ཟེར་ཞུ་ནི་ལགས། ད་རང་གི་མིང་འདི་ཚུ་ག་ར་ད་རང་གི་མི་ངོ་སྤྲོད་ལག་ཁྱེར་ནང་ཡོད་པའི་གི་མིང་འདི་ཚུ་འཐུ་འབག་འགྱོ་བའི་སྒང་ལས་ཏེ་ད་རང་གི་མིང་ལས་འགོ་བཙུགས་ཏེ་ར་ཤོབ་རྐྱབ་མི་ཚུགས་ཟེར་ཞུ་ནི་ལགས། ལགས། ད་གསུམ་པམ་ད་ཁག་ཆེ་ཏོག་ཏོ་འདི་ར་ཏེ་ད་གཅིག་གིས་གཅིག་ལུ་འབྲེལ་བ་འཐབ་ད་གི་ད་བརྒྱུད་ལམ་འདི་མས་སྨོ་ལགས། ད་ང་བཅས་ཀྱི་ད་མེ་སེ་ཇིང་པྲོ་ཊོ་ཀོལ་ཟེར་ད་ང་བཅས་ཀྱི་བར་ན་ད་ཁ་སླབ་ད་གི་བརྒྱུད་ལམ་འདི་མས་ལགས། ད་དེ་ཡང་ད་ང་བཅས་ཀྱིས་འབད་བ་ཅིན་ད་ཌིཌ་ཀོ་མིའུ་ནི་ཀེ་ཤཱན་ཟེར་སླབ་ཨིན་ལགས། ད་ང་བཅས་ཀྱིས་Decentralized Identifier Communication ཟེར་སླབ་འོང་པ་ལགས། ད་ཨ་ནི་གིས་འབད་ཞིནམ་ལས་ད་མི་རེ་རེ་ལུ་ངོ་རྟགས་རེ་རེ་སྤྲོད་དོ་ཡོད་པས་ལགས། ད་Decentralized Identifier ཟེར་ད་ངོ་རྟགས་རེ་རེ་སྤྲོད་ནི་ཡོད་ནི་དེ་གིས་ད་ནཱ་གིས་འཕྲིན་ཡིག་བཏང་མི་དེ་ནཱ་འབད་བ་ཅིན་ད་ལོག་ཤུལ་ལས་ད་ནཱ་གིས་དེ་ད་འཕྲིན་ཡིག་བཏང་མི་དེ་ནཱ་མེན་ཟེར་བའི་གི་ལོ་རྒྱུས་དེ་ད་ཕར་འོང་མི་དེ་ལགས། ལགས། ཏེ་དེ་གི་ནང་དོན་ཉིད་ལས་ཏེ་ད་ང་བཅས་གཉིས་ཀྱི་བར་ན་ཏེ་ད་བཏང་ནི་ཡོད་པའི་གི་འཕྲིན་ཡིག་ཚུ་ཏེ་ནཱ་དང་ངེ་གི་བང་མཛོད་ནང་ཟེར་སླབ་མས་སྨོ་ལགས། མཛོད་ཁང་ནང་ཌེ་ཊ་བེསི་ནང་རྐྱངམ་ཅིག་མ་གཏོགས་ང་བཅས་ར་གི་བརྒྱུད་འཕྲིན་ནང་རྐྱངམ་ཅིག་མ་གཏོགས་ཏེ་དེ་ཡང་ག་ར་གཅིག་ཁར་སྦེ་བསགས་སྡོད་ས་གི་སར་ཝར་ཅིག་མེད་ལགས། ད་ང་བཅས་ལུ་ཏེ་ཡར་ལས་མར་ལྟ་རྟོག་འབད་མི་གི་མི་དེ་ག་ཡང་མེད། ཏེ་དེ་གནམ་མེད་ས་མེད་ཉེན་སྲུང་དང་ལྡནམ་ཅིག་ར་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། ད་ནཱ་ལུ་ཞུ་དགོ་པས་ལགས། ད་འཕྲོ་མཐུད་དེ་ཅིག་ད་རིས་ང་བཅས་ར་གི་ད་ཨང་ཆེན་ངོ་རྟགས་ཀྱི་ད་རིམ་ལུགས་འདི་ཏེ་ཕབ་ལེན་འདི་ཚུ་འབད་ཏེ་ང་བཅས་ར་གི་འདི་སྤྱོད་པའི་གི་ནམ་དུས་ལུ་ད་དཀའ་ངལ་ར་ཏེ་འདི་ཚུ་བྱུང་མི་མས་ཟེར་ཞུ་ནི་ལགས། ད་ད་རིས་ང་བཅས་ར་རྒྱལ་ཁབ་ནང་ལུ་རྐྱངམ་ཅིག་མེན་ལགས། ད་ང་བཅས་ར་འབྲུག་པའི་གི་མི་ངོམ་ད་ཕྱི་ཁར་སྡོད་མི་འདི་ཚུ་ཡང་འདི་ལག་ལེན་འཐབ་ས་མཐོང་ཡི་ཟེར་ཞུ་ནི་ལགས། ནཱ་ལུ་ཏེ་ཁོ་ར་གི་ཏེ་ཡིག་ཆ་ཅིག་ག་ཅི་བཀོད་དེ་འབད་དེ་འབད་ཞུ་རུང་ད་ང་བཅས་ར་རྒྱལ་ཡོངས་ཨང་ཆེན་ངོ་རྟགས་ཀྱི་ཐོག་ལས་འབད་དགོཔ་ཐོནམ་འབདཝ་ད་ལུ་ཏེ་བརྒྱུད་འཕྲིན་བཏང་སྟེ་གི་སྦེ་ཕར་ཏེ་མི་གི་ཏེ་མི་ངོམ་འདི་ང་བཅས་ར་ཕྱི་རྒྱལ་ཁབ་ནང་ལས་ཕར་ཡོད་དེ་འབད་དེ་འབད་ཞུ་རུང་དེ་ལས་ཨང་ཆེན་གྱི་ངོ་རྟགས་འདི་ཚུ་ཕབ་ལེན་འབད་འདི་ཚུ་འབད་དགོ་པས་ལགས། འབདཝ་ད་ལུ་འདི་ནང་ལུ་དཀའ་ངལ་བྱུང་བའི་གི་ལོ་རྒྱུས་འདི་ཚུ་ཡང་སླབ་ཨིན་མས་ལགས། མ་པ་ཏེ་ང་བཅས་ར་གི་རྒྱལ་ཡོངས་ཨང་ཆེན་གྱི་ངོ་རྟགས་འདི་ད་ལྟོ་ལཱ་འབད་བའི་སྒང་ཨིན་མས། འབད་འཕྲོ་སྒང་འབད་བའི་སྒང་ཨིན་མས། ཨིནམ་ད་ལུ་དཀའ་ངལ་འདི་ཐོན་འོང་། དེ་འབདཝ་ད་ལུ་ད་རེས་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ག་དེམ་ཅིག་གི་གནས་ཚད་ནང་ལུ་ལྷོད་དེ་ཡོད་ག་ཟེར་མི་ཅིག་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། དཀའ་ངལ་འདི་བྱུང་སྲིད་ལགས། ད་འཕྲུལ་རིག་གི་རིམ་ལུགས་ཅིག་བཟོ་བའི་སྒང་ལས་འགོ་དང་པ་ད་རྒྱལ་ཁབ་ནང་འཁོད་ནང་ལུ་ད་ནེ་ཤཱན་ཝའིཌ་ལོནཆ་ཟེར་དགོ་མས། ལགས། འདི་འབད་བའི་སྐབས་སུ་ར་ང་བཅས་ཀྱིས་ད་དེ་དཀའ་ངལ་ཅིག་བྱུང་སྲིད། ལགས། ད་མི་མང་གི་དཀའ་ངལ་ཐོནམ་ད་ལུ་ ད་ང་བཅས་དཀའ་ངལ་འདི་ག་དེ་སྦེ་སེལ་ནི་ཨིན་ན་ད་ཐབས་ལམ་ག་དེ་སྟོན་ནི་ཨིན་ན་འདི་ཚུའི་སྐོར་ལས་ད་ང་བཅས་ཀྱིས་ད་མི་སྡེ་བརྡ་བརྒྱུད་ནང་ལས་ཕར་ང་བཅས་ཀྱིས་བཀྲམ་སྤེལ་འབད་དེ་ར་སྡོད་ཡི་ལགས་གནས་ཚུལ་ཚུ། དེ་མེན་པར་འབད་ཞིན་ན་ང་བཅས་འགྲུལ་འཕྲིན་ཨང་གྲངས་ཚུ་ཡང་ཏེ་ཡོངས་འབྲེལ་ཁ་བྱང་ནང་ལས་ཕར་ཡང་སྤྲོད་དེ་ར་ཡོད་ལགས། ད་དཀའ་ངལ་ཚུ་དང་པ་ར་ད་ག་ཅི་གི་ཐད་ཁར་ཐོནམ་སྨོ་ཟེར་བ་ཅིན་རིམ་ལུགས་འདི་ནང་ལུ་ནང་འཛུལ་འབད་མ་བཏུབ་པའི་དཀའ་ངལ་ཅིག། དེ་པར་མ་འདྲཝ་སྦེ་བ་ཡོ་མེ་ཊིག་ཨོ་ཐེན་ཊི་ཀེ་ཤཱན་འབད་མ་བཏུབ་པའི་དཀའ་ངལ་ཅིག་ཐོན། ཡང་འཕྲལ་འཕྲལ་གནད་དོན་འདི་ཚུ་ཕར་ད་སྤྲོད་མ་བཏུབ་པའི་དཀའ་ངལ་ཅིག་ཐོན། ཡང་ཏེ་དཀའ་ངལ་འདི་ཡང་ཨང་ཅན་ངོ་རྟགས་རིམ་ལུགས་འདི་ནང་ལས་ཐོན་ཐོནམ་ཨིན་ན་ཡང་འབྲེལ་མཐུད་འབད་བའི་སྐབས་སུ་ལས་སྡེ་ཚུ་གི་ནང་ལས་ཐོན་ཐོནམ་ཨིན་ན། དེ་དཀའ་ངལ་ཚུ་ང་བཅས་ཀྱིས་དང་པ་ར་ཨ་ནི་འདི་བལྟ་ཡི་ལགས། ཏེ་ང་བཅས་ཀྱི་ཁ་ཐུག་ལས་ཐོན་པ་ཅིན་ད་ག་དེ་དྲག་དྲག་ང་བཅས་ཀྱིས་མགྱོགས་ཤིག་སྦེ་མི་བཙུགས་ཏེ་ཡོད་ལགས། དེ་དཀའ་ངལ་སེལ་ཐབས་ཀྱི་དོན་ལུ། དེ་མ་པ་ལས་མ་བཏུབ་པ་ཅིན་ད་ཐིམ་ཕུག་ནང་ལས་ཕར་ཡོད་དེ་ར་ཡོད་པ་ཅིན་ཏེ་མི་ཚུ་ང་བཅས་ཀྱི་ཡིག་ཚང་ནང་བྱོན་ཏེ་འབད་རུང་ང་བཅས་དཀའ་ངལ་སེལ་ཅི་འོང་ལགས། དེ་མེན་པར་འབད་ཞིན་ན་སྦེ་ཝཊས་ཨེཔ་ནང་ལས་ང་བཅས་ཀྱི་འགྲུལ་འཕྲིན་ནམ་བར་འདི་ཡོད་ལགས། བཙུགས་ཏེ་ར་ཡོད། ཏེ་དེ་ནང་ལས་ད་སི་ཀི་རིན་ཤེ་རིང་ཟེར་གོ་མས་སྨོ་ལགས། འདི་འབད་ཞིན་ན་ལས་ང་བཅས་ཀྱི་དཀའ་ངལ་འདི་དུས་ཐོག་ལས་སེལ་ནི་གི་ཐབས་ཤེས་ཚུ་འདི་སྟོན་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་རིམ་ལུགས་ད་ང་བཅས་ར་འདི་གི་སྐོར་ལས་ད་ད་རེས་ལམ་ལུགས་གསརཔ་བཞི་གསར་བཏོན་འབད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་ཆ་ཁྱབ་ཀྱིས་ཧ་གོ་དགོཔ་ཁག་ཆེ། གོ་བ་བརྡ་སྤྲོད་འབད་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་ལུ་ད་རེས་ལག་ལེན་འཐབ་མི་འདི་ང་བཅས་ར་རྒྱལ་ཡོངས་ཨང་ཅན་ངོ་རྟགས་ཏེ་སྤྱོད་མི་འདི་ཚུ་གི་དོན་ལས་འབད་བ་ཅིན་ད་འདི་ང་བཅས་ར་གོ་བ་བརྡ་སྤྲོད་ཅིག་ནཱ་བུ་གི་ཁ་ཐུག་ལས་ག་དེ་སྦེ་ཅིག་ཟེར་ཅི་ག་ཟེར་མི་ཅིག། ད་ལྟོ་འབད་རུང་ཏེ་ཨ་ནི་བཟུམ་མའི་གི་ལམ་ལུགས་གསརཔ་འདི་ཚུ་ཏེ་བཏོན་པའི་གི་སྐབས་ལུ་ཡང་ག་དེ་སྦེ་ར་ཟེར་ཅི་ག་ཟེར་མི་ཅིག་ལགས། ལགས་སོ་ལགས། ད་ནཱ་གིས་གསུངས་མི་འདི་བདེན་མས་སྨོ་ལགས། ད་ང་བཅས་ཀྱིས་ད་ག་དེ་སྦེ་བཟོ་བཞག་སྟེ་འབད་རུང་ད་མཇུག་མཐའ་མཇུག་ལུ་འདི་ད་ཏེ་རོགས་སྤྱོད་མི་ཚུ་གི་ལག་པར་ལེགས་ཤོམ་སྦེ་ལྷོད་དགོཔ་འདི་ཨིན་མས་པ་ལགས། ད་ཨ་ནི་འབད་ནི་གི་དོན་ལུ་ད་ང་བཅས་ད་གོབ་ཊེཀ་ཨེ་ཇེན་སི་ལགས། ང་བཅས་ད་ཁོང་ཚུ་མཐུན་འབྲེལ་འབད་དེ་གི་སྦེ་ད་ཁོང་རོགས་ཟླ་ངོ་གཅིག་དེ་ཅིག་གི་དོན་ལུ་ད་གཡུས་སྒོ་ཚུ་ནང་ལས་ཕར་འགྱོ་སྟེ་གི་སྦེ་ཏེ་ཨང་ཅན་ངོ་རྟགས་ཀྱི་ཏེ་རིམ་ལུགས་གསརཔ་ག་དེ་སྦེ་འོང་དོ་ཡོདཔ་ཨིན་ན། ཁྱད་རྣམ་གསརཔ་ཚུ་ག་དེ་སྦེ་འོང་དོ་ཡོདཔ་ཨིན་ན། ཏེ་དེ་གིས་ག་དེ་སྦེ་ཕན་ཐོགསཔ་ཨིན་ན་ཚུ་གི་སྐོར་ལས་བརྡ་དོན་སྤྲོད་ལེན་འབད་དེ་ར་ཡོད་ཟེར་ཞུ་ནི་ལགས། ལགས། ད་དེ་དང་གཅིག་ཁར་སྦེ་ཏེ་ད་ང་བཅས་ཀྱི་གཙོ་བོ་ར་ཞབས་ཏོག་འདི་ང་བཅས་ཀྱིས་ད་ཞབས་ཏོག་ཕུལ་མི་ཚུ་ལུ་ལྷན་ཐབས་བཟུམ་ཅིག་སྦེ་འབད་ད་པ་ལགས། ང་བཅས་ཞབས་ཏོག་འདི་ད་ལས་སྡེ་དང་ལས་ཁུངས་ག་ར་ཨིན་རུང་ཏེ་ཁོང་ཚུ་ལུ་ཡང་ད་ང་བཅས་ཀྱིས་ཏེ་ད་ང་བཅས་ཀྱི་ཁྱད་རྣམ་གསརཔ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཁོང་ཚུ་ལུ་ཡང་ཏེ་ད་མ་བཏུབ་བཏུབ་སྦེ་བརྡ་དོན་སྤྲོད་ལེན་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་ཁོང་གིས་ཡང་ང་བཅས་ཀྱི་འདི་ལག་ལེན་འཐབ་ཆོག་ཆོག་སྦེ་ར་ཡོད་ཟེར་ཞུ་ནི། ལགས། ད་དྲི་བ་མཇུག་ཅིག་ཏེ་ནཱ་ལུ་རེ་རེ་རེ་ཕུལ་གེ་ལགས། ཏེ་ད་རེས་ཏེ་ང་བཅས་ར་གི་ཅིག་ཨིན་ཊི་གི་རེ་ཤཱན་སླབ་ཨིན་མས་སྨོ་ལགས། ད་རྒྱལ་ཡོངས་ཨང་ཅན་ངོ་རྟགས་དང་གཅིག་ཁར་ལུ་ཏེ་ང་བཅས་ར་གི་ཅིག་གཞུང་གི་ལས་སྡེ་འདི་ཚུ་འབད་རུང་ཏེ་ཨ་ནི་བཟུམ་མའི་གི་ད་ལས་སྡེ་འདི་ཚུ་དང་གཅིག་ཁར་ལུ་ཏེ་འབྲེལ་མཐུན་ཅིག་ཏེ་ག་དེ་སྦེ་འབད་ཚུགས་ཅི་ག་ཟེར་མི་ཅིག་ལགས། ལགས། ད་ཅི་འགོ་བཙུགསཔ་ད་ཞུ་དོ་བཟུམ་ཅིག་ར་ཨིན་ལགས། ད་ལས་ཁུངས་ལས་འཛིན་ག་འབད་རུང་ཅིག་ད་ private organizations, corporations ཟེར་གོ་མས་སྨོ་ལགས། ག་འབད་རུང་ཅིག་ད་ག་འབྲེལ་མཐུན་འབད་བའི་སྐབས་སུ་ང་བཅས་ཀྱིས་ད་དེ་སྦེ་གཞུང་གི་རྐྱངམ་ཅིག་ནང་ན་འབྲེལ་མཐུན་འབད་ད་ཆོག་ཟེར་མེད་ལགས། ག་འབད་རུང་ཅིག་ཁོང་ར་གི་ད་རེ་ཇིས་ཊརཌ་ཀམ་པ་ནི་སྦེ་ཡོདཔ་ཅིག་འབད་བ་ཅིན་འབྲེལ་མཐུན་འབད་ད་ཆོག་ཟེར་གོ་ནི་ཞུ་ནི་སྦེ་ཨིན་ལགས། ད་ཨང་ཀི་ཐད་ཁར་ཞུ་དགོ་པ་ཅིན་ད་50ལས་བརྒལ་ཏེ་ཡོད་ལགས། ང་བཅས་ཀྱི་ནང་ལུ་ཨིན་ཊི་གི་རེ་ཤཱན་མ་འདྲཝ་ཚུ། ལས་སྡེ་50དེ་ཅིག་དང་གཅིག་ཁར་ལུ་ལགས། འབྲེལ་མཐུན་འབད་དེ། ད་ནཱ་ལས་ཕར་ཚུ་ད་ད་ལྟོ་ང་བཅས་ད་བློ་སླབ་པའི་སྐབས་སུ་ར་ད་ང་བཅས་ཀྱི་ཆ་རོགས་ཚུ་གིས་ད་འབྲེལ་མཐུན་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཡིག་ཚང་ནང་བཞུགས་སྦེ། ཏེ་ནམ་བར་གྱི་ཐད་ཁར་ཞུ་དགོ་པ་ཅིན་ལགས། ད་ནང་འཛུལ་ཨང་ཅན་ངོ་རྟགས་ཀྱི་རིམ་ལུགས་འདི་སྤྱོད་མི་ད་ནམ་བར་གྱི་ཐད་ཁར་ཞུ་དགོ་པ་ཅིན་ད་300000ལས་ལྷག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ ལགས་སོ། ད་ནཱ་ལུ་མཇུག་ཅིག་ད་ད་རེས་ཏེ་ང་བཅས་ར་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཏེ་རིམ་ལུགས་ནང་ལུ་ཏེ་ད་ལྟོ་ཕྱག་ལཱ་འདི་ཚུ་མཛད་པའི་སྒང་ལས་ཨིན་མས། ད་རེས་འབད་བའི་སྒང་ལས་ཏེ་ལམ་ལུགས་གསརཔ་བཞི་གསར་བཏོན་འབད་དེ་གི་སྦེ་འདུག། ད་ནཱ་ལས་ཕར་ཏེ་འཆར་གཞི་ལས་རིམ་འདི་ཚུ་དོ་རུང་ར་ད་ཨ་ནི་བཟུམ་མའི་གི་ཏེ་ང་བཅས་ར་གི་ཏེ་ལམ་སྟོན་གསརཔ་འདི་ཚུ་བཏོན་ཏེ་གི་སྦེ་ག་ཅི་ག་ཅི་ར་བཟུམ་ཅིག་ད་བཟོ་ནི་གི་འཆར་གཞི་འདི་ཚུ་བརྩམ་དོ་ག་ཟེར་མི་ཅིག་ལགས། ལགས་ལགས། ད་ད་ལྟོ་ནཱ་དེབ་རཱཇ་གིས་ཞུ་དོ་བཟུམ་སྦེ་ལགས། ད་ང་བཅས་ལྷན་ཁག་དང་ལས་སྡེ་ཚུ་དང་གཅིག་ཁར་འབྲེལ་མཐུན་འབད་དེ་འགྱོ་བའི་སྒང་ལུ་ཏེ་ད་ད་རུང་ལྷན་ཁག་སོ་སོ་གི་ད་དགོཔ་སོ་སོ་ཐོནམ་མས་སྨོ་ལགས། རི་ཀོ་ཡར་མེནཊ་སོ་སོ་ཐོནམ་མས། ད་ང་བཅས་ཀྱིས་དེ་དང་འཁྲིལ་ཏེ་གི་སྦེ་ཏེ་ད་ང་བཅས་ཀྱི་ཁྱད་རྣམ་གསརཔ་མ་འདྲཝ་ལེ་ཤ་ར་བཟོ་དགོཔ་ཐོན་འོང་ལགས། དེ་བཟོ་ཡང་བཟོ་དོ། ད་ལྷག་པར་དུ་ད་ལྟོ་འདི་ག་ཅི་གི་ཐད་ཁར་ལཱ་འབད་དོ་ཟེར་བ་ཅིན་ཏེ་ད་ད་ཅི་ནཱ་གིས་གསུངས་ཏེ་སྨོ་ལགས། ད་བརྒྱུད་འཕྲིན་མེད་མི་ཚུ་གི་དོན་ལས་འབད་བ་ཅིན་ད་དཔེར་ན་འབད་བ་ཅིན་བརྒྱུད་འཕྲིན་མེད་མི་ཚུ་གི་དོན་ལས་འབད་བ་ཅིན་ཏེ་ད་རྒེད་འོག་སེན་ཊརསི་ནང་འགྱོ་སྟེ་གི་སྦེ་ཏེ་ད་ཁོང་གི་གློག་རིག་ཀམ་པིའུ་ཊར་གྱི་ཐོག་ཁ་ལས་སྦེ་ཏེ་ད་ནང་འཛུལ་འབད་ནི་གི་ཞབས་ཏོག་འདི་ཚུ་ཡང་ཏེ་ད་ང་བཅས་ཧ་ལམ་ད་བརྒྱ་ཆ་80་90དེམ་ཅིག་གྲུབ་སྟེ་ཡོད་ལགས། ལགས། ཏེ་དེ་གི་ནང་ལས་ཏེ་ད་ཌི་ཇི་ཊལ་སིག་ནེ་ཅར་ཟེར་སྨོ་ལགས། ད་ང་བཅས་ཀྱི་ས་ཡིག་འདི་ཚུ་ད་ག་ར་ཏེ་ད་འཕྲུལ་ཆས་ཀྱི་ཐོག་ཁ་ལས་སྦེ་ཝེ་རི་ཕའི་འབད་ཚུགསཔ་སྦེ་ ད་དེ་ཚུ་གི་ཞབས་ཏོག་དེ་ཚུ་ཡང་ཏེ་ད་ཧ་ལམ་བརྒྱ་ཆ་80་90་དེམ་ཅིག་ད་ཧ་ལམ་ག་ར་གྲུབ་སྟེ་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་ནང་ལུ་ཏེ་ལམ་ལུགས་གསརཔ་བཞི་གསར་བཏོན་འབད་དེ་ཡོདཔ་ལས་བརྟེན་ཏེ་གིས་སྦེ་ད་དེ་ལམ་ལུགས་ལས་བརྟེན་ཏེ་གིས་སྦེ་སྤྱིར་བཏང་ག་དེ་སྦེ་ཕན་ཐོགས་ནི་ཨིན་ན། ད་ནཱ་ལས་ཕར་དེ་ཚུ་ང་བཅས་ར་གིས་ག་དེ་སྦེ་ལག་ལེན་འཐབ་སྟེ་གིས་སྦེ་དེ་ཚུ་མཛད་ནི་ཨིན་ན། ད་རིས་གོ་བ་བརྡ་སྤྲོད་བཟུམ་ཅིག་སྦེ་ཏེ་ལས་རིམ་ཅིག་ནཱ་ལས་སྦེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ས་ཁོངས་བཟོ་རིག་ལྟ་རྟོགཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཞི་བའི་བཟོ་རིག་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཡུལ་ལས་ལཱ་གི་ནང་ལུ་ཉམས་མྱོང་ལོ་ངོ་གཉིས་ཡོད་མི་ཚུ་གིས་ཡོངས་འབྲེལ་གྱི་ཐོག་ལས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.cst.edu.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་data center equipment, network དང་ security infrastructure བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་pupwangchu@rma.org.bt དང་unamgyal@rma.org.bt དེ་ལས་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་11075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་42ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་སྤོ་འཛིན་སྐྱོང་ཞབས་ཏོག་གི་དོན་ལུ་ རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17668785དང་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་སྔགས་འཆང་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་སྔགས་འཆང་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་ནི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་གཙོ་དོན། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ད་རུང་ཚར་གཅིག་ཕུན་ཚོགས་གླིང་གི་ལུང་ཕྱོགས་ཡིག་ཚང་ལུ་ཨ་ལན་ཅི་ཕྱིར་ཚོང་འཐབ་ནི་ནང་གཡོ་སྒྱུ་དང་འབྲེལ་བའི་གི་ཁྲིམས་འགལ་གྱི་ལཱ་འབད་དོ་ཡོད་མི་གནད་དོན་འདི་ཞིབ་དཔྱད་འབད་དགོཔ་སྦེ་བཤད་ནུག། བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཊིཀ་ཊོཀ་ནང་ཚོང་འབྲེལ་གྱི་ཁྲིམས་ལུགས་དང་མ་མཐུན་པའི་བྱ་ངན་ནང་གྲལ་ཁར་གཏོགས་དོ་ཡོད་མི་ཚུ་ལུ་ཉེན་བརྡ་འབད་དོ་ཡོདཔ་ཨིན་མས། སྐྱེས་ལོ་21་མན་ཆད་ཀྱི་AFC་ཨམ་སྲུའི་རྐང་རྩེད་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་ད་རིས་འབྲུག་པའི་གི་སྡེ་ཚན་དང་བལ་པོ་གི་བར་ན་གོལ་རེ་རེ་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགས་པས། གནས་ཚུལ་ཁ་གསལ་སྦེ་ཞུ་གེ། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ད་རུང་ཚར་གཅིག་ཕུན་ཚོགས་གླིང་གི་ལུང་ཕྱོགས་ཡིག་ཚང་ལུ་ཨ་ལན་ཅི་ཕྱིར་ཚོང་འཐབ་ནི་ནང་གཡོ་སྒྱུ་དང་འབྲེལ་བའི་གི་ཁྲིམས་འགལ་གྱི་ལཱ་འབད་དོ་ཡོད་མི་གནད་དོན་འདི་ཞིབ་དཔྱད་འབད་དགོཔ་སྦེ་བཤད་ནུག། ཨ་ལན་ཅི་ཕྱིར་ཚོང་འཐབ་མི་ཚུ་གིས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གནད་དོན་འདི་སེལ་ནི་གི་དོན་ལས་ལཱ་འདི་ཨིན་ཟེརཝ་ཅིག་འབད་ནི་མིན་འདུག་ཟེར་ལོག་ཅི་ར་སླབ་མི་ཐོན་དོ་ཡོདཔ་ཨིན་མས། འདི་ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་སླབ་མི་ནང་དེ་སྦེ་ཉོགས་བཤད་བཀོད་མི་ཚུ་གཏམ་ཚུ་བདེན་རྫུན་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་བཤད་ནི་གི་དོན་ལས་ནངས་པ་ཨ་ལན་ཅི་ཕྱིར་ཚོང་འཐབ་མི་15་དེ་ཅིག་དང་ཕྱད་ནི་སྦེ་ཡོད་ཟེར་བཤད་ཅི། ཏེ་ད་རེས་ཨ་ལན་ཅི་ཕྱིར་ཚོང་འཐབ་མི་ཚུ་ལུ་སྟབས་མ་བདེཝ་ངོ་མ་འདི་ར་ཕྱི་ཁའི་མི་ཚུ་གིས་འབྲུག་པའི་གི་མི་ངོམ་ཚུ་གི་མིང་ཐོག་ཁར་ཚོང་ལཱ་འབད་མི་འདི་ཨིན་མས། ས་མཚམས་ཀྱི་ཁྲོམ་ཁ་ལུ་ཕྱི་ཁའི་མི་ངོམ་ཚུ་གིས་འབྲུག་པའི་མི་ངོམ་ཚུ་གི་མིང་ཐོག་ཁར་ཕྱིར་ཚོང་དང་འབྲེལ་བའི་ལཱ་འབད་དོ་ཡོད་པའི་སྐོར་ལས་འབྲུག་ལས་ཕྱིར་ཚོང་འཐབ་མི་ཚུ་གིས་ལོག་ཅི་ར་ཉོགས་བཤད་བཀོད་དེ་ཡོདཔ་ཨིན་མས། ཏེ་དེ་བཟུམ་མའི་ལཱ་འདི་ཁྲིམས་ལས་འགལ་བ་ཨིན་མས། མི་གཅིག་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་གནད་དོན་འདི་གི་སྐོར་ལས་ཁོ་གིས་ལུང་ཕྱོགས་ཚོང་འབྲེལ་དང་ཕྱི་མི་ནང་འཛུལ་ཡིག་ཚང་གཉིས་ཆ་ར་ལུ་ཚར་ལེ་ཤ་ཅིག་ར་ཉོགས་བཤད་བཀོད་དེ་ཡོདཔ་སྦེ་བཤད་ཅི། ད་རུང་ཁོ་གིས་གསང་བའི་ཐོག་ལུ་ལུང་ཕྱོགས་ཡིག་ཚང་ལུ་སྙན་ཞུ་ཅིག་འབད་བའི་ཤུལ་ཁོ་དང་ཁོ་གི་བཟའ་ཚང་ལུ་ཚེ་སྲོག་ལུ་ཉེན་ཁ་བཀལ་ནི་ཟེར་སླབ་མི་ཡང་ཐོན་ཡོད་ཟེར་ཨིན་མས། ཏེ་གནད་དོན་འདི་འབྲུག་དང་རྒྱལ་ཁོངས་ཀྱི་ཁྲིམས་སྲུང་གཉིས་ཆ་ར་ལུ་སྙན་ཞུ་འབད་ནུག། དངོས་སུ་སྦེ་ད་བཟུང་ཞིནམ་ད་རྒྱ་གར་བཟུང་ཞིནམ་ད་འབད་དེ་གིས་ད་བྱོན་ཤིག་ད་ནཱ་བཟུང་སྟེ་གིས་ཡོད་ཟེར་ལགས། ད་མི་ནཱ་བཟུང་བཞག་ཡི་ནཱ་བྱོན་དགོ་པས་ཟེར་སླབ་སྟེ་འབད་དེ་འབད་རུང་ཁོང་ཆུ་ཊི་ཨིན་ཟེར། ཡང་ཡར་མི་ཊིང་ནང་ཡོད་མར་མི་ཊིང་ནང་ཨིན་ཟེར་སླབ་སྦེ་འབད་དེ་འོང་མི་ག་ཡང་མིན་འདུག་ལགས། ད་ག་ར་ང་བཅས་ཀྱིས་ཀོན་ཕི་ཌེན་ཤལ་སྦེ་བཞག་འོང་ཟེར། ཁྱོད་སླབ་ཤིག་ཟེར། ག་ཅི་ག་ཅི་ཡོད་སྨོ་ཟེར། ཨེ་ཝི་ཌེནསི་ག་ར་གནང་ཟེར། དེ་ཁར་ལུ་ཡང་ང་གིས་ཨེ་ཝི་ཌེནསི་ཕུལ་ལགས། ཨེ་ཝི་ཌེནསི་ཕུལ་གྱི་མཐའ་མ་ལུ་ཏེ་རྒྱབ་སྐྱོར་འདི་ཕར་བཞག་ད་ལགས། ཀམ་པི་ལེན་རྐྱབ་མི་འདི་ང་ཨིན་ཟེར། ད་ང་ཉེན་ཁ་ད་སྲོག་འདི་ཉེན་ཁ་ཡར་སོ་ཡི་པ་ལགས། ཀོལ་རྐྱབ་སྟེ་ཝའི་ལྟ་གེ་སྨ་རེ་ཟེར། ཁྱོད་ལྟ་གེ་སྨ་རེ་ཟེར། ཨ་ནི་སླབ་མི་ཙང་ཙ་ར་འདུག་ལགས། ང་བཅས་རྒྱང་བསྒྲགས་ཀྱིས་དེ་བཟུམ་མའི་སྟབས་མ་བདེཝ་ཐོན་དོ་ཡོད་མི་ཕྱིར་ཚོང་འཐབ་མི་སོ་སོ་ཅིག་དང་ཡང་འབྲེལ་བ་འཐབ་སྟེ་ཡོདཔ་ཨིན། ཏེ་ཁོ་གིས་ཡང་ངོ་སྟོན་མ་ད་ཟེར་སླབ་ཡོདཔ་ལས་ང་བཅས་ཀྱིས་ཁོ་གི་སྐད་འདི་བསྒྱུར་བཅོས་འབད་དེ་བཙུགས་ཡོདཔ་ཨིན། ཕྱི་ཁའི་མི་ཚུ་གིས་ཡང་ཕྱིར་ཚོང་གི་ལཱ་འབད་དོ་ཡོདཔ་ལས་འབྲུག་པའི་ཕྱིར་ཚོང་འཐབ་མི་ཚུ་ལུ་གནམ་མེད་ས་མེད་གནོད་པ་བྱུང་ཡི། ང་བཅས་ཀྱིས་གནད་དོན་འདི་འབྲེལ་ཡོད་འགོ་དཔོན་དང་ཕྱི་མི་ནང་འཁོད་ཡིག་ཚང་ལུ་སྙན་ཞུ་འབད་དེ་ཡོད་རུང་ད་ལྟོ་ཚུན་ཐབས་ལམ་འདི་ཨིན་ཟེརཝ་ཅིག་སྟོན་སྟོནམ་ར་མེད། ཨིན་རུང་ཕུན་ཚོགས་གླིང་ལུང་ཕྱོགས་ཡིག་ཚང་དང་འཁྲིལཝ་ད་གནད་དོན་འདི་ཚུ་ཁྲིམས་སྲུང་ལུ་སྤྲོད་ནི་གི་དོན་ལས་སྒྲུབ་བྱེད་ཚུ་བསྡུ་བའི་བསྒང་ར་ཡོད་ཟེར་ཨིན་མས། ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་འབྲུག་པའི་མི་ངོམ་གྱི་མིང་ཐོག་ཁར་ཕྱི་ཁའི་མི་གིས་ཚོང་ལཱ་འབད་ཡོད་པའི་གནད་དོན་འདི་ག་ཏེ་ཡང་ཁྱབ་ཡོདཔ་མ་ཚད་མི་གིས་མཐོང་ས་ར་ཡོད་ཟེར་ཨིན་མས། ཏེ་ཧེ་མའི་ཟླཝ་ནང་བརྡ་བརྒྱུད་ལས་སྡེ་ཅིག་གིས་གནད་དོན་འདི་གི་སྐོར་ལས་གནས་ཚུལ་ཅིག་བཏང་བའི་ཤུལ་ཕུན་ཚོགས་གླིང་ལུ་རྒྱལ་ཁབ་ཕྱི་ཁ་ལས་ཚོང་འབྲེལ་འཐབ་མི་དག་པ་ཅིག་ག་སོང་ཡང་མེད་པར་གྱུར་ཡོདཔ་སྦེ་བཤད་ཅི། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་སླབ་མི་ནང་གནད་དོན་འདི་གི་ཐད་ཁར་གཞུང་འབྲེལ་དུ་ཉོགས་བཤད་བཀོད་མི་ག་ཡང་མ་འོང་ཟེར་ཨིན་མས། ཨིན་རུང་ལྷན་ཁག་གིས་ལུང་ཕྱོགས་ཡིག་ཚང་ལུ་གནད་དོན་འདི་ཞིབ་དཔྱད་འབད་དེ་མདང་ཞག་སྤྱི་ཟླ་དྲུག་པའི་ནང་སྙན་ཞུ་འབད་དགོཔ་སྦེ་བཤད་ནུག། དེ་གི་ཤུལ་ལས་ལུང་ཕྱོགས་ཡིག་ཚང་གིས་སྔོན་འགོག་ཞིབ་དཔྱད་ཅིག་འགོ་འདྲེན་འཐབ་ཡོད་རུང་སྒྲུབ་བྱེད་འདི་ཨིན་ཟེརཝ་ཅིག་ཐོབ་མ་ཚུགསཔ་ཨིན་མས། ཏེ་ལུང་ཕྱོགས་ཡིག་ཚང་གི་མདོ་ཆེན་གྱིས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་དྲུང་ཆེན་ལུ་བཏང་མི་སྙན་ཞུ་དང་འཁྲིལཝ་ད་གནད་དོན་འདི་གི་དོན་ལུ་གྲོས་འཛོམས་ཚོགས་ས་ལུ་ཕུན་ཚོགས་གླིང་ཕྱི་མི་ནང་འཛུལ་ཡིག་ཚང་ཡང་གྲལ་ཁར་བཙུགས་ནི་རྩིས་རྐྱབ་ཡོད་རུང་ཡིག་ཚང་དེའི་ཧོངས་ལས་ཁྲིམས་འགལ་གྱི་ཚོང་ལཱའི་གནད་དོན་ཚུ་ཞིབ་དཔྱད་འབད་ནི་ནང་ཁོང་གིས་འབད་ཐབས་དེ་ཅིག་མེད་ཟེར་སླབ་སྟེ་གྲོགས་རམ་སྦོམ་ཅིག་འབད་མ་བཏུབ་ཟེར་བཀོད་ནུག། ཨིན་རུང་ཁ་ཙ་ལྷན་ཁག་གིས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ལུ་གནད་དོན་འདི་ལོག་ཞིབ་དཔྱད་འབད་དགོཔ་སྦེ་སླབ་ནུག། རྒྱལ་སྒང་གི་ཁྲིམས་སྲུང་འགག་སྡེ་གི་ཁ་ཙ་ཕྱི་རུ་འབྲུག་པའི་གི་ཕོ་སྐྱེས་ཅིག་དང་ཨམ་སྲུ་ཅིག་དེ་ལས་བལ་པོ་ལས་ཨམ་སྲུ་ཅིག་སྨད་འཚོང་འཐབ་ཡོད་པའི་དོགས་པ་ལུ་བརྟེན་བཟུང་ཡོདཔ་ཨིན་མས། ཁྲིམས་སྲུང་འགག་པ་ཚུ་གིས་སྨད་འཚོང་འཐབ་ཡོད་པའི་གི་སྙན་ཞུ་ཅིག་ལྷོད་པའི་གི་ཤུལ་ཁོང་ཆ་ཁྱབ་ཁ་ཙ་ནུབ་མོ་ཆུ་ཚོད་11དེ་ཅིག་ཁར་ལུ་ས་མཚམས་སྒོ་ར་གི་རྩ་བ་བྷུ་ཊཱན་གེསཊ་ཧའུསི་ཟེར་མི་ཟ་ཁང་ནང་ལུ་བཟུང་ཡོདཔ་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་འབྲུག་པའི་ཨམ་སྲུ་དེ་གིས་ཟ་ཁང་དེ་གླ་ཁར་ལེན་ཏེ་ཡོདཔ་ཨིནམ་ད་ཕོ་སྐྱེས་དེ་ཟ་ཁང་དེ་ནང་ལུ་ལཱ་འབད་མི་ཨིན་མས་ཟེར་བཤད་ཅི། ཁྲིམས་སྲུང་འགག་སྡེ་གིས་དྲི་དཔྱད་འབད་བའི་གི་སྐབས་འབྲུག་པའི་ཨམ་སྲུ་དེ་གིས་ཟ་ཁང་གི་ཁང་མིག་ཅིག་བལ་པོ་གི་ཨམ་སྲུ་དེ་ལུ་ཁང་གླ་ནང་ལུ་བྱིན་ཡོདཔ་སྦེ་སླབ་ནུག། ཨིན་རུང་རྒྱལ་སྒང་གི་ཁྲིམས་སྲུང་འགག་སྡེ་གིས་གནད་དོན་དེ་ཨ་ལི་པུར་དུ་ཝར་ཁྲིམས་ཁང་ནང་ལུ་བཏང་ཡོདཔ་ཨིན་མས། བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཊིཀ་ཊོཀ་ནང་ལུ་ཚོང་འབྲེལ་དང་འབྲེལ་བའི་གི་ཁྲིམས་ལུགས་དང་མ་མཐུན་པའི་བྱ་ངན་ནང་ལུ་གྲལ་ཁར་གཏོགས་མི་མི་ངོམ་23ལུ་ཉེན་བརྡ་འབད་ཡོདཔ་ཨིན་མས། དེ་བཟུམ་སྦེ་བཀའ་ཁྲིམས་བཀོད་འཛིན་ལས་ཁུངས་དང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྲིམས་ལུགས་དང་མ་མཐུན་པའི་གི་བྱ་ངན་ནང་ལུ་གྲལ་ཁར་གཏོགས་མི་ཚུ་གི་དངུལ་ཁང་གི་རྩིས་ཁྲ་26ཡང་ལག་ལེན་འཐབ་མ་བཏུབ་སྦེ་བཟོ་ནུག། དབང་འཛིན་ཚུ་གིས་སླབ་མི་ནང་ལུ་དམིགས་བསལ་གྱིས་ཊིཀ་ཊོཀ་ནང་ལུ་ཁྲིམས་ལུགས་དང་མ་མཐུན་པའི་གི་བྱ་ངན་ཡར་སེང་འགྱོ་དོ་ཡོད་མི་ལུ་ཚ་གྱང་ཡོདཔ་སྦེ་བཤད་ཅི། Let's go. अरे, ए। མི་མང་ཤོས་ཅིག་གིས་ར་ཊིཀ་ཊོཀ་ནང་དངོས་མཐོང་སྦེ་ཁྲིམས་ལུགས་དང་མ་མཐུན་པའི་རྩེདམོ་སྤིན་ཨེནཌ་ཝིལ་དང་རྒྱན་ཤོག་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་ལས་མི་ཚུ་གིས་རྩེདམོ་འདི་ནང་གྲལ་ཁར་གཏོགས་ནི་གི་དོན་ལུ་ཏི་རུ་སྤྲོདཔ་མས་ཟེར་ཨིན་མས། ཏེ་འགྲུལ་འཕྲིན་ནང་ལས་ལས་ཁུངས་ཀྱི་འགོ་དཔོན་ཅིག་དང་གཅིག་ཁར་འབྲེལ་བ་འཐབ་ལྟ་བའི་སྐབས་འགོ་དཔོན་འདི་གིས་ལས་རིམ་འདི་ཚུ་ནང་གསོལ་ར་ཚུ་ཅ་ལ་གི་རིགས་ཚུ་ཐོབ་དོ་ཡོད་རུང་བྱ་རིམ་འདི་ནང་འགལ་བཞག་དོ་ཡོདཔ་ལས་རྩེདམོ་འདི་ཁྲིམས་མཐུན་མེན་ཟེར་བཤད་ཅི། ད་རུང་ལས་ཁུངས་ཀྱིས་མི་སྡེ་བརྡ་བརྒྱུད་ཚུ་ནང་ལུ་རྩེད་རིགས་འགོ་འདྲེན་འཐབ་མི་དང་ལས་རིམ་འདི་ཚུ་ནང་གྲལ་ཁར་གཏོགས་མི་ཚུ་ལུ་ལས་རིམ་འདི་ཚུ་ལས་འཛེམ་དགོ་པའི་གསལ་བསྒྲགས་འབད་ནུག། དེ་བཟུམ་སྦེ་ད་ལས་ཕར་ལས་རིམ་འདི་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་པ་ཅིན་ཁྲིམས་ཀྱི་དང་ལེན་འབད་འོང་ཟེར་ཨིན་མས། ཏེ་ལས་ཁུངས་ཀྱི་ཊེ་ལི་གརམ་ནང་ལུ་ཡང་དེ་བཟུམ་གྱི་ཁྲིམས་དང་མ་མཐུན་པའི་བྱ་ངན་གྱི་གནད་དོན་བརྒྱ་ལྷགཔ་ཅིག་བདའ་ཟུན་ཡི་ཟེར་ཨིན་མས། དེ་དང་གཅིག་ཁར་འབྲུག་རྒྱང་བསྒྲགས་ཀྱིས་མི་ཚུ་དང་འབྲེལ་བ་འཐབ་པའི་སྐབས་མི་མང་ཤོས་ཅིག་གིས་ར་དེ་བཟུམ་གྱི་ལས་རིམ་ཚུ་དྲང་བདེན་དང་འོས་འབབ་ཡོད་མི་ཅིག་སྦེ་མ་མཐོང་ཟེར་བཤད་ཅི། ཐོན་ཡི་ང་གིས་ཊིཀ་ཊོཀ་གེམ་རྩེད་ས་འདི། དེ་ལས་མི་མངམ་གིས་ར་ཏི་རུ་གི་དོན་ལུ་རྩེདཔ་བཟུམ་མཐོང་ཡི་ང་གིས་འདི། དེ་ལ་ལུ་འདི་ཕཱན་གྱི་དོན་ལུ། ཏེ་མངམ་ཏི་རུ་ཨ་ནི་མངམ་བཙུགས་སྦེ་དེ་ལས་རྒྱལ་ནི་རནམ་ད་འདི་ཅིག་ཙམ་ཅིག་རྒྱལཝ་མས། དེ་ལས་ག་ཅི་གི་ཁེ་ཕན་ཡང་མ་མཐོང་ང་ཡང་ན་ཏེ། འདི་ད་ཐོབ་དོ་འོང་མནོ་བའི་རེ་བ་གིས་ལ་ལུ་གིས་འདི་600རེ་བཙུགས། ལ་ལུ་གིས་1000ཨ་ནེམ་རེ་བཙུགས། ཁོང་ཨ་ནེམ་ཅིག་ནང་ལས་རུང་གཅིག་ལས་ཀྱི་མི་ཐོབ་པས་པ་ཏེ། ཏེ་གཅིག་ཐོབ་མི་དེ་གིས་ཏེ་རུང་ཅ་ལ་འདི་འབག་ཡར་སོ་ཡི། ཏེ་ང་བཅས་མི་ག་ར་གིས་ཨ་ནི་མི་འདི་ལུ་ཅ་ལ་ནོར་བྱིན་དོ་བཟུམ་ཅིག་མས་པ་ཏེ་ལགས། ཏེ་ཨ་ནི་འབདཝ་ད་དེ་ལས་ལ་ལུ་གིས་ཏེ་གནམ་མེད་ས་མེད་སླབ་ལ་ལུ་གིས་ཏེ་ལོག་ཧེ་ད་ཟེར་ནི་གི་ཅཱནསི་འདུག་པ་ཏེ་ལགས། ཨ་ནི་ཁོང་ར་གི་ནང་ཅ་ལ་སོང་མི་ལོ་ར། ང་གིས་ཏེ་ཨ་ནི་འབད་རུང་མ་ཐོབ། ཁོ་གིས་ཅིག་འབད་མི་འདི་ཐོབ་ཅི་ག་དེ་སྨོ་ག་དེ་སྨོ་སླབ་ད་ཏེ་ད་རེས་ནངས་པ་སོ་ ཕེ་མོསི་ཨིན་མས། ཨིན་ནི་འདི་དེ་འབདཝ་ད་ལུ་ད་ཨེསི་ཨ་ནི་ག་ཅི་ལོ་གེམ་བླིང་བཟུམ་སྦེ་ཨིན་མས་པ། ཨིན་ནི་འདི་ནང་ཐོབ་ཅི་འདི་མ་མཐོང་ལགས། ང་གིས་འདི་ག་དེ་བྱུང་ཟེར་བ་ཅིན་ཨེསི་རོགས་སར་ཊི་ཕི་ཀེཊ་ཧོལཌ་འབད་མི་ཚོང་དཔོན་འདི་ཚུ་རོགས་ཨ་ནི་ཊིཀ་ཊོཀ་ནང་ལས་ཕར་པི་ལེཊ་ཕོམ་ནང་ལས་ཕར་འཐོན་མ་ཚུགས་མི་འདི་ཚུ་ལུ་བེ་ནི་ཕིཊསི་མིན་འདུག་པ་ཏེ་ལགས། ཨ་ནི་བཟུམ། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་འགལ་བཞག་མི་གི་རིགས་ཚུ་མ་པ་ལས་མ་ཆོགཔ་སྦེ་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེ་གིས་གནམ་དགུན་གྱི་ཚོགས་ཐེངས་ནང་ཉེས་འགེལ་ཁྲིམས་དེབ་འཕྲི་སྣོན་དཔྱད་ཡིག་ནང་རྒྱས་འགྲེལ་གྱི་དོན་ཚན་འདི་གུ་གསུང་གྲོས་གནང་ནི་སྦེ་འདུག། དེ་ཡང་ཁྲིམས་བཟོ་ཚོགས་ཆུང་གིས་ཁྲིམས་འགལ་འབད་མི་ཚུ་གི་བཙོན་ཁྲིམས་ཡར་སེང་འབད་དགོ་པའི་ཞུ་བ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁྲིམས་སྲུང་འགག་སྡེ་གིས་རྒྱལ་ཁབ་ནང་འཁོད་ལུ་བྱ་ངན་བཀག་ནི་གི་ཐབས་ལམ་ཅིག་སྦེ་དགེ་འདུན་སློབ་གྲྭ་དང་བཤད་གྲྭ་ཚུ་ནང་ལས་ཕར་ལྟ་སྐོར་འབད་དེ་སྦེ་སྨྱོ་རྫས་ལོག་སྤྱོད་ལས་འགོ་བཙུགས་ད་རེས་ནངས་པ་འཕྲུལ་རིག་གི་ཉེན་ཁ་ཚུ་གི་སྐོར་ལས་གོ་བ་བརྡ་སྤྲོད་འབད་དོ་ཡོདཔ་ཨིན་མས། ཏེ་ཧེ་མའི་བདུན་ཕྲག་ནང་ཁྲིམས་སྲུང་འགོ་དཔོན་ཚུ་གིས་སེམས་རྟོགས་ཁ་བཤད་གྲྭ་ནང་ལུ་གོ་བརྡའི་ལས་རིམ་གྱི་སྐབས་སྨྱོ་རྫས་དང་བྱ་ངན་དེ་ལས་འདོད་སྤྱོད་དང་འབྲེལ་བའི་གི་གློག་བརྙན་དང་ཡོངས་འབྲེལ་ནང་ལས་ཕར་བང་བཙོང་མི་གི་གནད་དོན་ཡར་སེང་འགྱོ་དོ་ཡོད་མི་ལུ་ཚ་གྱང་ཡོད་པའི་གི་སྐོར་ལས་བཤད་ཅི་ནུག། ཁྲིམས་སྲུང་འགག་པ་གིས་བཀོད་མི་ནང་དགོན་སྡེ་ཚུ་ནང་ལས་ཕར་གོ་བ་བརྡ་སྤྲོད་འབད་དགོཔ་ཁག་ཆེ་མི་དེ་ཡང་ཤུལ་ལས་དཀའ་ངལ་ཚུ་བཀག་ནི་དང་འཕྲུལ་རིག་ཚུ་འགན་ཁུར་ཅན་སྦེ་ལག་ལེན་འཐབ་ནི་ལུ་སེམས་ཤུགས་བྱིན་ཚུགས་པས་ཟེར་ཨིན་མས། དེ་གིས་སྦེ་རྒྱལ་ཁབ་ནང་འཁོད་ཀྱི་དགེ་འདུན་སློབ་གྲྭ་དང་བཤད་གྲྭ་ཚུ་ནང་ལྟ་སྐོར་འབད་དེ་གོ་བརྡ་སྤེལ་ནིའི་འཆར་གཞི་ཡོད་ཟེར་བཤད་ཅི། ད་རུང་ཁྲིམས་སྲུང་འགག་པ་གིས་གནད་དོན་མང་ཤོས་ཅིག་ནང་ཉམས་རྒུདཔ་ཚུ་ཏི་རུ་གི་དོན་ལས་འདོད་སྤྱོད་ཀྱི་པར་དང་གློག་བརྙན་དང་འདྲ་བའི་བྱ་ངན་ཚུ་ནང་ཚུད་དེ་འདུག་ཟེར་ཨིན་མས། དེ་ཡང་འདོད་སྤྱོད་དང་འབྲེལ་བའི་གློག་བརྙན་ལ་ལུ་ཅིག་འབྲི་ར་མ་འབྲི་བར་འདྲ་བཟུང་འབད་བའི་ཤུལ་མི་སྡེ་བརྡ་བརྒྱུད་ཚུ་ནང་ཁྱབ་སྤེལ་འབདཝ་མས་ཟེར་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ཚ་གྱང་ལང་དགོ་པའི་གནད་དོན་ཅིག་ན་གཞོན་ཚུ་འཕྲལ་འཕྲལ་ར་དེ་བཟུམ་གྱི་བྱ་ངན་གྱི་སྡེ་ཚན་ནང་ལུ་ཚུདཔ་མས་ཟེར་ཨིནམ་ད་དེ་ཡང་ན་གཞོན་ཚུ་གིས་འཕྲུལ་རིག་གི་སྐོར་ལས་མ་ཤེས་མི་དང་ཁོང་ར་གིས་ཁོང་ར་དེ་བཟུམ་གྱི་ཉེན་ཁ་ཚུ་ལས་ཉེན་སྲུང་འབད་མ་ཚུགས་ནི་དེ་གིས་བྱུངམ་མས་ཟེར་བཤད་ཅི། ཉེན་ཁ་དེ་ཚུ་གིས་སྦེ་དགོན་སྡེ་ཚུ་གི་ཤེས་ཡོན་ནང་ལུ་ཡང་མི་ཚེ་གནས་སྟངས་ཀྱི་ཐབས་ལམ་ཚུ་བཙུགས་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པའི་ནང་གཞུང་གྲྭ་ཚང་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱིས་དགེ་སློང་དང་ཨ་ནེམ་སློབ་རིམ་ཆུང་བ་ཚུ་གི་རྩ་གཞུང་ནང་མི་ཚེ་རིག་རྩལ་གྱི་ཤེས་ཡོན་འགོ་བཙུགས་ནུག། ད་རུང་སློབ་ཚན་ཚུ་འདོད་སྤྱོད་དང་གཟུགས་ཁམས་འཕྲོད་བསྟེན་དེ་ལས་ལོ་ན་ཆུང་ཀུ་སྒང་ལས་ཨ་ལུ་ཆགས་མི་དང་འདོད་སྤྱོད་ཀྱི་གནད་དོན་ཚུ་གི་སྐོར་ལས་ཚུད་དེ་ཡོདཔ་ཨིན་མས། ཕར་སློབ་གྲྭ་ནང་ཡོད་མི་གི་ཨ་ལུ་འདི་དང་ཚུར་ང་བཅས་ར་གི་གྲྭ་ཚང་ནང་ཡོད་མི་གི་ཨ་ལུ་གཉིས་ཀྱི་བར་ན་ལུ་ཁྱད་པར་ག་ནི་ཡང་མེད། ཨ་ནི་འབདཝ་ད་ལུ་དེ་བཟུམ་མའི་གི་ད་ལྟོ་ནཱ་ལས་གསུངས་མི་གི་བཙོག་ཅན་གཉིས་འདི་ང་བཅས་ཀྱིས་ནཱ་བཙུགས་དགོ་པའི་གི་དམིགས་ཡུལ་འདི་ར་ཏེ་ད་ང་བཅས་ར་གི་ན་གཞོན་ཨ་ལུ་འདི་ཚུ་གི་དམིགས་གཏད་བལྟ་སྟེ་ར་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ལས་ར་ཨ་ལུ་འདི་ཚུ་ལུ་ཨ་ནི་བཟུམ་གྱི་ཅིག་ཁོང་ལུ་གོ་བ་ཅིག་སྤྲོད་བཞག་པ་ཅིན་ཁོང་གིས་འདི་ཚུ་གི་གདོང་ལེན་ག་དེ་སྦེ་འབད་ན་ཉེན་སྲུང་ག་དེ་སྦེ་འབད་ན་ཨ་ནི་འདི་ཚུ་ང་བཅས་གྲྭ་ཚང་ནང་ཁག་ཆེ་ཟེར་ཅིག་ང་བཅས་ཀྱིས་ཨ་ནི་གདམ་འཐུ་འབད་དེ་གི་སྦེ་གྲྭ་ཚང་ནང་ད་ཆོས་ཚན་ཅིག་སྦེ་ང་བཅས་ཀ་རི་ཀུ་ལམ་འདི་ནང་ལུ་བཙུགས་ཏེ་གི་སྦེ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་ཤུལ་མའི་ཟླཝ་ནང་ལས་རྒྱལ་ཁབ་ནང་འཁོད་ཀྱི་དགོན་སྡེ་སློབ་གྲྭའི་སློབ་དཔོན་ཚུ་ལུ་ཆོས་ཚན་འདི་ཚུ་གི་སྦྱོང་བརྡར་བྱིན་ཏེ་སློབ་སྟོན་འདི་སྤྱི་ཟླ་10པའི་ནང་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་འདི་འཛམ་གླིང་ནང་ནགས་རླུང་ཉུང་སུ་ཐོན་མི་ཅིག་སྦེ་ཡོངས་གྲགས་ཡོདཔ་ཨིན་རུང་ནགས་རླུང་གི་ཚད་གཞི་ག་དེ་ཅིག་ཐོནམ་ཨིན་ན་གི་གནས་སྡུད་གཏན་འཁེལ་ཅིག་མེདཔ་ཨིན་མས། དེ་འབདཝ་ལས་གཞུང་གིས་གནས་སྡུད་གཏན་འཁེལ་ཅིག་བཏོན་ཚུགས་ནི་གི་དོན་ལུ་ལཱ་འབད་དོ་ཡོདཔ་ཨིན་མས། འབྲུག་ལས་ནགས་རླུང་ཏེ་ག་དེ་སྦེ་ར་ཐོནམ་ཨིན་ན་གི་གནས་སྡུད་བཞག་ཚུགས་ནི་དང་ནགས་རླུང་དང་འབྲེལ་བའི་གི་དཀའ་ངལ་ཚུ་སེལ་ནི་གི་དོན་ལས་ཉིནམ་གཉིས་ཀྱི་རིང་འབྲེལ་ཡོད་ལས་སྡེ་ཚུ་གི་བར་ན་ལུ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ད་ལྟོ་ཚུན་ནགས་རླུང་དང་ནུས་ཤུགས་ལག་ལེན་གྱི་གནས་སྡུད་ཚུ་ལྷན་ཁག་དང་ལས་སྡེ་ཚུ་གིས་བསྡུ་དོ་ཡོདཔ་ལས་གནས་སྡུད་གཏན་འཁེལ་ཅིག་ཐོབ་ནི་ནང་ལཱ་ཁག་རྐྱབ་དོ་ཡོདཔ་ཨིན་མས། བཙོག་རླུང་གི་ཐད་ཁར་ལྷོདཔ་ད་ལུ་ང་བཅས་ར་གསོ་བ་ལྷན་ཁག་གིས་ལཱ་འབད་དང་འབད་བཞིན་དུ་ར་ཡོད་པས། དེ་དང་ཅོག་ར་འཐདཔ་སྦེ་ཧེ་མ་འབད་བ་ཅིན་NEC་ཨིན་པས། ད་ལྟོ་འབད་བ་ཅིན་Department of Energy and Climate Change སླབ་མས། ཁོང་གིས་ཕྱག་ལཱ་འདི་མཇལ་དོ་ཡོདཔ་འོང་ནི་མས། དེ་འབདཝ་ད་ལུ་ང་བཅས་སྤྱི་རུབ་སྦེ་ད་ལྟོ་ཚུན་ཚོད་མཇལ་མ་མཇལ་བས་ལགས། ལས་ཁུངས་གཅིག་གིས་འབད་དགོ་པའི་འགན་ཁུར་མེན་པས། འདི་ང་བཅས་ག་ར་སྤྱི་རུབ་ཀྱི་ཐོག་ལས་རང་རང་སོའི་འགན་ཁུར་འབག་དགོཔ་འདུག། རྒྱལ་སྤྱིའི་མཁས་མཆོག་ཚུ་གིས་སླབ་མིའི་ནང་གོ་བསྡུར་ཞལ་འཛོམས་འདི་ལས་བརྟེན་འབྲུག་ལུ་ནགས་རླུང་དང་འབྲེལ་བའི་གནས་སྡུད་ཚུ་བསྡུ་སྟེ་སྲིད་བྱུས་བརྩམ་ནི་ལུ་ཡང་ཕན་ཐོགས་ཟེར་ཨིན་པས། We also want to leverage, like, remote རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་ཧེ་མ་ལས་འབྲུག་ལུ་རླུང་མའི་སྤུས་ཚད་ལྟ་རྟོག་འབད་ནི་ནང་གྲོགས་རམ་འབད་ནི་སྦེ་ལཱ་འབད་ཡི། ད་རུང་ང་བཅས་ཀྱིས་ནགས་རླུང་དང་འབྲེལ་བའི་གནས་སྡུད་ཚུ་བསྡུ་ནི་གི་དོན་ལས་འཕྲུལ་རིག་དང་བཅོས་རིག་AI་ཚུ་ལག་ལེན་འཐབ་སྟེ་སྲིད་བྱུས་བརྩམ་ནི་ནང་རྒྱབ་སྐྱོར་འབད་ནིའི་རེ་བ་ཡོད། Can be analyzed. སྤྱི་ལོ་2021ལུ་འབྲུག་ལས་ནགས་རླུང་ཀར་བོན་ཌའི་ཨོག་སའིཌ་ཊོན་ས་ཡ་གསུམ་དང་ཚག་བརྒྱད་དེ་ཅིག་ཐོན་ཡོདཔ་སྦེ་བཀོད་ནུག། མ་གཞི་འབྲུག་རྒྱལ་ཁབ་ཀྱི་ས་གོ་མང་ཤོས་ཅིག་ར་ནགས་ཚལ་གྱིས་ཁྱབ་སྟེ་ཡོད་རུང་དཀའ་ངལ་ཚུ་ཐོནམ་ཐོན་ས་ཡོདཔ་ཨིན་མས། There are many འབྲུག་ལུ་ནགས་རླུང་མང་ཤོས་ར་ཁྱིམ་ནང་གི་ལཱ་འབདཝ་ད་ཐོནམ་ཨིན་མས། ཏེ་མཐའ་ཟུར་གྱི་མི་སེར་ཚུ་གིས་ཐབ་ཚང་ནང་ལས་ཐོན་མི་དུ་པ་ཚུ་ནགས་རླུང་མེན་ཟེར་མནོཝ་ཨིན་མས། ཏེ་ནགས་རླུང་འདི་བཟོ་གྲྭ་འཕྲུལ་ཁང་དང་སྣུམ་འཁོར་ལས་ཐོན་མི་དུ་པ་ཚུ་རྐྱངམ་ཅིག་མེན་པར་ཐབ་ཚང་ནང་ལས་ཐོན་མི་ཚུ་ཡང་ཨིན། The smoke coming out. གོ་བསྡུར་ཞལ་འཛོམས་ཀྱི་དམིགས་ཡུལ་གཙོ་བོ་ར་འབྲུག་ལུ་ནགས་རླུང་དང་འབྲེལ་བའི་གནས་སྡུད་ཚུ་བཞག་ནི་གི་རིམ་ལུགས་ཅིག་བཟོ་ཚུགས་ནི་འདི་ཨིན་མས། ཞལ་འཛོམས་འདི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དང་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བསམ་རང་རྒེད་འོག་ནང་ལུ་འཕྲལ་འཕྲལ་ར་གླངམོ་ཆེ་ཚུ་འོང་དོ་ཡོདཔ་ལས་ས་གནས་དེ་ཁར་གྱི་མི་ཚུ་ཁོང་ར་གི་ཉེན་སྲུང་དང་ལོ་ཐོག་གུ་གནོདཔ་བཀལ་བའི་གི་ཚ་གྱང་ལངམ་ལང་ས་ར་སྡོད་དགོ་དོ་ཡོདཔ་ཨིན་མས། ཏེ་དེ་འབདཝ་ལས་གཡུས་ཁའི་མི་དག་པ་ཅིག་གིས་ཁྱིམ་དང་ལོ་ཐོག་ཚུ་གླངམོ་ཆེ་ལས་སྲུང་ནི་གི་དོན་ལས་ཉིན་དྲོད་ཀྱི་གློག་མེ་ར་བ་བསྒོར་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་བསམ་རང་ལུ་གླངམོ་ཆེ་ཚུ་གིས་རྡོག་མའི་ཤིང་དང་རྒྱ་ཛའི་ཤིང་ལེ་ཤ་ཅིག་ར་མེདཔ་བཏང་དཔ་ཨིན་མས། ཏེ་བསམ་རང་ལུ་དེ་བཟུམ་གྱི་དཀའ་ངལ་འདི་ཉིན་ལྟར་བཞིན་དུ་ར་བྱུང་སྟེ་ལོ་ལས་བཅད་དེ་སོང་ཡི་ཟེར་བཤད་ཅི། དེ་དང་གཅིག་ཁར་ཀྲིཤ་ན་རའི་གིས་ཡང་ཁོ་གི་ཁྱིམ་དང་ས་གཞི་ཚུ་གླངམོ་ཆེ་གིས་གནོདཔ་བཀལ་འོང་མནོ་དངུལ་ཀྲམ་འབུམ་ཕྱེད་དང་གཉིས་ལྷགཔ་ཅིག་ཟད་འགྲོ་བཏང་སྟེ་ཁྱིམ་དང་ས་གཞི་གི་མཐའ་བསྐོར་ཏེ་ཉིན་དྲོད་ཀྱི་གློག་ཤུགས་ར་བ་བཙུགས་ནུག། དེ་གིས་སྦེ་ཁྱིམ་དང་ལོ་ཐོག་ཚུ་གླངམོ་ཆེ་ཚུ་ལས་སྲུང་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། एउटा घरको पुरा खाइदिएको थियो हिजो अस्ति। अनि यहाँनिर एसएमसिएलको एउटा ཁ་ཙ་ཁ་ཉིནམ་ཅིག་ཁར་ངེའི་ཁྱིམ་ཚང་གི་རྡོག་མ་དང་ལོ་ཐོག་ཚུ་མེདཔ་བཏང་ད་ཡི། ཏེ་ང་གིས་གློག་མེ་ཚུ་མ་བཙུགས་པ་ཅིན་ངེའི་ལོ་ཐོག་ཚུ་ཡང་མེདཔ་བཏང་དཔ་སྨོ། फेन्सिङ भएर मात्रै हो, नभए मेरो मकै सबै खाइदिने थियो। यो मकै थियो नि अलिकति लगाएको। ཁོ་བཟུམ་སྦེ་གཡུས་ཁའི་མི་གཉིས་ཀྱིས་ཡང་ཟད་འགྲོ་ཁོང་ར་གིས་བཏང་སྟེ་ཉིན་དྲོད་ཀྱི་གློག་མེ་ར་བ་དགོ་ཡོདཔ་སྦེ་བཤད་ཅི། पहिलेदेखि नै हात्ती त यहाँनिर यत्तिकै हो। ནཱ་ལུ་གླངམོ་ཆེ་ཚུ་འཕྲལ་འཕྲལ་ར་འོང་དོ་ཡོདཔ་ལས་དཀའ་ངལ་ཡོད། ཏེ་གཞུང་གིས་གནང་མི་ཉིན་དྲོད་ཀྱི་གློག་མེ་ར་བ་འདི་གིས་ལོ་གཉིས་དེ་ཅིག་ཕན་ཐོགས་ཏེ་ཡོད་རུང་ད་རུང་གླངམོ་ཆེ་ཚུ་གིས་གནོདཔ་བཀལ་ནི་འགོ་བཙུགས་ཡི། ल ब्याट्री बिग्रेर होला कि न त मेसिनबाट हो कि के भएर हो। ད་ལྟོ་ཚུན་ཚོད་འདི་ད་གླངམོ་ཆེ་དང་ཨ་ནི་འདི་ཚུ་ད་རྨ་བྱ་ལོ་ཨ་ནི་འདི་ཚུ་མ་པ་སྟབས་མ་བདེ་ཐོན་མི་ལགས། མི་ཡང་ལ་ལུ་སོ་ཡང་བྱ་ཡི་ལགས་ལ་ལུ་ནཱ། ང་ར་གི་ཕམ་ར་སྤེ་ར་ཨ་ནི་འགྱོ་ཡི་ལགས། ད་ལྟོ་ཨ་ཙི་རེ་མ་ཚུ་ཧ་ལམ་འགྱོ་ཡི་ལགས། ད་མེན་ལགས་ང་བཅས་ལུ་ལོ་གཉིས་གསུམ་དེ་བྱུང་མི་ལགས། ཏེ་གླངམོ་ཆེ་གིས་རྒེད་འོག་གི་ཡིག་ཚང་ལུ་ཡང་ཉེན་ཁ་ཡོདཔ་སྦེ་ཨིན་མས། རཝ་འདི་ད་ཅི་ཞུ་དོ་བཟུམ་ཀི་ལོ་མི་ཊར་6་དང་ཕྱེད་དེ་ཅིག་འདི་ང་བཅས་ག་ར་རཝ་རྐྱབ་སྟེ་གི་ཡོད་པས་ལགས། དེ་འབདཝ་ད་ལུ་ཏེ་ཧའི་ཝེ་ནང་ལས་ང་བཅས་བཀག་བཞག་གེ་ཟེར་རུང་མི་བཏུབ་པས་ལགས། དེ་ལས་ང་བཅས་ཀྱིས་གེ་ཊི་ཡང་བཟོ་ད་ཡི་ལགས། གེ་ཊི་བཟོ་རུང་སྟབས་མི་བདེ་བས་ལགས། ཏེ་ས་གི་ས་གོ་འདི་ཞི་ནི་འདི་གིས་ཨ་ནཱ་ལས་ཨ་ཙི་ཅིག་ང་བཅས་ལུ་སྟབས་མ་བདེཝ་ཐོནམ་མས་ཟེར་ཞུ་ནི་སྦེ། ཨིན་རུང་ཡང་ང་བཅས་ཁ་ཐུག་ལས་དོ་རུང་ཕར་ཇོ་མོ་གཙང་ཁ་ཝའི་ལ་སེམ་ཅུ་རི་གི་རོགས་སི་ཨི་ཨོ་དང་གཅིག་ཁར་ལུ་བསྟུན་གྲོས་འབད་སྦེ་ཨ་ནི་ཧའི་ཝེ་ནང་ལུ་ག་དེ་འབད་བ་ཅིན་སྟབས་བདེ་ནི་མས་ག་ང་བཅས་ཀྱིས་ཨ་ནི་འཆར་གཞི་བརྩམ་པའི་སྒང་ར་ཡོད་ཟེར་ཞུ་ནི་སྦེ་ལགས། ཏེ་རྒེད་འོག་ཡིག་ཚང་གིས་གཞུང་ལམ་བདའ་སྟེ་གླངམོ་ཆེ་ཚུ་འཛུལ་སའི་ས་གོ་ནང་ལས་གློག་མེ་ཚུ་བཙུགས་དོ་ཡོདཔ་ད་དེ་ཡང་ཕྱི་རུ་གློག་མེ་བཏེག་བཞག་པའི་སྐབས་གླངམོ་ཆེ་མི་འོང་པས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྩེདམོ་རྩེ་ནི་དང་ལུས་སྦྱོང་འབད་མི་འདི་གིས་རང་གི་གཟུགས་ཁམས་བདེ་ཏོག་ཏོ་སྦེ་བཞག་ཚུགས་པ་མ་ཚད་འགོ་ཁྲིད་འབད་ཐངས་དང་མཉམ་རུབ་སྦེ་ལཱ་འབད་ནི་འདི་བཟུམ་སྦེ་རིག་རྩལ་ཚུ་ཡང་ཐོབ་ཨིན་མས། དེ་འབདཝ་ལས་ཐིམ་ཕུག་བདེ་ཆེན་ཕོ་བྲང་གི་རྒྱུན་ལས་ཚུ་གིས་ཉིནམ་ལྔ་གི་ཏེ་ཀྲི་ཀེཊ་སྦྱོང་བརྡར་ལས་རིམ་ཅིག་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། ད་རེས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་འདི་ཉམས་གསོ་ཞུ་བའི་བསྒང་ར་ཡོདཔ་ལས་དགེ་སློང་ཚུ་གནས་སྐབས་ཀྱི་དོན་ལུ་ཉི་མ་སློབ་གྲྭ་གོང་མ་རྙིངམ་ལུ་སྤོ་ཡོདཔ་ཨིན་མས། ཏེ་དགེ་སློང་ཚུ་གི་དོན་ལུ་ཀྲི་ཀེཊ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་ཡོདཔ་ལས་ག་ར་སེམས་དགའ་སྟེ་རྩེདམོ་རྩེ་ས་ཐོནམ་ཨིན་མས། སྦྱོང་བརྡར་ལས་རིམ་འདི་འབྲུག་ཀྲི་ཀེཊ་ཚོགས་པ་གིས་རྒྱལ་སྤྱིའི་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་དགེ་སློང་དང་ཨ་ནེམ་ཚུ་གི་རྒྱུད་ལུ་ཀྲི་ཀེཊ་ཀྱི་ཐོག་ལས་འགོ་ཁྲིད་འབད་ཐངས་ཀྱི་ལྕོགས་གྲུབ་བྱིན་ནི་གི་དོན་ལུ་འགོ་འདྲེན་འཐབ་ཨིན་མས། མ་པ་འདི་ང་ཧེ་མ་ལས་མ་རྩེ་ལགས། ད་རེས་འགོ་དང་པ་བཙུགས་ཏེ་ཨ་ཙི་སྤྲོ་བ་བྱུང་མས་ལགས། ལེགས་ཤོམ་སྦེ་རང་གི་གཟུགས་ལུ་ཉམས་མྱོང་ག་ལོ་ཉམས་མྱོང་གི་ཐོག་སྦེ་ནང་ན་སི་ཊུར་ན་མེནཊ་འདུག་སྨོ་ལགས། རང་ལུ་གཟུགས་ལུ་ལུས་སྦྱོང་གི་ཐོག་སྦེ་ལགས། ཨ་ནི་མེན་ཨ་ཙི་ཅིག་སྤྲོ་བ་ནང་སྦེ་ཧིང་སྐྱིད་ར་ཚོར་གོ་ནི་མས་ལགས། ཀྲི་ཀེཊ་འདི་རང་གི་གཟུགས་ཀྱི་ལུས་སྦྱོང་གི་གལ་ཆེ་བས། གཉིས་པ་ཟེརཝ་ད་རྩེད་རིགས་ནང་བཅའ་མར་གཏོགས་ནི་ལུ་གོ་སྐབས་མེད་ཟེར་ཞུ་ནི་ལགས། ཏེ་མ་འོངས་པ་ནང་གོ་སྐབས་གནང་བ་ཅིན་ཀྲི་ཀེཊ་གི་རྩེད་རིགས་ནང་བཅའ་མར་གཏོགས་ནི་མནོ་བསམ་ཡོད་ཟེར་ཞུ་ནི་ལགས། དེ་བཟུམ་མའི་སྦྱོང་བརྡར་ལས་རིམ་ཚུ་མགྱོགས་པ་ར་སྤུ་ན་ཁ་ཕོ་ཤོད་ལྡུམ་ར་སློབ་གྲྭ་དང་བཀྲ་ཤིས་སྒང་ལུ་བསམ་གཏན་ཁ་ལྷུན་གྲུབ་ཆོས་གླིང་དེ་ལས་ཀྲོང་གསར་ལུ་ཐུབ་བསྟན་ཆོས་གླིང་དང་སྤ་རོ་ལུ་སྟེང་ཆེན་ཆོས་གླིང་ཨ་ནེམ་མཐོ་རིམ་བཤད་གྲྭ་ནང་འགོ་བཙུགས་ནི་ཨིན་མས། ཉིནམ་ལྔ་གི་སྦྱོང་བརྡར་ལས་རིམ་འདི་མཇུག་བསྡུ་བའི་ཤུལ་ལུ་དགེ་སློང་གཅིག་གིས་འགོ་ཁྲིད་འབད་དེ་གདམ་ཁ་རྐྱབ་ཞིནམ་ལས་ཁོ་རའི་སློབ་གྲྭ་ནང་སྡེ་ཚན་ཅིག་བཟོ་བཅུག་ནི་ཨིན་མས། ཏེ་སྡེ་ཚན་འདི་གིས་ནམ་རྒྱུན་ལུ་ཀྲི་ཀེཊ་ཀྱི་འགྲན་བསྡུར་ལས་རིམ་ཅིག་ནང་དོ་འགྲན་འབད་འོང་ཟེར་བཤད་ཅི། ནཱ་རོགས་བླམ་ཆོསཔ་འདི་ཚུ་སྦེ་ཨ་ནི་ཚུ་འབདཝ་ད་ཨ་ནི་བཟུམ་རྩེད་རིགས་དང་ཚུ་གི་གོ་སྐབས་མིན་འདུག་པ་ལགས། ཆེ་ཅིག་ཆེ་ཅིག་སྦེ་དེ་ལས་ཨ་ནེམ་ཅིག་སྦེ་ཨིན་པས་པ་ལགས། དེ་ལས་ང་བཅས་ཀྱིས་རྩེད་རིགས་འགོ་བཙུགས་མི་གནད་དོན་གཙོ་བོ་ར་ཁོ་ཚུ་གིས་ད་ཆེ་ཆེ་རྐྱངམ་ཅིག་མེན་པར་ཆེ་གི་ཕྱི་ཁ་ལས་ད་ཁོ་ར་གི་གཟུགས་སྟོབས་ལུ་ཕན་ཐོགས། དེ་ལས་ཁོ་ར་གི་ཨ་ནི་ལི་ཌར་ཤིབ་ལགས་ཊིམ་བོན་ཌིང་ཊིམ་བིལ་ཌིང་ཚུ་འདུག་པ་ལགས། རྩེད་རིགས་ཀྱི་ལས་རིམ་འདི་ད་ང་བཅས་ར་ཆོས་ཀྱི་ཁ་ཐུག་འབྲེལ་བ་སྦོམ་ཡོད་ཟེར་ཞུ་ནི་སྦེ། ད་ལྟོ་ཁོ་ཆུང་ཀུ་གི་དུས་ཚོད་ནང་ལུ་ཏེ་ང་བཅས་ལུས་སྦྱོང་གནམ་མེད་ས་མེད་ཁག་ཆེ། ཏེ་ཨ་ཙི་ཙི་ཡར་གཟུགས་སྦོམ་འགྱོ་བའི་སྒང་ལས་ཏེ་ང་བཅས་ར་དེ་ནང་ལུ་ལུས་སྦྱོང་འབད་ཐངས་འདི་ང་བཅས་ར་གི་ཆོས་ཀྱི་ཁ་ཐུག་ལས་ར་ཏེ་མ་འདྲཝ་སྦེ་ར་ཡོད་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་གི་ཨ་ལུ་ཆ་ཁྱབ་འདི་ཏེ་ག་ར་ཅོག་ར་འཐདཔ་སྦེ་དགེ་སློང་ཨིན་དགོ་ར་ཨིན། ཏེ་ང་བཅས་ར་ཕར་ཕྱི་གི་དཔེ་ཆ་ལྟ་མི་ཨིན་དགོ་ར་ཨིན། ཨ་ནི་ཅོག་ར་འཐད་ནི་འདི་གིས་ཏེ་ཕར་གྱི་ཆ་ཁྱབ་ཀྱི་ཐོབ་ཐང་འདི་ཁོང་ཆ་ཁྱབ་ལུ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ། དེ་བཟུམ་མའི་རྩེད་རིགས་ཀྱི་སྦྱོང་བརྡར་ལས་རིམ་ལས་བརྟེན་དགེ་སློང་ཚུ་གི་གཟུགས་ཁམས་ལུ་ཕན་ཐོགས་པ་གིས་མ་ཚད་མི་ཚེ་ནང་ཁག་ཆེ་བའི་རིག་རྩལ་ཚུ་ཡང་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྐྱེས་ལོ་20་མན་ཆད་ཀྱི་AFC་ཨམ་སྲུའི་རྐང་རྩེད་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་ད་རིས་འབྲུག་པའི་གི་སྡེ་ཚན་དང་བལ་པོ་གི་བར་ན་ལུ་གོལ་རེ་རེ་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགསཔ་ཨིན། དེ་སྒང་རྩེད་འགྲན་འགོ་བཙུགསཔ་ཅིག་ར་བལ་པོ་གིས་གོལ་གཅིག་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་རྩེད་འགྲན་འབད་ཡི་ར་གོལ་གཅིག་བཙུགས་ཚུགས་ནུག། འབྲུག་པའི་སྡེ་ཚན་གྱི་ཤུལ་མའི་གི་རྩེད་འགྲན་འདི་གནངས་ཚེ་ནོརཐ་ཀོ་རི་ཡ་དང་ཕྱད་འབད་ནི་གི་ལས་རིམ་འདུག། ཏེ་འབྲུག་པའི་སྡེ་ཚན་འདི་དབྱར་ཁ་ཀབ་པའི་ནང་ལུ་བལ་པོ་དང་ནོརཐ་ཀོ་རི་ཡ་དེ་ལས་སའུ་ཌི་ཨ་རེ་བི་ཡ་ཚུ་དང་ཚུད་ཡོདཔ་ད་ཏེ་འགྲན་བསྡུར་གྱི་ལས་རིམ་འདི་ ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། སྡེ་ཚན་ཀ་པའི་རྩེད་འགྲན་དང་པའི་གི་ནང་ལུ་ད་ཅི་ཉིནམ་ནོརཐ་ཀོ་རི་ཡ་གིས་སའུ་ཌི་ཨ་རེ་བི་ཡ་ལུ་གོལ་15བཙུགས་ཏེ་སྦེ་རྒྱལ་ནུག། བེང་ཀོག་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྐྱེས་ལོ་19དང་སྐྱེས་ལོ་22མན་ཆད་ཀྱི་ཨེ་ཤི་ཡན་མཛོ་ཁལ་འགྲན་བསྡུར་ནང་ལུ་འབྲུག་ལས་སྐྱེས་ལོ་19ལང་མི་བདེ་ཆེན་རྡོ་རྗེ་གིས་ཟངས་ཀྱི་རྟགས་མ་ཐོབ་ནུག། ཁོ་གིས་སྐྱེས་ལོ་22མན་ཆད་ཀྱི་དབྱེ་ཁག་ནང་ལུ་ད་རེས་ཀ་ཛག་སི་ཐན་གྱི་མཛོ་ཁལ་འཇལ་མི་ཅིག་ལས་ཕམ་སོཔ་ཨིན་མས། འགྲན་བསྡུར་ལས་རིམ་འདི་ནང་ལུ་མཛོ་ཁལ་400མ་ལངམ་ཅིག་གིས་གྲལ་ཁར་གཏོགས་དོ་ཡོདཔ་ད་འབྲུག་ལས་མཛོ་ཁལ་འཇལ་མི་དྲུག་གིས་དོ་འགྲན་འབད་ནུག། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ད་རུང་ཚར་གཅིག་ཕུན་ཚོགས་གླིང་གི་ལུང་ཕྱོགས་ཡིག་ཚང་ལུ་ཨ་ལན་ཅི་ཕྱིར་ཚོང་འཐབ་ནི་ནང་ལུ་གཡོ་སྒྱུ་དང་འབྲེལ་བའི་གི་ཁྲིམས་འགལ་གྱི་ལཱ་འབད་དོ་ཡོད་མི་གནད་དོན་འདི་ཞིབ་དཔྱད་འབད་དགོཔ་སྦེ་བཤད་ནུག། བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཊིག་ཊོག་ནང་ལུ་ཚོང་འབྲེལ་གྱི་ཁྲིམས་ལུགས་དང་མ་མཐུན་པའི་གི་བྱ་ངན་ནང་གྲལ་ཁར་གཏོགས་དོ་ཡོད་མི་ཚུ་ལུ་ཉེན་བརྡ་འབད་དོ་ཡོདཔ་ཨིན་མས། སྐྱེས་ལོ་20མན་ཆད་ཀྱི་AFCཨམ་སྲུའི་རྐང་རྩེད་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་སྡེ་ཚན་དང་བལ་པོ་གི་བར་ན་ལུ་གོལ་རེ་རེ་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགསཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་སྦེ་འདུག། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་བ་ཅིན་དང་པ་ར་ནངས་པ་རང་ཟླ་དྲུག་པའི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་ཨ་ལོ་གསར་སྐྱེསཔ་ཕྱི་ཁར་བཏོན་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསརཔ་བསྐོ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དྲུག་པའི་གི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལཱ་འབད་དོན་གྲུབ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལྷ་སྲུང་གསོལ་ནི་དང་ཕྱྭ་གཡང་འགུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་མས། ཨིན་རུང་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་གི་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་ཏེ་གཟིགས་གནང་ཟེར་ཞུ་ནི། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ས་ཁོངས་བཟོ་རིག་ལྟ་རྟོགཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཞི་བའི་བཟོ་རིག་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ལོ་ངོ་2ཡོད་མི་ཚུ་གིས་ཡོངས་འབྲེལ་གྱི་ཐོག་ལས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.cst.edu.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་མཁོ་ཆས་Data Center Equipment, Network དང་Security Infrastructure བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་དེ་སྤྱི་ཟླ་9པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་phubwangchu@rma.org.bt དང་unamgyal@rma.org.bt དེ་ལས་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་11075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་42ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་འབྲུག་གི་གནས་ཚད་ལས་ཁང་གིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁང་འདི་རྒྱལ་ཁབ་ནང་ལུ་ཅ་ཆས་ཀྱི་རིགས་གནས་ཚད་དང་ལྡན་མི་ཚུ་ནང་འདྲེན་འཐབ་སྟེ་ཚོང་སྒྱུར་འཐབ་བཅུག་ནི་དང་གནས་ཚད་དང་ལྡན་པའི་ཅ་ཆས་ཀྱི་རིགས་ནང་འདྲེན་འཐབ་སྟེ་རྒྱལ་ཁབ་ཀྱི་དཔལ་འབྱོར་དང་འཕྲོད་བསྟེན་ཉེན་སྲུང་དང་སྤུས་ཚད་དེ་ལས་མི་མང་གི་མཐའ་དོན་ལུ་སྟབས་བདེ་སྒྲིག་བཟོ་ཐབས་ལུ་བརྩོན་མི་ཅིག་ཨིན་མས། དེ་འབདཝ་ལས་འབྲེལ་ཡོད་ཀྱི་གཤམ་འཁོད་ཀྱི་ཅ་ཆས་ཚུ་ནང་འདྲེན་འབད་དེ་ཚོང་སྒྱུར་འཐབ་པའི་སྐབས་ལུ་གནས་ཚད་དང་ལྡནམ་སྦེ་ཡོད་མེད་བརྟག་ཞིབ་འབད་དེ་རྐྱངམ་ཅིག་ཚོང་སྒྱུར་འཐབ་ཚུགས་ཟེར་ཨིན་མས། གསལ་བསྒྲགས་འདི་ཡང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་མཛད་དེ་མཉམ་འབྲེལ་འབད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ལྕང་གླིང་མི་ཐང་སྣུམ་འཁོར་བཞག་ས་ནང་ལུ་སྤྱི་ཟླ་8པའི་སྤྱི་ཚེས་6ལས་10ཚུན་འབྲུག་མེ་ག་ཨེགསི་པོ་འགོ་འདྲེན་འཐབ་ནི་ཨིན། དུས་སྟོན་འདི་ནང་ལུ་སྤྲོ་སྟོན་ཆེ་བའི་ལས་རིམ་རྣམ་པ་སྣ་ཚོགས་ཡོདཔ་མ་ཚད་རང་གི་རེ་འདོད་དང་བསྟུན་ཉོ་ཚོང་རྐྱབ་སྟེ་དེ་ལས་རྒྱ་གར་རྒྱལ་ཁབ་ཀྱི་བཞེས་སྒོ་ཚུ་ཡང་ཐོབ་ཚུགས། ཁ་གསལ་སྦེ་མཁྱེན་ཐབས་ལུ་ནོར་བུ་ཨི་ཝེནཊསི་དང་འབྲེལ་བ་འཐབ་སྟེ་བཅའ་མར་གཏོགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་འོག་གི་ཏེ་ས་གླིང་རྒེད་འོག་ནང་ལུ་ལྷོད་དེ་སྦེ་ཡོད་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལུ་འོང་། དེ་ལས་ང་བཅས་ར་གཞུང་ལས་གནང་མི་གི་འཆར་དངུལ་གུ་ རྒེད་འོག་གི་ཁ་ཐུག་ལས་འདི་ཚུ་མ་དངུལ་འདི་ཚུ་ད་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། མ་དངུལ་འདི་ཚུ་ག་དེ་སྦེ་ར་སྤྱོད་དོ་ག། ད་འདི་དང་འཁྲིལ་ཏེ་གི་སྦེ་ར་དེ་ལས་ད་ང་བཅས་ར་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ཏེ་གདོང་ལེན་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་འབད་བའི་སྒང་ར་ཨིན་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ནཱ་ཏེ་ས་སྟེང་རྒེད་འོག་གི་སྐབས་སོ་ནམ་ནང་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ནཱ་ས་གླིང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ད་གནས་སྟངས་ཟེར་དོ་ལགས། དེ་ནང་ལུ་རྒེད་འོག་ནང་ལུ་ང་བཅས་ར་ད་མཐུན་རྐྱེན་འདི་ཚུ་ད་གསོ་བ་དང་ཤེས་རིག་ལམ་འདི་ཚུ་ཆུ་གློག་མེ་ད་ཨ་ནི་བཟུམ་མའི་གི་ད་མཐུན་རྐྱེན་འདི་ཚུ་ཏེ་ཚང་མ་ཙམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས་དང་པ་ར། ལགས་སོ་ལགས། ད་རིས་འབྲུག་རྒྱང་བསྒྲགས་ལས་འཛིན་དང་ད་སློབ་དཔོན་ཁྱོད་ར་གི་ཁ་ཐུག་ལས་གོ་སྐབས་དེ་བཟུམ་གནང་མི་འདི་ལུ་དང་པ་ར་བཀའ་དྲིན་ཆེ་ཟེར་ཞུ་གེ་ལགས། དེ་དང་གཅིག་ཁར་ད་ད་རིས་རྒྱང་མཐོང་གཟིགས་མི་ད་སྐུ་དྲིན་ཆེ་འབྲིང་ཆུང་གསུམ་ད་ག་ཡ་ར་ལུ་ད་སྐུ་བཟང་པོ་དང་གཅིག་ཁར་གཟིགས་པ་བདེ་ལེགས་ཟེར་ཞུ་གེ་ལགས། ད་ད་རིས་ད་ང་བཅས་ར་ད་ས་གླིང་རྒེད་འོག་གི་ད་གནས་སྟངས་ཅིག་ཞུ་བ་ཅིན་ལགས། ད་མ་གཞི་ད་ང་བཅས་ར་གི་རྒེད་འོག་གི་ནང་འཁོད་ལུ་ད་སློབ་གྲྭ་ཤེས་རིག་གི་མཐུན་རྐྱེན་ད་མ་ཚང་ཚངམ་སྦེ་ར་ཡོད་ཟེར་ཞུ་དོ་ལགས། ད་དང་པ་ར་ད་ང་བཅས་ཡར་སེང་གོར་ལས་སྦེ་འགོ་བཙུགས་པ་ཅིན་ལགས། ད་སེང་གོར་འདི་ང་བཅས་ར་གི་ས་གླིང་རྒེད་འོག་གི་ནང་ལས་སྤྱི་འོག་མཐའ་ཟུར་གྱི་ལམ་ཐག་རིང་ཤོས་ཀྱི་སྤྱི་འོག་ཅིག་ཨིན་ཟེར་ཞུ་དོ་ལགས། ད་འདི་ནང་ལུ་ད་ང་བཅས་ར་མཐུན་རྐྱེན་ད་སློབ་གྲྭ་དང་སྨན་ཁང་ཚུ་ཡང་ད་མ་བཏུབ་བཏུབ་སྦེ་ར་གཞུང་གི་ཁོངས་གཏོགས་ལས་གནང་དང་གནང་བཞིན་པ་ཡོད་ཟེར་ཞུ་དོ་ལགས། ད་འདི་དང་གཅིག་ཁར་ད་གཉིས་པ་འབདཝ་ད་ལུ་ད་ལམ་ཐག་རིང་ཤོས་སྤྱི་འོག་ཅིག་ཡང་བློ་གསར་སྤྱི་འོག་འདི་ཨིན་ཟེར་ཞུ་དོ་ལགས། འདི་ནང་ལུ་ཡང་ད་མ་གཞི་ད་ང་བཅས་ར་གི་སྣུམ་འཁོར་ལམ་དང་གཞན་ད་ང་བཅས་ར་གི་སྨན་ཁང་གི་ཞབས་ཏོག་ད་ཨོ་ཨར་སི་ད་ནཱ་ལས་ཟླཝ་རེ་རེ་ནང་ད་ཁོམ་པ་ཅིན་ཚར་གཉིས་གཉིས་རེ་ནཱ་སྨན་ཁང་གི་ཁ་ཐུག་ལས་ཡང་ཞབས་ཏོག་ཕུལ་བར་འགྱོ་དོ་ཟེར་ཞུ་ནི་ཨིན། ད་སློབ་གྲྭ་གི་ཐད་ཁར་ཡོདཔ་ད་ད་མ་གཞི་ད་བློ་གསར་སྤྱི་འོག་འདི་ད་ང་བཅས་ར་ས་གླིང་རྒེད་འོག་ལས་ད་ཀི་ལོ་མི་ཊར་40གི་ས་ཁར་ཆགས་ཏེ་ཡོད་ཟེར་ཞུ་དོ་ལགས། འདི་ནང་ལུ་ད་མ་གཞི་ད་ཧེ་མ་ང་བཅས་ར་གི་ཤེས་རིག་གི་ཁ་ཐུག་ལས་ད་སློབ་གྲྭ་ད་སི་ཨར་སློབ་གྲྭ་ཆུང་བ་ཅིག་གནང་སྟེ་འདུག་ལགས། ད་དེ་འབདཝ་ད་ལུ་ད་ཡར་མི་རློབས་ད་མ་པ་ལས་ར་མེད་ནི་འདི་གིས་ད་དུས་ཅི་འབདཝ་ད་ད་ཨ་ལོ་10ཚུ་དེ་ཅིག་འདུག་ལགས། ད་ཨིན་ཏེ་ར་འབད་རུང་ད་སང་ཕོད་ལས་ཨ་ལོ་ད་མ་དང་པ་ལས་ར་མིན་འདུག་མནོ་སྟེ་གིས་ད་ཡར་གྱི་སློབ་གྲྭ་འདི་སྒོ་བསྡམས་ཏེ་ད་སྟབས་མ་བདེཝ་ཨ་ཙི་ཅིག་ཏེ་སློབ་གྲྭ་གི་མེད་ནི་འདི་གིས་ད་མི་སེར་ཉམ་ཆུང་ཚུ་ལུ་ད་སྟབས་མ་བདེཝ་ཅིག་ཐོན་ཏེ་ཡོད་ཟེར་ཞུ་དོ་ལགས། ད་འདི་དང་རིགས་བསྒྲེས་ཏེ་གིས་ད་ཅིག་ཐག་རིང་ཤོས་སྤྱི་འོག་ཅིག་ད་རེ་ས་ཀ་ལ་སྤང་འདི་ཨིན་ལགས། ད་རེ་ས་ཀ་ལ་སྤང་སྤྱི་འོག་ནང་ལུ་འབད་དེ་ར་འབད་རུང་ད་ཧེ་མ་སློབ་གྲྭ་དེ་ཅིག་ལགས། ད་རེ་ས་གི་ཐད་ཁར་ལྷོདཔ་ད་ད་ཨ་ལོ་མ་པ་ལས་ར་མེད་ནི་འདི་གིས་ད་ཕར་གྱི་ཨི་སི་ཨར་འདི་ཡང་ད་སྒོ་བསྡམས་ཏེ་ཡོད་ཟེར་ཞུ་དོ་ལགས། སྨན་ཁང་གི་ཞབས་ཏོག་འདི་ད་ཕུལ་དང་ཕུལ་བཞིན་པ་ཡོད་ཟེར་ཞུ་དོ་ལགས། ཏེ་ད་ཅིག་ང་བཅས་ར་ནཱ་རྒེད་འོག་ཆགས་ས་འདི་ད་གླིང་མི་ཐང་ཁྲོམ་ཁ་ཨིན་མས། ད་ཁྲོམ་ཁ་ར་འབད་དེ་ར་འབད་རུང་ད་སྨན་ཁང་གི་ཞབས་ཏོག་འདི་ད་ང་བཅས་ར་ནཱ་གླིང་མི་ཐང་སྨན་ཁང་ཆུང་བ་ནང་ལུ་མ་བཏུབ་བཏུབ་སྦེ་ར་ཕུལ་ཏེ་ར་ཡོད་ཟེར་ཞུ་དོ་ལགས། ད་སློབ་གྲྭ་གི་ཐད་ལུ་སོངམ་ད་ད་ང་བཅས་ར་ད་གླིང་མི་ཐང་གི་འབྲིང་རིམ་སློབ་གྲྭ་ཅིག་ཡོད་ཟེར་ཞུ་དོ་ལགས། ད་འདི་ནང་ལུ་ད་ང་བཅས་ར་ཤེས་རིག་གི་རྩ་ཚན་ད་ཨ་ལོ་ཚུ་ལྷབ་སྦྱང་འབད་ནི་གི་ད་ནཱ་གླིང་མི་ཐང་སློབ་གྲྭ་ནང་སློབ་གྲྭ་ཡོད་ཟེར་ཞུ་དོ་ལགས། ད་འདི་ནང་ལུ་ད་ང་བཅས་ར་སྟབས་བདེཝ་མ་བདེཝ་ད་དུམ་གྲ་རེ་བྱུང་སྟེ་ཡོད་ཟེར་ཞུ་དོ་ལགས། ད་མ་གཞི་ད་སློབ་གྲྭ་འདི་ད་ང་བཅས་ར་སློབ་གྲྭ་ཆུང་བ་ལས་སློབ་རིམ་བར་མ་ནང་ཡར་སེང་འབད་དེ་གིས་ད་ལོ་ངོ་གཉིས་གསུམ་དེ་ཅིག་འགྱོ་ཡི་ལགས། ད་འགྱོ་བའི་གི་ཕྱིར་དུ་ད་སློབ་གྲྭ་འདི་ནང་ལུ་ད་མཐུན་རྐྱེན་ཚངམ་སྦེ་མེད་ནི་འདི་གིས་ད་ཨ་ལོ་ཚུ་ལུ་འབད་རུང་འདྲ་སློབ་དཔོན་ཚུ་ལུ་འབད་རུང་འདྲ་ད་ལྷབ་སྦྱང་འབད་བའི་གི་ནམ་དུས་ལུ་ད་དཀའ་ངལ་དུམ་གྲ་རེ་ཐོན་ཏེ་ཡོད་ཟེར་ཞུ་དོ་ལགས། ད་མཐུན་རྐྱེན་ཟེརཝ་ད་ལུ་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། ད་སློབ་གྲྭ་འདི་ད་ད་ལྟོ་ཚུན་ཚོད་ད་སློབ་གྲྭ་ཆུང་བ་སྦེ་ད་རེས་ད་ལོ་གསུམ་དེ་ཅིག་འགྱོ་ནི་ལགས། ད་ང་བཅས་ར་གི་སློབ་གྲྭ་འདི་ཏེ་རྒྱ་སྐྱེད་སྦེ་སྨོ་ལགས། ཡར་སེང་འབད་དེ་གིས་སྦེ་ད་ཨ་ནི་འབདཝ་ད་ལུ་མཐུན་རྐྱེན་འདི་ཚུ་ཨ་ཙི་རེ་མ་ཚང་པ་ཡོད་ཟེརཝ་ད་ལུ་འདི་ཏེ་ག་ཅི་བཟུམ་ཅིག་ལགས། ད་དཀའ་ངལ་ག་ཅི་བཟུམ་ཅིག་ར་ཐོན་ཏེ་ཡོདཔ་ཨིན་ན་འདི་ཚུ་ཅིག། ད་མཐུན་རྐྱེན་གྱི་ཐད་དུ་སོངམ་ད་ལུ་ལགས། ད་ང་བཅས་ར་སློབ་གྲྭ་འདི་ད་ཡར་སེང་སྦེ་ད་རྒྱ་སྐྱེད་འབད་ཞིནམ་ལས་ད་དང་པ་ར་ད་ང་བཅས་ར་ས་ཆ་གི་མ་ལང་པའི་གི་དཀའ་ངལ་ཅིག་ཐོན་ཏེ་ཡོད་ལགས། ད་འདི་ནང་དོན་ཉིད་ལས་ཡང་ད་སློབ་གྲྭ་འདི་ནང་ལུ་ད་སློབ་ཁང་ད་ལང་མ་ཚུགས་པའི་གི་དཀའ་ངལ་ཡོད་ལགས། དེ་དང་གཅིག་ཁར་ད་ང་བཅས་ར་གླིང་མི་ཐང་སློབ་གྲྭ་འདི་ནང་ལུ་ཉིན་མ་གི་ལྟོ་ཐོབ་ཀྱི་སློབ་གྲྭ་ཅིག་འབདཝ་ལས་བརྟེན་ད་ཕར་སློབ་ཕྲུག་ཨ་ལུ་ཚུ་ད་ཉིན་མ་གི་ལྟོ་ཟ་བའི་སྐབས་ལུ་ད་ཕར་སྡོད་ནི་གི་ཁང་ཁྱིམ་ཅིག་མེད་པ་ལས་བརྟེན་ད་ང་བཅས་ར་ཉིམ་ཤར་བའི་སྐབས་ལུ་ཉིམ་ནང་ལུ་ སྟབས་མ་བདེ་ཁག་ཁ་སྦེ། ཆརཔ་རྐྱབ་པའི་གི་ནམ་དུས་ལུ་ཆརཔ་ནང་ལུ་ད་ལྟོ་ཟཝ་ད་ལུ་ད་དཀའ་ངལ་སྦོམ་ཤོས་ཅིག་དེ་ལས་བརྟེན་ཏེ་ཡོད་ཟེར་ཞུ་དོ་ལགས། ལགས། ད་རྫོང་ཁག་ཚོགས་འདུ་ནང་ལུ་གསུང་གྲོས་རེ་གནང་བའི་གི་སྐབས་ལུ་ཡང་ཅིན་ད་རྒེད་འོག་ཚོགས་སྡེ་འདི་ཚུ་ཚོགས་པའི་གི་ནམ་དུས་ལུ་འདི་ཚུ་ད་གྲོས་གཞི་རེ་བཙུགས་ཏེ་གི་སྦེ་རྫོང་ཁག་ཚོགས་འདུ་ནང་ལུ་ཡང་ནཱ་བུ་གི་ཁ་ཐུག་ལས་ཞུ་བ་རེ་འབད་ཡི་ག་ལགས། ཡང་ཅིན་ད་སློབ་གྲྭ་འདི་ང་བཅས་ར་རྒེད་འོག་གི་ཁ་ཐུག་ལས་ར་འདི་ནང་ལུ་རྒྱབ་སྐྱོར་འདི་ཚུ་མཛད་དོ་ག། ཡང་ཅིན་ཏེ་ཁོང་གཞུང་ལྟེ་བ་ནང་ལས་ར་ལྷན་ཁག་ནང་ལས་སྦེ་ར་ཁོང་གིས་ཏེ་མ་དངུལ་འདི་ཚུ་སོ་སོ་སྦེ་བཞག་སྟེ་ཡོདཔ་ཨིན་ན་འདི་ཚུ་ག་དེ་སྦེ་ཡོད་ལགས། ལགས་སོ་ལགས། ད་སློབ་གྲྭ་གི་ཐད་དུ་སོངམ་ད་ལུ་ལགས། ད་མ་གཞི་ད་ང་བཅས་རྒེད་འོག་གི་ཁ་ཐུག་ལས་ད་ཡར་རྫོང་ཁག་ཚོགས་འདུ་ནང་ལུ་ཡང་ད་ཞུ་བ་ཚར་གཉིས་དེ་ཅིག་ཕུལ་ཡི་ལགས། ད་ཕུལ་བའི་ཕྱིར་དུ་ད་དུས་ཅི་འབདཝ་ད་ལུ་ད་ང་བཅས་ར་གླིང་མི་ཐང་སློབ་གྲྭ་འདི་ནང་ལུ་ད་ང་བཅས་ར་ཡར་རྫོང་ཁག་གི་ཁ་ཐུག་ལས་ཟ་ཁང་ཅིག་དང་ད་ང་བཅས་ར་གི་ཟས་ཁང་ཅིག་དེ་ལས་ཐབ་ཚང་ཅིག་དུས་ཅི་གི་ནང་ལུ་གནང་སྟེ་ཡོད་ཟེར་ཞུ་དོ་ལགས། ད་ཨིན་དེ་ར་འབད་རུང་ད་ད་ལྟོ་ལས་སྣ་འདི་ད་ལྟོ་འགོ་བཙུགས་མ་ཚུགས་ལགས། ད་ད་ལྟོ་སྐབས་སུ་བབ་པ་ལུ་ད་སློབ་ཕྲུག་ཨ་ལུ་ཚུ་ད་དཀའ་ངལ་དང་གདོང་ལེན་ད་འཐོན་དང་འཐོན་བཞིན་པ་ཡོད་ཟེར་ཞུ་དོ་ལགས། ལགས་སོ་ལགས་སོ། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་རིས་ནཱ་ད་སྤྱི་འོག་ད་ཐག་ད་རིང་ཤོས་འདི་ར་ཏེ་ང་བཅས་ར་ནཱ་སེང་གོར་དང་ཏེ་འབྲོག་ས་གི་ཏེ་སྤྱི་འོག་གཉིས་ནཱ་གི་ཁ་ཐུག་ལས་ད་ཅི་གསུངས་པའི་བར་ད་ལུ་ད་ཀི་ལོ་མི་ཊར་ལས་བྱས་པ་ཅིན་ཏེ་སེང་གོར་འབད་བ་ཅིན་60་དེ་ཅིག་འགྱོ་དགོ་ཟེར། ཏེ་འབྲོག་ས་གི་གཡུས་ཚན་ནང་འགྱོ་དགོ་པ་ཅིན་ཀི་ལོ་མི་ཊར་40་དེ་ཅིག་འགྱོ་དགོ་ཟེརཝ་ད་ལུ་ད་རྒེད་འོག་ནང་ལས་ཕར་ཁོང་ལཱ་རེ་འཐོན། ད་ག་དེ་སྦེ་མཛད་དོ་ལགས། ཁོང་མི་སེར་འདི་ཚུ་ནཱ་རྒེད་འོག་ནང་ལུ་འོང་པ་གནམ་མེད་ས་མེད་ལམ་ཐག་རིངམ་མས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འབད་འོང་སྨོ་ལགས། མི་སེར་འདི་ཚུ་ནཱ་ར་འོང་མི་ན་ལགས། རྒེད་འོག་ནང་ར་ག་དེ་སྦེ་འབད་དོ། ལགས་སོ་ལགས། ད་མ་གཞི་ད་ང་བཅས་ར་ས་གླིང་རྒེད་འོག་གི་ད་ལམ་ཐག་རིང་ཤོས་ཀྱི་སྤྱི་འོག་ཅིག་ཡར་སེང་གོར་ལགས། ད་ཀི་ལོ་མི་ཊར་ལས་བྱས་པ་ཅིན་ད་ནཱ་ད་ལྟོ་ནཱ་སློབ་དཔོན་གྱིས་གསུངས་དོ་བཟུམ་ཨིན་ལགས། ཀི་ལོ་མི་ཊར་60་ལྷག་ཙམ་ཅིག་ཡར་འགྱོ་དགོ་ལགས། ད་འབྲོག་སར་འབད་བ་ཅིན་ད་ཀི་ལོ་མི་ཊར་40་དེ་ཅིག་འགྱོ་དགོ་པའི་གི་ས་གོ་ཅིག་འབད་བ་ལས་བརྟེན་ད་ང་བཅས་ར་རྒེད་འོག་གི་ཁ་ཐུག་ལས་ལགས། ད་འཛོམས་འདུ་རེ་ཏེ་ཁག་ཆེཝ་གི་གནམ་མེད་ས་མེད་ཀྱི་ཁག་ཆེཝ་གི་འཛོམས་འདུ་རེ་ཐོན་འབད་བ་ཅིན་ད་ང་བཅས་ཀྱིས་ནཱ་བཀོདཔ་ཨིན། དེ་མེན་ད་ང་བཅས་ར་གི་ད་རྒེད་འོག་ནང་དུ་གི་ད་འཛོམས་འདུ་ཡང་ཅིན་ཡང་ཅིན་འབད་ང་བཅས་ཀྱིས་འབད་ཚུགས་པའི་གི་ལས་སྣ་ད་ཕྱག་ལཱ་ཚུ་ད་ཞབས་ཏོག་ཕུལ་ནི་གི་དོན་ལུ་ད་མང་ཤོས་ཅིག་ང་བཅས་ཡར་སེང་གོར་དང་འབྲོག་ས་ལུ་ར་འགྱོ་དོ་ཟེར་ཞུ་ནི་ཨིན་ལགས། ཁོང་མར་འབོ་བ་ཅིན་ད་ཉིནམ་གཅིག་ད་ཡང་ཅིན་ག་རི་གི་དཀའ་ངལ་འདུག་ལགས། ཨ་ནི་འབདཝ་ད་ལུ་ད་ཉིནམ་གཅིག་འགོརཝ་མས་ལགས། ཨ་ནི་འབདཝ་ལས་བརྟེན་ད་མི་མར་འབོ་བ་ལས་ཏེ་ང་བཅས་ནཱ་རྒེད་འོག་གི་མི་དག་པ་ཅིག་ཡར་འགྱོ་སྦེ་ད་མཐུན་རྐྱེན་ཁོང་ལུ་ཕུལ་ཚུགས་པ་ཅིན་དེ་གིས་ར་ཕན་ཐོགས་པས་མནོ་སྟེ་གིས་ད་ཞབས་ཏོག་ཚུ་དེ་སྦེ་ཕུལ་དོ་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་གསར་སྒྲུབ་མ་དངུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་འདི་ང་བཅས་ར་དང་ཞག་ཏེ་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་ད་གྲོས་གཞི་ནང་ལུ་ཅིག་ག་ཅི་ཐོན་ཏེ་གིས་སྦེ་འདུག་ཟེར་བ་ཅིན་འདུག་ག་ཟེར་བ་ཅིན་ད་ད་རིས་ནཱ་ས་གླིང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་རྩིས་ལོ་2024་དང་ལྔ་གི་ཏེ་འཆར་དངུལ་འདི་ཨིན་མས་ལགས། འདི་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་14་ཙམ་ཅིག་ཏེ་འདི་ནང་ལུ་ཏེ་ལག་ལེན་འཐབ་ནུག་ཟེར། ད་ང་བཅས་ར་གི་བརྒྱ་ཆ་85་དེ་ཅིག་ལག་ལེན་འཐབ་མ་ཚུགས་པར་འདུག་ཟེར་ལགས། ད་ནི་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གིས་སྦེ་ཏེ་མ་དངུལ་འདི་ཏེ་ལག་ལེན་འཐབ་མ་ཚུགསཔ་ཨིན་ན་ཟེར་མི་ཅིག་ལགས། དྲི་བ་འདི་ད་གནམ་མེད་ས་མེད་ཀྱི་ཁག་ཆེཝ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་འདི་གི་ཐད་དུ་ཡོདཔ་ད་ད་ང་ར་གི་ཁ་ཐུག་ལས་ད་ཁ་གསལ་སྦེ་ཞུ་གེ་ཟེར་ཞུ་ནི་ཨིན་ལགས། ད་མ་གཞི་ད་གཞུང་གི་ཁ་ཐུག་ལས་ད་མ་དངུལ་འདི་ད་གསར་སྒྲུབ་ཀྱི་མ་དངུལ་འདི་ད་མ་ལམ་ལམ་སྦེ་གནང་སྟེ་ཡོད་ལགས། ད་ཨིན་དེ་ར་འབད་རུང་ད་ལཱ་འབད་བའི་གི་ནམ་དུས་ལུ་ད་ང་བཅས་ར་ད་མ་དངུལ་འདི་ཆད་མ་ཚུགསཔ་མ་ད་པུ་ལས་ར་མེན་ཟེར་ཞུ་དོ་ལགས། ད་ལཱ་འདི་ཧ་ལམ་ད་བརྒྱ་ཆ་འདི་གང་འབད་བ་ཅིན་ད་བརྒྱ་ཆ་80་90་གི་བར་ན་ལཱ་འདི་མཇུག་བསྡུ་ད་ཡི་ལགས། ད་ཨིན་ས་ཅིག་འབད་རུང་ད་ང་བཅས་ར་ད་ཕར་རྩིས་ཁྲ་ད་གི་ཐད་ལུ་འབདཝ་ད་ད་རོགས་ཁག་འབག་གི་ཁ་ཐུག་ལས་ད་ལཱ་མཇུག་མ་བསྡུ་ནི་འདི་གིས་ད་ཁོང་ར་གི་ཁ་ཐུག་ལས་ད་བིལ་འདི་ང་བཅས་ལུ་མ་ལྷོད་པ་ལས་བརྟེན་ཏེ་གིས་ད་ང་བཅས་ཀྱིས་ད་ད་ལྟོ་ནཱ་སྟོན་མི་འདི་བརྒྱ་ཆ་14་དང་ཚག་ལྔ་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་དོ། ད་རིས་འབད་བའི་སྒང་ལས་འདི་ཚུ་ལཱ་འབད་ཚར་ཡི་ཟེར་ཨིན་ན་ལགས། ག་དེ་སྦེ་སྨོ་ལགས། ད་ད་རིས་འབདཝ་ད་ལུ་ད་ལཱ་འདི་ད་བརྒྱ་ཆ་98་དེ་ཅིག་ལཱ་མཇུག་བསྡུ་ཡི་ཟེར་ཞུ་དོ་ལགས། དེ་འབདཝ་ད་ལུ་ད་མ་དངུལ་གྱི་ད་སྤྱོད་ཐངས་ལུ་བལྟ་བ་ཅིན་ད་ལྟོ་ཡང་ད་ཁག་འབག་ལ་ལུ་ཅིག་གིས་ད་ལྟོ་བིལ་མ་ལྷོད་པ་ལས་བརྟེན་ད་ལཱ་མཇུག་མ་བསྡུ་བ་ལས་བརྟེན་ཏེ་གིས་ད་སྟབས་ཅིག་གུ་འབག་ནི་སྦེ་ད་དེ་སྦེ་སླབ་ཐོན་འོང་པ་ལས་བརྟེན་ཏེ་གིས་ད་མ་དངུལ་གྱི་ཧ་ལམ་ཅིག་ལུས་ཏེ་ཡོད་ཟེར་ཞུ་དོ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་རྒེད་འོག་ནང་ལུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་ནི་གི་དོན་ལས་ད་གཙོ་རིམ་འདི་ཚུ་བཟོ་བའི་གི་སྐབས་ལུ་ད་སྤྱིར་བཏང་འདི་མི་སེར་གྱི་ཁ་ཐུག་ལས་སྦེ་གཙོ་རིམ་འདི་ཚུ་འོང་དགོ་པས་ལགས། ཁོང་ར་གི་གཡུས་ཚན་ནང་ལུ་སྤྱི་འོག་ནང་ལུ་དགོཔ་ག་ཅི་ཡོདཔ་ཨིན་ན་ཁོང་ར་གིས་ཤེས་ནི་མས། ད་ནི་འབདཝ་ད་ལུ་མི་སེར་ཚུ་དང་གཅིག་ཁར་ལུ་ད་གཙོ་རིམ་འདི་ཚུ་སྒྲིག་པའི་གི་ནམ་དུས་ལུ་ད་རྒེད་འོག་ཚོགས་སྡེ་གནང་བའི་གི་སྐབས་ལུ་ད་འདི་ཚུ་ག་དེ་སྦེ་བསྟུན་གྲོས་རེ་འབད་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་ང་བཅས་ར་རྒེད་འོག་ཚོགས་འདུ་གི་གྲོས་འབུལ་ཕུལ་བའི་གི་ནམ་དུས་ལུ་ལགས། ད་ང་བཅས་ར་འཆར་གཞི་འདི་ད་མི་སེར་ལས་ རྩ་འགོ་ནི་འདི་གིས་ལགས། ད་ང་བཅས་ར་སྤྱི་འོག་རེ་རེ་བཞིན་དུ་གི་ནང་ད་ཚོགས་པ་ཡོད་ལགས། ད་ཚོགས་པ་གི་འགོ་འདྲེན་ཐོག་ལས་སྦེ་ད་ང་བཅས་ར་སྤྱི་འོག་འཛོམས་འདུ་རྐྱབ་ཐོག་ལས་སྦེ་ད་ཕར་ལས་ཀྱི་གྲོས་འབུལ་ཚུ་ད་སྤྱི་འོག་ནང་དུ་ལས་ད་ཁག་ཆེ་ཤོས་མི་སེར་ལུ་ཕན་ཐོགས་ཤོས་ཀྱི་གྲོས་འབུལ་ཚུ་ཕར་ལས་གདམ་འཐུ་གནང་སྟེ་གིས་སྦེ་ད་ང་བཅས་རྒེད་འོག་ཚོགས་འདུ་ནང་ཕུལཝ་ཨིན་ཟེར་ཞུ་དོ་ལགས། ད་རྒེད་འོག་ཚོགས་འདུ་ནང་ལས་ད་ང་བཅས་ར་གི་གཙོ་རིམ་འདི་ལགས། ད་མི་སེར་གྱི་ཁག་ཆེཝ་ཐད་ཀར་དུ་ཕན་ཐོགས་པའི་གི་ལས་སྣ་ད་མི་སེར་ལས་ཧེ་མའི་གི་ལས་སྣ་ཚུ་ལས་གདམ་འཐུ་རྐྱབ་སྟེ་གིས་སྦེ་ད་གཙོ་རིམ་སྒྲིག་དོ་ཟེར་ཞུ་ནི་ལགས། ད་གཙོ་རིམ་འདི་ཡང་ད་ཤེས་རིག་གསོ་བ་ད་སྒོ་ནོར་དེ་ལས་སོ་ནམ་གྱི་ད་ཆོས་ཕྱོགས་ང་བཅས་ར་ཆོས་དང་ལམ་སྲོལ་ཚུ་རིམ་པ་བཞིན་དུ་སྦེ་གོ་རིམ་སྒྲིག་དོ་ཟེར་ཞུ་ནི་ལགས། ལགས་སོ་ལགས་སོ། ད་ཨ་ནི་ཞུ་དགོ་པས་ལགས། གཅིག་འདི་ད་ད་རིས་ང་བཅས་ར་ཐད་ཁམས་ཅིག་ཁར་ལུ་གནས་ཚུལ་ནང་ལས་ཕར་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ད་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ད་རྒེད་འོག་ནང་ལུ་ད་རྒེད་འོག་གི་བདག་སྐྱོང་གི་ཁ་ཐུག་ལས་འབད་རུང་ད་འདི་ནང་ལུ་ད་ང་བཅས་ར་གི་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་མང་ཤོས་ཅིག་ད་རིས་ལྷ་ཁང་དང་དགོན་སྡེ་ནང་ལས་ཕར་མ་དངུལ་འདི་ནང་ལས་བཏང་སྟེ་གི་སྦེ་འདུག་ཟེར། སོ་ནམ་ཞིང་ལམ་ནང་ལུ་བཏང་སྟེ་གི་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་འབབ་ཁུངས་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་བཏང་དགོཔ་ཨིན་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་འདི་འབདཝ་ད་ལུ་འདི་ཚུ་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས་ལགས། ད་འདི་གི་ཐད་དུ་སོངམ་ད་ལུ་ལགས། ད་ང་བཅས་ར་ས་གླིང་རྒེད་འོག་གི་ད་གནས་ཚུལ་གུ་བཞག་སྟེ་གི་ད་དྲངས་ཏེ་ཞུ་བ་ཅིན་ལགས། ད་ང་བཅས་ཀྱི་ཐད་དུ་ལྷོད་པ་ཅིན་ད་ང་བཅས་ར་ཆོས་དང་ལམ་སྲོལ་ཁག་མི་ཆེ་ཟེར་མེན་ལགས། ད་ཆོས་དང་ལམ་སྲོལ་འདི་ཡང་ད་ང་བཅས་ར་གི་གནམ་མེད་ས་མེད་ཀྱི་ཁག་ཆེ་ཤོས་ཅིག་ཨིན་པས་ལགས། ད་ག་ཅི་ར་འབད་རུང་ང་བཅས་ར་ཆོས་དང་ལམ་སྲོལ་བསྟེན་དགོ་པས་ལགས། ད་ང་བཅས་ར་ད་སོ་ནམ་ཞིང་ལམ་འདི་ཡང་ད་ཁག་མི་ཆེ་ཟེར་འདི་མེན་ལགས། ཁག་ཆེ་ལགས། ད་སོ་ནམ་ཞིང་ལམ་འདི་ར་ལེགས་ཤོམ་ཡོད་པ་ཅིན་ད་ང་བཅས་ར་མི་སེར་གྱི་ད་སོ་ནམ་གྱི་མཐུན་རྐྱེན་ཚུ་བཙོང་སྟེ་ར་འབད་རུང་ད་འོང་འབབ་བཟོ་ནི་གི་གོ་སྐབས་ཅིག་ད་སོ་ནམ་ཞིང་ལམ་འདི་ལེགས་ཤོམ་ཡོད་པ་ཅིན་འདི་གིས་ར་སྟབས་བདེ་ཏོག་ཏོ་ད་མི་སེར་གྱི་མཐུན་རྐྱེན་འབད་རུང་འདྲ་ད་ཡར་རྒྱས་བཏང་ནི་འདི་བཏང་སྟེ་ར་འབད་རུང་འདྲ་ད་སོ་ནམ་ཞིང་ལམ་འདི་ད་ལེགས་ཤོམ་ཅིག་ཡོད་པ་ཅིན་འདི་གིས་གནམ་མེད་ས་མེད་ཀྱི་ད་ཕན་ཐོགས་ཅན་ཅིག་སྦེ་ར་འབྱུང་སྟེ་ད་ཚུན་ཚོད་ནེ་སྦེ་ར་འབྱུང་ཡི་ཟེར་ཞུ་དོ་ལགས། ད་འདི་གི་ཐད་དུ་ལྷོདཔ་ད་ལུ་ལགས། ད་ང་བཅས་ར་རྒེད་འོག་གི་ད་དྲངས་ཏེ་ཞུ་བ་ཅིན་ད་ང་བཅས་ཀྱི་ནང་ལུ་འབད་བ་ཅིན་ད་འོས་འབབ་དང་ལྡན་ཏོག་ཏོ་ད་གཞུང་གི་སྲིད་བྱུས་དང་ལམ་ལུགས་དང་ལྟར་དུ་སྦེ་ད་ལྷ་ཁང་དགོན་སྡེ་ནང་ལུ་ཡང་ད་བརྒྱ་ཆ་10ལས་ད་བཏང་མ་ཆོགཔ་སྦེ་ད་དེ་སྦེ་བཀོད་བཞག་ནུག་པ་ལགས། ད་འདི་ད་དྲངས་ཏེ་གི་ར་ད་ང་བཅས་ཀྱིས་ད་འཆར་གཞི་བརྩམ་པའི་གི་ནམ་དུས་ལུ་འདི་རོགས་ཀྱིས་བརྩམ་པའི་གི་ལ་འཆར་གཞི་ལམ་ལུགས་དང་སྒྲིག་གཞི་ལྟར་དུ་སྦེ་ར་དེ་སྦེ་ར་གནང་དོ་ཟེར་ཞུ་དོ་ལགས། ལགས་སོ་ལགས་སོ། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་ས་གནས་གཞུང་གི་བཅའ་ཁྲིམས་ལུ་བལྟ་དོ་ཅིག་འབད་བ་ཅིན་ད་ས་གནས་གཞུང་ནང་ལུ་ཕྱག་ལཱ་མཛད་མི་ནང་རྒཔོ་ཨིན་མས། རྒཔོ་གི་ཁ་ཐུག་ལས་དབང་ཚད་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཆོས་དང་ལམ་སྲོལ་འབད་རུང་ད་གོང་འཕེལ་གྱི་ལས་སྣ་འདི་ཚུ་ག་ཅི་འབད་དེ་འབད་དེ་འབད་ཟེར་རུང་ད་རྒེད་འོག་གི་ཏེ་ཁྲི་འཛིན་འདི་ཚུ་གི་ཏེ་དབང་ཚད་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་སྒྲིག་གཞི་ལམ་ལུགས་དེ་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་གི་ཏེ་ང་བཅས་ར་ཐོན་འོངམ་འབདཝ་ད་ལུ་ད་འདི་ཚུ་ག་དེ་སྦེ་འོང་མས་ལགས། ད་ལཱ་འབད་བའི་གི་ནམ་དུས་ལུ་སྟབས་བདེཝ་མ་བདེཝ་རེ་ཐོན་པས་ག་ལགས། ཏེ་ཡང་ཅིན་ང་བཅས་ར་རྒེད་འོག་ནང་ལུ་བཞུགས་མི་ས་གནས་གཞུང་ནང་ལུ་ཏེ་བཞུགས་མི་རྒཔོ་འདི་ཚུ་གི་ཁ་ཐུག་ལས་ཏེ་ནང་ལུ་ཡོད་པའི་གི་དབང་ཚད་འདི་ཚུ་ཡང་ཏེ་བཅའ་ཁྲིམས་ནང་ལུ་བཀོད་དེ་ཡོད་མི་གི་དབང་ཚད་འདི་ཚུ་ཡང་ག་དེ་སྦེ་ཧ་གོ་དོ་ག་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ། ད་མ་གཞི་ད་བཅའ་ཁྲིམས་དང་ལམ་ལུགས་འདི་ད་ངེས་པར་དུ་དགོཔ་ཁག་ཆེ་ཟེར་ཞུ་དོ་ལགས། ད་མི་རང་རང་རྐྱང་གི་བསམ་འཆར་ཞུ་བ་ཅིན་ད་འདི་ལམ་ལུགས་དང་བཅའ་ཁྲིམས་ཅིག་མེད་པ་ཅིན་ད་ང་བཅས་ར་གིས་ལཱ་འབད་བའི་གི་ནམ་དུས་ལུ་ད་ཡར་མར་འགྱོ་ནི་གི་གོ་སྐབས་སྦོམ་སྦེ་འབྱུངམ་མས་ལགས། དེ་འབདཝ་ཨིན་ས་ཅིག་འབད་རུང་ད་བཅའ་ཁྲིམས་དང་ལམ་ལུགས་འདི་གིས་ད་རེ་ཅིག་སྐབས་ལཱ་འབདཝ་ད་ལུ་ད་འབད་དགོ་མ་བདེ་ཁག་ཁ་སྦེ་ད་འོངམ་མས་ཟེར་ཞུ་དོ་ལགས། ད་བཅའ་ཁྲིམས་དང་ད་ལམ་ལུགས་ཚུ་ད་བརྩམ་པའི་གི་ནམ་དུས་ལུ་ད་ང་བཅས་ར་ས་གནས་གཞུང་གི་འགོ་ཁྲིདཔ་དང་གཅིག་ཁར་མི་སེར་དང་གཅིག་ཁར་གྲོས་བསྟུན་འབད་དེ་གིས་ཏེ་བརྩམས་ད་པ་ཅིན་དེ་གིས་ཐད་ཀར་དུ་ད་མི་སེར་དང་གཞུང་ལུ་གཞུང་གི་ལཱ་འབདཝ་ད་ལུ་ད་ཐད་ཀར་དུ་སྟབས་བདེ་ཏོག་ཏོ་འོང་ནི་བཟུམ་སྦེ་ཅིག་ཨིན་ཟེར་ཞུ་དོ་ལགས། ད་ཅི་ང་བཅས་ར་གོང་འཕེལ་ཆུང་བའི་ལས་འགུལ་གྱི་སྐོར་ལས་ཏེ་ཞུ་དགོ་པས་ཟེར་ཞུ་ནི་ལགས། ད་ཨེསི་ཌི་པི་སྨོ་ལགས། Small Development Project ཨིན་མས་ལགས། ད་ད་རིས་རྒེད་འོག་ལ་ལུ་ཅིག་ནང་ལུ་འགྱོ་དྲི་ལན་རེ་འབདཝ་ད་ལུ་ག་ཅི་སླབ་སྨོ་ཟེར་བ་ཅིན་ད་ཁོང་གིས་གཙོ་རིམ་སྒྲིག་སྟེ་གིས་སྦེ་ཕུལ་མི་འདི་ཏེ་འགྱུར་བཅོས་སྦེ་ད་རིས་ཏེ་འོངམ་མས་ཟེར། གཙོ་རིམ་དང་པ་འདི་མེན་པར་ལ་ལུ་གིས་གཙོ་རིམ་གཉིས་པ་འདི་ཏེ་ནཱ་ལུ་ཁོ་ར་གིས་དེ་སྦེ་འོངམ་མས་ཟེར། གཞན་དེ་ཅིག་འབད་བ་ཅིན་ཏེ་གནང་ཚུགས་པ་ཅིན་གཙོ་རིམ་དང་པ་འདི་ཁོ་གིས་ད་འདི་དགོཔ་ཁག་ཆེ་བ་ལས་བརྟེན་ཏེ་གིས་སྦེ་དེ་སྦེ་བཙུགས་ཡི་ཟེར། ད་ཨ་ནི་འབདཝ་ད་ལུ་ཏེ་གོང་འཕེལ་ཆུང་བའི་ལས་འགུལ་གྱི་ནང་ལུ་བཟུམ་ཅིག་ནཱ་ས་གླིང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ག་དེ་སྦེ་ཅིག་ཐོབ་ཅི་ག་ཟེར་མི་ཅིག་ལགས། དེ་གིས་སྤྱིར་བཏང་ཏེ་ཕན་ག་དེ་སྦེ་ཐོགས་དོ་ག་ཟེར་མི་ཅིག་ལགས། ད་མ་གཞི་ད་ང་བཅས་ར་SDB གི་བ་ཇེཊ་མས་ལགས། གོང་འཕེལ་ཆུང་བ་གི་ལས་འགུལ་མས་ལགས། ད་འདི་གིས་ད་ང་བཅས་མི་སེར་ལུ་ཐད་ཀར་དུ་ཕན་ཐོགས་དང་ཐོགས་བཞིན་པ་ཡོད་ཟེར་ཞུ་དོ་ལགས། ད་ཧེ་མ་གི་གཞུང་གི་སྐབས་ལུ་ར་འབད་རུང་ད་ང་བཅས་ར་གི་གོང་འཕེལ་ཆུང་བ་གི་ལས་འགུལ་འདི་གིས་ད་མི་སེར་ཕར་སྤྱི་འོག་གཉིས་དེ་ཅིག་གི་མི་སེར་ལུ་ཕན་ཐོགས་ཏེ་ཡོད་ཟེར་ཞུ་དོ་ལགས། དེ་ཡང་ང་བཅས་ག་ར་ད་ལྟོ་GSB རྐྱབ་པའི་གི་ནམ་དུས་མས་ལགས། ད་དུས་ཅི་འབད་དེ་ར་འབད་རུང་ད་ང་བཅས་ར་གོང་འཕེལ་ཆུང་བ་གི་ལས་འགུལ་འདི་གི་མ་དངུལ་ད་ས་ཡ་30ཐོབ་སྟེ་ཡོད་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ད་ང་བཅས་ནཱ་ལས་གཙོ་རིམ་སྒྲིག་སྟེ་ཡར་ཕུལ་ཡོད་ཟེར་ཞུ་དོ་ལགས། ད་གཞན་རྒེད་འོག་དང་ཅོག་ར་འཐདཔ་ཡོད་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ནཱ་ལས་གཙོ་རིམ་སྒྲིག་མི་འདི་ད་ཨ་ཙི་ཅིག་ཡར་མར་སྦེ་འགྱོ་སྲིད་པས་ཟེར་ཞུ་དོ་ལགས། ད་ང་བཅས་ར་ནཱ་ས་གླིང་རྒེད་འོག་ནང་འབད་བ་ཅིན་ད་ང་བཅས་ཀྱི་ནཱ་ལས་གཙོ་རིམ་སྒྲིག་མི་འདི་ད་མ་པ་ཡར་ས་གླིང་སྤྱི་འོག་གི་ལམ་འདི་ང་བཅས་ཀྱིས་GSB རྐྱབ་ནི་གི་སྦེ་གཙོ་རིམ་དང་པ་ནང་བཙུགས་ཡོད་ཟེར་ཞུ་དོ་ལགས། ད་ནཱ་ང་བཅས་ར་གི་པག་ཇང་ཤང་ལས་སྦེ་ཡར་མ་སང་དར་ས་ཚུན་ཚོད་ལུ་ད་ཀི་ལོ་མི་ཊར་7ཡོད་ལགས། དེ་འདི་གཙོ་རིམ་གཉིས་པ་ནང་བཞག་ཡོད་ཟེར་ཞུ་དོ་ལགས། དེ་འབདཝ་ད་ལུ་ད་ཡར་རོགས་གསུང་གྲོས་གནང་མི་གི་ནམ་དུས་ལུ་ད་མ་སང་དར་ས་གི་ལམ་འདི་གི་GSB བཏང་ནི་གི་མ་དངུལ་འདི་ད་ཉུངམ་ལས་བརྟེན་ད་འདི་ལུ་ད་ད་ལྟོ་ཕར་ལས་མ་དངུལ་འཚོལ་བའི་གི་ནམ་དུས་ལུ་ད་མ་དངུལ་ད་ལངམ་སྦེ་མི་ཐོབ་དོ་མནོ་སྟེ་གིས་ཡང་ཅིན་ཨ་ནི་སྦེ་འགྱུར་བཅོས་འབད་འབདཝ་ཨིན་ན་ཡང་སླབ་མི་ཤེས་པས་ལགས། ད་ཡར་གྱི་འདི་མ་དངུལ་ཉུངམ་སྦེ་ཡོད་པ་ལགས། ད་ཨ་ནི་འབད་ནི་འདི་གིས་ད་གཙོ་རིམ་དང་པ་འདི་ད་མ་སང་དར་ས་གི་ད་ང་བཅས་ར་སོ་ནམ་ཞིང་ལམ་གྱི་ལས་འགུལ་འདི་འཐོན་སོ་ནུག་ལགས། ད་ཨིན་དེ་ར་འབད་རུང་ད་མི་སེར་གྱི་དོགས་པ་ག་དེ་སྦེ་ཟབ་མོ་ཟེར་བ་ཅིན་ལགས། ད་ང་བཅས་ར་རྒེད་འོག་གི་ཁྲི་འཛིན་ཚུ་གིས་ད་རང་གི་མཐའ་དོན་ལུ་བལྟ་སྟེ་གིས་རང་གི་ཨི་ཁུག་ཨིན་མས་མནོ་ད་གདོང་ཁར་འཐོན་དོ་བཟུམ་སྦེ་ད་མནོ་བསམ་ཐུགས་བསམ་དེ་སྦེ་བཞེས་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ད་ང་བཅས་ར་ང་ར་གི་ཁ་ཐུག་ལས་འབད་བ་ཅིན་འདི་རྩ་དང་སྤུ་ལས་ར་མེན་ཟེར་ཞུ་དོ་ལགས། ད་ང་ཟེར་མི་འདི་ད་ས་གླིང་རྒེད་འོག་གི་ཁྲི་འཛིན་ཅིག་ཨིན་མས་ལགས། ད་ང་ར་གི་ཨི་ཁུག་ནང་ལུ་ཕན་སྔོན་མ་ཐོབ་བཅུག་ནི་གི་དོན་ལས་ད་ལས་འགུལ་ག་ཅི་ར་འབད་རུང་ང་ར་གི་ཨི་ཁར་ད་འབབ་འབབ་ད་འདི་རྩ་དང་སྤུ་ལས་ར་མེན་ཟེར་ཞུ་དོ་ལགས། ད་ང་བཅས་ཀྱི་ནཱ་ལས་ལས་རིམ་སྒྲིག་མི་འདི་ད་མི་སེར་གྱི་ནཱ་ང་བཅས་ར་མི་སེར་གྱི་མཐའ་དོན་ལུ་ད་ང་བཅས་ར་རྒེད་འོག་ཚོགས་འདུ་གི་འཐུས་མི་ག་ར་འཛོམས་ཐོག་ལས་ད་ང་བཅས་ར་ལས་རིམ་བརྩམས་སྦེ་ཡར་ཕུལ་མི་འདི་ཡར་ལས་དུམ་གྲ་ཅིག་འགྱུར་བཅོས་འོང་པའི་གི་ནམ་དུས་ལུ་ད་མི་སེར་ཚུ་གིས་ཏེ་ཁ་གཏང་ས་གི་གཞི་འདི་ད་ཕྲང་ཕྲང་ར་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ཨིན་པས་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ད་ང་ར་གི་ཁ་ཐུག་ལས་ད་ག་ར་ལུ་ད་ད་རིས་ཁ་གསལ་སྦེ་ཞུ་དགོ་པས་ལགས། ད་ཨ་ནི་འབདཝ་ད་ད་ལས་འགུལ་འདི་བརྩམས་པའི་གི་ནམ་དུས་ལུ་ད་གོ་རིམ་དང་པ་འདི་ད་ཕར་ས་གླིང་སྤྱི་འོག་གི་སོ་ནམ་ཞིང་ལམ་འདི་ར་བརྩམས་ཅི་ཟེར་ཞུ་གེ་ལགས། ད་ལས་རིམ་གཉིས་པ་འདི་ད་མ་སང་དར་ས་གི་སོ་ནམ་ཞིང་ལམ་འདི་འབདཝ་ད་ཕར་ལས་ད་སྐབས་ཅིག་ར་མ་སང་དར་ས་ནང་ལས་ ཨིན་ལགས། ད་ང་ཡར་ལས་འབད་ནི་འདི་གིས་ད་མི་སེར་འདི་ཚུ་གི་ཁ་ཐུག་ལས་ཏེ་ཨ་ནི་སྦེ་ཐོབ་ནུག་ཟེར་ལགས་སོ། གཉིས་པ་འདི་དང་པ་ནང་འཐོན་དང་པ་འདི་གཉིས་པ་ནང་འཐོན་འགྱོཝ་ད་ལུ་ད་ང་ར་གི་ཕྱོགས་ལུ་ད་ཡར་འབབ་འབབ་ཀྱི་ད་ཐུགས་བསམ་བཞེས་མས་ལགས། འདི་རྩ་དང་སྤུ་ལས་མེན་ཟེར་ཞུ་དོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཧིང་སངས་ས་སྦེ་གསུངས་གནང་ཡི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་འབྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ས་གནས་གཞུང་གིས་ད་འདི་ནང་ལུ་ཏེ་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་འབྲི་ལྷག་ཤེས་ཡོན་འདི་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་འབད་བའི་སྒང་ལས་ཏེ་ད་རིས་ང་བཅས་ར་ཏེ་འཕྲུལ་རིག་གི་འགྱུར་བ་འདི་ཚུ་འགྱོ་སྟེ་འབད་འབདཝ་ད་ལུ་ད་ལཱ་འདི་ཚུ་ཡང་མང་ཤོས་ཅིག་ད་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་མཛད་དགོ་པའི་གི་ཏེ་ལཱ་འདི་ཚུ་ཡང་ཏེ་མང་ཤོས་ཅིག་ཐོན་འབད་འབདཝ་ད་ལུ་འབྲི་ལྷག་ཤེས་ཡོན་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ད་ང་བཅས་ར་ཤེས་ཡོན་ཅིག་ར་ཏེ་སོ་སོ་སྦེ་ར་དགོཔ་འདུག་ག་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དྲི་བ་ཅིག་ཨིན་མས་ལགས། ད་ཀུན་ལུ་ཕན་ཐོགས་པའི་གི་དྲི་བ་ཅིག་ཨིན་པས་ཟེར་ཞུ་དོ་ལགས། ད་མ་གཞི་ད་སྔོན་མ་འབད་བ་ཅིན་ད་ས་གནས་གཞུང་ལུ་བཅའ་མར་གཏོགསཔ་ད་ང་བཅས་འབྲི་ལྷག་ཤེས་ཡོན་འདི་གིས་ད་གནམ་མེད་ས་མེད་ཀྱི་རྒཔོ་ཚུད་དེ་ནུག་ལགས། ད་འདི་ག་ཅི་སྦེ་ཟེར་བ་ཅིན་ད་སྔོན་མ་འབད་བ་ཅིན་ང་བཅས་ར་གི་རྒེད་འོག་ནང་ལུ་ད་རྒེད་དྲུང་རེ་རེ་གནང་སྟེ་འདུག་ལགས། ད་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ད་འབྲི་ལྷག་ཤེས་ཡོན་མེད་དེ་ར་འབད་རུང་ད་མར་ལཱ་འབད་མི་ད་རྒེད་དྲུང་ཅིག་ཨིན་ནི་འདི་གིས་ད་ལཱ་འདི་ག་ར་རྒེད་དྲུང་གིས་འབད་ད་མས་པ་ལགས། ད་ད་རིས་ཀྱི་གནས་སྟངས་ལུ་ལྷོདཔ་ད་ད་ང་བཅས་ས་གནས་གཞུང་ལུ་ད་རྒེད་དྲུང་འདི་མེད་ལགས། ད་ཨ་ནི་འབདཝ་ལས་བརྟེན་ད་རྒྱལ་ཁབ་ཀྱི་འགྱུར་བ་ད་འཕྲུལ་རིག་གི་འགྱུར་བ་ལོ་གཅིག་བ་ལོ་གཅིག་ད་གོང་འཕེལ་སོང་བ་ལས་བརྟེན་ཏེ་གིས་ད་ང་བཅས་ར་ད་ས་གནས་གཞུང་ལུ་བཅའ་མར་གཏོགས་མི་གི་མི་ངོམ་ཚུ་ད་ང་བཅས་ར་ཤེས་ཡོན་ཅིག་མེད་པ་ཅིན་ད་འབྲི་ལྷག་ཤེས་ཡོན་འདི་གིས་ད་ནམ་ལངས་ཚུགས་པ་ད་ལཱ་ཁག་འོང་ནི་བཟུམ་སྦེ་འགྱོ་ཡི་ཟེར་ཞུ་དོ་ལགས། དེ་ག་ཅི་སྦེ་ཟེར་བ་ཅིན་ད་ད་རིས་ཀྱི་ད་ང་བཅས་ར་རྒེད་འོག་ནང་ལུ་ད་ཕྱག་ལཱ་མཛད་པའི་གི་ནམ་དུས་ལུ་ད་ལཱ་མང་ཤོས་ཅིག་ང་བཅས་ར་འཕྲུལ་རིག་གི་ཐོག་ཁ་ལས་འབད་དགོ་པས་ལགས། ག་ཅི་སྐབས་བཟུམ་ཅིག་ར་འབད་དོ་ལགས། ད་ལྟོ་བཟུམ་ཅིག་འབད་བ་ཅིན་ད་ད་ལྟོ་གློག་རིག་ཡོངས་འབྲེལ་གྱི་ཐོག་ལས་འབད་ལགས། ད་ད་ལྟོ་སྐབས་བཟུམ་ཅིག་འབད་བ་ཅིན་ད་གློག་རིག་ཡོངས་འབྲེལ་གྱི་ཐོག་ཁ་ལས་ད་ང་བཅས་ར་ཤིང་གི་ད་གྲོང་གསེབ་ཤིང་གི་ཆོག་ཐམ་ གི་དོན་ལུ་འབད་རུང་ང་བཅས་ར་ཡོངས་འབྲེལ་ཐོག་ལས་འབད་དགོ་ལགས། ད་ཨ་ལུ་གསར་སྐྱེས་ཀྱི་ད་མི་ཚེ་ཅིག་བཙུགས་དགོ་རུང་ད་ཡོངས་འབྲེལ་ནང་ལས་འབད་དགོ་པས། ད་ང་བཅས་ར་གི་ད་དཔེ་འབད་བ་ཅིན་ད་ས་ཁྲ་མས་ལགས། ས་གི་ཁྲལ་བཏབ་སྟེ་ར་འབད་རུང་ད་ཡོངས་འབྲེལ་ནང་ལས་བཏབ་དགོ་པ་ལས་བརྟེན་ད་འདི་ང་བཅས་ར་འབྲི་ལྷག་ཤེས་ཡོན་རྐྱངམ་ཅིག་གིས་ད་འབད་ཚུགས་པ་ལཱ་ཁག་འོང་ནི་བཟུམ་སྦེ་ཅིག་ཡོད་ཟེར་ཞུ་དོ་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་རྒེད་འོག་ནང་ལས་ཕར་འགྱོ་སྦེ་བལྟཝ་ད་ལུ་རྒེད་འོག་མང་ཤོས་ཅིག་ནང་ར་ཏེ་ང་བཅས་ར་གི་རྒེད་འོག་མི་ཚད་ད་ང་བཅས་ར་གི་སྤྱི་འོག་ནང་ལས་ཕར་ར་ལམ་འདི་ཚུ་མ་བཏུབ་བཏུབ་སྦེ་བསལ་ཏེ་གི་སྦེ་འདུག་ཟེར་ཞུ་ནི་ལགས། རྒེད་འོག་ལྟེ་བ་ཚུན་ཚོད་འདི་ཏེ་ང་བཅས་ར་ལམ་འདི་ཚུ་བཙུགས་ནཱ་བཏང་སྟེ་གི་སྦེ་ར་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་གཞུང་གི་ཁ་ཐུག་ལས་ང་བཅས་ར་ཏེ་ལམ་འདི་ཚུ་བཏོན། སྨན་ཁང་འདི་ཚུ་བྱིན། དེ་ལས་སློབ་གྲྭ་འདི་ཚུ་གཞི་བཙུགས་འབད། གློག་མེ་འདི་ཚུ་མ་བཏུབ་བཏུབ་སྦེ་མཐུན་རྐྱེན་འདི་ཚུ་ཕུལ་འབདཝ་ད་ལུ་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ད་དུས་ཚོད་ཅིག་མ་རན་ག་ཟེར་ད་ང་བཅས་ར་གི་སེམས་ཤུགས་ཅིག་བསྐྱེད་དེ་གི་སྦེ་ཏེ་ཁོ་ར་གི་ད་གཡུས་སྒོ་ནང་ལས་ཕར་ད་ང་བཅས་མི་སེར་སོ་ནམ་པ་འདི་ཚུ་གི་ཁ་ཐུག་ལས་འབད་རུང་སེམས་ཤུགས་ཅིག་བསྐྱེད་སྦེ་ད་ལཱ་ཅིག་ག་དེ་སྦེ་རྩ་འགེངས་ཏེ་གི་སྦེ་འབད་དོ་ག་ཟེར་མི་ཅིག་ལགས། ད་མ་གཞི་ད་གཞུང་གི་ཁ་ཐུག་ལས་ད་གནང་དང་གནང་བཞིན་པ་འདུག་ལགས། ད་འཆར་གཞི་གོང་འཕེལ་གྱི་ལས་སྣ་ཚུ་གནང་དང་གནང་བཞིན་པ་འདུག། ད་དཔེ་འབད་བ་ཅིན་སོ་ནམ་གཞུང་ལམ་མས། ཏེ་ཁག་ཆེ་བའི་གི་ཅིག་ཤེས་རིག་མས། གསོ་བ་མས། ད་འདི་མཐུན་རྐྱེན་ཚུ་མ་བཏུབ་བཏུབ་ད་གཞུང་གི་ཁ་ཐུག་ལས་མ་བཏུབ་བཏུབ་གནང་དང་གནང་བཞིན་པ་འདུག་ལགས། ད་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་ད་འདི་གུ་ད་ཨ་ཙི་ཅིག་རྩ་འགེངས་ནི་གི་དུས་ཚོད་ཅིག་ད་རན་ར་རན་ཆི་ནུག་ཟེར་ཞུ་དོ་ལགས། ད་དཔེ་འབད་བ་ཅིན་ང་བཅས་ར་སོ་ནམ་གཞུང་ལམ་མས་ལགས། ད་སོ་ནམ་གཞུང་ལམ་འདི་ད་ང་བཅས་ར་གཞུང་གི་ཁ་ཐུག་ལས་མ་དངུལ་མ་ཧེ་སོབ་ཅིག་དང་ད་མ་བཏུབ་བཏུབ་སྦེ་སེལ་བའི་མཐའ་མ་ལུ་ད་ཆམ་ཆིམ་ཆང་ཁ་ཆུང་ཀུ་རེ་ད་མེདཔ་ཐལ་ཐལཝ་ཚུ་འདི་ད་ང་བཅས་ར་མི་སེར་ཚུ་གིས་ད་བཟོ་ནི་གི་ད་འདི་ལུ་ད་ཧེ་ར་ཧེ་ཅིག་ཡོད་ཟེར་ཞུ་དོ་ལགས། ད་མི་སེར་གྱི་ཁ་ཐུག་ལས་ཡང་ད་འགན་ཁུར་དང་འགན་འཁྲི་ཅིག་འབག་དགོ་ཡོད་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ས་གླིང་རྒེད་འོག་གི་ནང་ལུ་འབད་བ་ཅིན་ད་མི་སེར་ཚུ་གིས་ད་རང་གི་འགན་ཁུར་དང་འགན་འཁྲི་ད་འབག་དང་འབག་བཞིན་པ་ཡོད་ཟེར་ཞུ་དོ་ལགས། ད་དཔེ་འབད་བ་ཅིན་ད་གཞན་གྱི་དུས་ཚོད་ཁར་ལུ་ད་ཁོང་གིས་ད་ང་བཅས་ར་སོ་ནམ་གཞུང་ལམ་གྱི་ཉམས་བཅོས་ད་སེལ་ནི་གི་ལཱ་ཚུ་འབད་མི་ཚུགས་པས་ལགས། ད་མ་གཞི་ང་བཅས་ར་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་པས། ཨིན་ས་ཅིག་འབད་རུང་ད་ང་བཅས་ར་ཚེས་བཟང་དུས་བཟང་ནང་ལས་ཕར་ད་ང་བཅས་ལཱ་གཞན་མ་དང་ཕུ་ལས་ར་འབད་མི་ཚུགས་པས་ལགས། ཨ་ནི་འབདཝ་ད་ལུ་དེ་གི་སྐབས་ལུ་ད་སོ་ནམ་གཞུང་ལམ་ཉམས་བཅོས་འབད་ནི་དང་ང་བཅས་ར་གི་ཆུ་གཡུར་ཉམས་བཅོས་འབད་ནི་གི་ལཱ་ཚུ་ད་ད་ལྟོ་ཚུན་ཚོད་འབད་དང་འབད་བཞིན་པ་ཡོད་ཟེར་ཞུ་དོ་ལགས། མཇུག་ཅིག་ཞུ་དགོ་པས་ལགས། ད་ད་རིས་ང་བཅས་ར་ནཱ་ས་གླིང་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་ང་བཅས་ར་མི་སེར་སོ་ནམ་པ་འདི་ཚུ་གི་ཁ་ཐུག་ལས་ད་ཐོན་ཁུངས་ཅིག་ད་འཚོ་བ་ག་ཅི་ལུ་བརྟེན་ཏེ་གི་སྦེ་ད་ཁོང་གི་ཁ་ཐུག་ལས་ད་ཕྱག་ལཱ་འདི་ཚུ་ད་ག་ཅི་ག་ཅི་བཟུམ་ཅིག་ནང་ལས་འབད་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་ང་བཅས་ར་ས་གླིང་རྒེད་འོག་གི་ནང་ལུ་འབད་བ་ཅིན་ད་ང་བཅས་ར་གི་སོ་ནམ་པ་ཚུ་གིས་གཙོ་བོ་ད་ལྟོ་ང་བཅས་ར་གི་གེ་ཛ་གི་སིབ་གུ་བརྟེནམ་མས་ཟེར་ཞུ་དོ་ལགས། ད་ང་བཅས་ར་ས་གླིང་རྒེད་འོག་ནང་ལུ་ད་གེ་ཛ་གི་སིབ་ལས་བརྟེན་ཏེ་གི་མ་དངུལ་འབོར་ཆེ་ཏོག་ཏོ་ད་བཟོ་དང་བཟོ་བཞིན་པ་ཡོད་ལགས། ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་བྱོན་ཏེ་ར་འབད་རུང་ད་ང་བཅས་ར་གི་ཁྲི་ཐམ་གྱི་སྤྱི་འོག་འདི་ད་གཞུང་ལམ་ཁ་གི་སྤྱི་འོག་ཅིག་སྦེ་འབདཝ་ད་ལུ་ད་ང་བཅས་ར་ཐོན་ཁུངས་ད་སྦོམ་ཤོས་ཅིག་བརྟེན་ས་ཅིག་ཁྲི་ཐམ་གྱི་སྤྱི་འོག་འདི་ཨིན་ཟེར་ཞུ་དོ་ལགས། ད་འདི་ཡང་ད་ང་བཅས་ར་གེ་ཛ་གི་སིབ་དང་ད་ཚོད་བསྲེ་ད་ཤིང་འབྲས་ཀྱི་རིགས་རྣམས་ཚུ་ད་ང་བཅས་ར་གཞུང་ལམ་བདའ་སྟེ་གི་ད་ཁྱིམ་ཆུང་ཀུ་རེ་རྐྱབ་སྟེ་གི་སྦེ་ཚོང་ལཱ་འབད་མི་ཚུ་གིས་ད་མ་བཏུབ་བཏུབ་སྦེ་ར་ད་བཟོ་དོ་ཟེར་ཞུ་ནི་ལགས། ད་གཞན་སྤྱི་འོག་ནང་ལས་ཕར་ཡང་ད་མ་པ་ད་ལཱ་མ་འབདཝ་འདི་མེན་ལགས། ད་ང་བཅས་ར་ད་ས་གླིང་རྒེད་འོག་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་སྲུང་གི་ལས་འགུལ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་གྱི་ལས་འགུལ་ཅིག་ད་ནཱ་གནང་བ་ལས་བརྟེན་ད་ང་བཅས་ར་མཐུན་རྐྱེན་ད་ཚོད་བསྲེ་གི་རིགས་རྣམས་འབད་རུང་འདྲ་ད་སྒོ་ནོར་གྱི་མཐུན་རྐྱེན་འབད་རུང་འདྲ་ད་ག་ར་ང་བཅས་ར་བཙུགས་ས་གི་ས་གོ་ད་མ་བཏུབ་བཏུབ་སྦེ་ནཱ་ཡོད་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ད་ང་བཅས་ར་མི་སེར་ཚུ་ཡང་ད་རྩ་འགེངས་ཏེ་གི་ད་སོ་ནམ་གྱི་ཞིང་ལཱ་ནང་རྩ་འགེངས་ཏེ་གི་ད་ཚོད་བསྲེ་གི་མཐུན་རྐྱེན་ད་སྒོ་ནོར་གྱི་མཐུན་རྐྱེན་ཚུ་ལུ་ད་བརྩོན་ཤུགས་བསྐྱེད་དང་བསྐྱེད་བཞིན་པ་ཡོད་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་ས་གླིང་རྒེད་འོག་ནང་ལུ་འོང་སྟེ་རྒཔོ་དང་གཅིག་ཁར་ལུ་དྲི་ལན་འབད་དེ་གི་སྦེ་ད་རྒེད་འོག་གི་གནས་སྟངས་ཅིག་ད་ང་བཅས་འདི་ནང་ལུ་ད་མཐུན་རྐྱེན་འདི་ཚུ་ཚང་མ་ཚངམ་ག་དེ་སྦེ་ཡོདཔ་ཨིན་ན། དེ་ལས་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། ཏེ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་དེ་དང་འབྲེལ་བའི་གི་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་དོན་ཚན་འདི་གུ་ང་བཅས་ཀྱིས་ཏེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལུ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལུ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱིས་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག། རྩེདམོ་རྩེ་ནི་འདི་ཨ་ལུའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལུ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལུ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལུའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལུ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལུ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལུ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5ལས་17གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མར་ཕབ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་བསྟན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེད་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནི་དེ་ཚེ་ཚད་འཛིན་འབད་ནིའི་རིམ་ལུགས་དཔེར་ན་ཕེ་མི་ལི་ལིངཀ། སི་ཀིརིན་ཊའིམ། ཀུ་སི་ཊུ་ཌི་ཡོ་ཚུ་རང་གི་བརྒྱུད་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་བརྒྱུད་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་དེ་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་བརྒྱུད་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དོག་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། Kuzuzangpo, welcome to the English News Bulletin. I am Pup Kem. Our main stories tonight. Exporters allege widespread fronting in Phuentsholing. Whistleblowers claim receiving death threats. 23 TikTok accounts identified for involvement in online gambling, 26 other bank accounts frozen amid rising TikTok gambling trend. And Bhutan opens AFC Under-20 Women's Asian Cup qualifiers campaign with a 1-1 draw against Nepal. The Industry, Commerce and Employment Ministry has once again asked its Phuentsholing Regional Office to investigate alleged fronting in cardamom export. This follows growing claims that regional officials are not taking adequate action. In response, the regional office said that it is meeting around 15 cardamom exporters tomorrow to ascertain the claims. Fronting is a criminal offence where non-nationals operate businesses under licenses of local citizens. BBS has learned that exporters in the border town have repeatedly flagged cases where non-nationals are directly involved in export operations, a clear violation of Bhutanese trade rules. One exporter, speaking on the condition of anonymity, said he has reported such activities to both the regional trade and immigration offices on multiple occasions. Soon after confidentially reporting the case to the regional office, the individual and family members began receiving death threats. The matter was reported to police in both Bhutan and Jaigaon. དངོས་སུ་སྦེ་ད་བཟུང་ཞིནམ་ད་རྒྱ་གར་བཟུང་ཞིནམ་ད་འབད་དེ་གིས་ད་བྱོན། We informed the officials to come and said we have got the suspect, but they said they can't because it's holiday for them and gave excuses about attending meetings. They told us that for any information we give, our identity will be kept confidential, but rather than helping me after giving them evidence, they told the other party that I am the one who made a complaint. Now I am at risk. ལྟ་གི་སྨ་རེ་ཟེར། ཁྱོད་ལྟ་གི་སྨ་རེ་ཟེར། ཨ་ནི་སླབ་མི་ཙང་ཙ་ར་འདུག་ལགས། BBS also talked to another exporter facing similar issues. He agreed to speak only from a secluded location, fearing retaliation. We Bhutanese exporters have been badly affected due to the interference from the outsiders. We have reported to the relevant officials in trade and immigration offices, but nothing concrete has been done so far. However, the regional office in Phuentsholing said that they have been collecting evidence so that they can submit it to the police. Exporters allege that fronting is not just widespread, but openly visible in the area. What raised even more suspicion was the sudden disappearance of several known non-national traders from public view shortly after the media published a story about fronting practices last month. The Ministry of Industry, Commerce and Employment said they have received no formal complaints. However, the ministry has instructed the regional office to investigate and submit a report in June. The office then conducted a preliminary investigation and found no conclusive or verifiable evidence of fronting or smuggling. According to the report submitted to the Industry, Commerce and Employment Secretary by the Regional Director, when trying to involve the Immigration Office in Phuentsholing for a stakeholder meeting, the office gave little input, as they said their role in investigating illegal trade is limited. Meanwhile, the ministry has instructed its regional office to reopen the investigation. Jaigaon police arrested a Bhutanese man, a Bhutanese woman and a Nepali woman last night in connection with an alleged sex racket. Acting on a tip-off, the police raided the Bhutan Guest House, a hotel near the border gate, around 11 p.m. According to sources, the Bhutanese woman had leased and was operating the hotel while the Bhutanese man worked there as a laundryman. During interrogation, the woman claimed she had rented out a room to the arrested Nepali woman. Police have forwarded the case to Alipurduar court. The Department of Law and Order has found 23 TikTok accounts involved in online shopping-based gambling this year. The account holders were notified accordingly. Similarly, the department and the central bank have frozen 26 other bank accounts for involvement in gambling. Authorities say online gambling, especially on TikTok, is on the rise and has become a growing concern. On TikTok, many individuals host games such as Spin the Wheel and Lucky Draws during live sessions. People pay to take part in such games, blurring the line between business and illegal betting. In a phone interview, an official from the department confirmed that although the prizes in these activities are often in kind, the process meets the legal definition of gambling, which involves betting and games of chance. The department has also issued a public notification urging individuals to refrain from participating in various gambling activities, including those conducted through social media platforms. It further stated that if such activities continue despite the warning, legal action will be taken. The department has also uncovered more than 100 gambling-related cases on Telegram. Many people BBS spoke to said they do not consider such activities fair or appropriate. These days, I have noticed people playing games on TikTok, some for fun, others for money. Many participants join by paying an entry fee, but in the end, only one person wins. From what I have seen, there does not seem to be much benefit in such games. འདི་ད་ཐོབ་དོ་མནོ་བའི་རེ་བ་གིས་ལ་ལུ་གིས་འདི་600རེ་བཙུགས། ལ་ལུ་གིས་1000ཨ་ནེམ་རེ་བཙུགས། People join these games hoping to win something. Some invest as much as 600 or even 1,000 ngultrum, but in the end, only one person walks away with the prize. Such games can also create resentment and grudges between sellers and customers. ཅ་ལ་སོང་མི་ལོ་ར། ང་གིས་ད་ཨ་ནི་འབད་རུང་མ་ཐོབ། ཁོ་གིས་ཅིག་འབད་མི་འདི་ཐོབ་ཅི་ག་དེ་མོ་གོ་དེ་མོ་སླབ་ད། པེ་མོ་སི་ཨིན་མས་ནི་དེ་དེ་འབདཝ་ད་ལུ་ད། I believe it is a form of gambling and I don't see any real benefit in such games. In fact, these activities can negatively impact licensed businesses that are unable to use such platforms to sell their products. བེ་ནི་ཕིཊསི་མིན་འདུག་པ་དེ་ལགས་ཨ་ནི་བཟུམ། The Penal Code of Bhutan strictly prohibits gambling in any form. The National Council will deliberate on the Penal Code Amendment Bill, which includes a section on gambling, in the winter session. The Legislative Committee of the House proposes to increase the prison term for offenders. For Sangay Chozom, Tashi Dekar, BBS News. As part of their nationwide crime prevention efforts, police are visiting religious institutions to spread awareness on issues ranging from substance abuse to digital threats. In a sensitization talk held at Simtokha Sheda in Thimphu last week, police officers spoke about the dangers of drugs, crime, and growing concerns of pornography and cyberbullying. Police said it is important to raise awareness even in monastic institutions, as this can help prevent future problems and encourage responsible use of technology. Police are planning to visit monastic institutions across the country to raise awareness. They shared that in many cases, victims are blackmailed with private videos or images, often sexual in nature, in exchange for money. Some of these videos are recorded with or without consent and later circulated widely on social media. What's more concerning, police say, is that young individuals are often added to such groups exposing them to explicit content. And it often happens without the digital literacy to recognize or protect themselves from such risks. Recognizing these risks, the Central Monastic Body is integrating life skills into monastic education. In March this year, the Central Monastic Body and the United Nations Population Fund launched life skills education for monks and nuns in primary classes. The curriculum includes topics such as sexual and reproductive health, personal hygiene, teenage pregnancy and sexual harassment, taught alongside traditional scriptures. ཕར་སློབ་གྲྭ་ནང་ཡོད་མི་གི་ཨ་ལུ་འདི་དང་ཚུར་ང་བཅས་ར་གི་གྲྭ་ས་ནང་ཡོད་མི་གི་ཨ་ལུ་གཉིས་ཀྱི་ཁྱད་པར། Our monks and nuns are like any other children in schools. That's why we have included topics such as pornography and cyberbullying in the curriculum. It is important that we teach them how to protect themselves and know where to seek help. We have discussed this thoroughly and made it a part of their life skills education. འདི་ཚུ་ལུ་ཨ་ནི་བཟུམ་གྱི་ཅིག་ཁོང་ལུ་གོ་བ་ཅིག་སྤྲོད་བཞག་པ་ཅིན་ཁོང་གིས་འདི་ཚུ་གི་གདོང་ལེན་ག་དེ་སྦེ་འབད་ན། He added that they will train monastic teachers from across the country on the subject next month, and lessons are expected to start by October. Tashi Dekar, BBS News. Bhutan is renowned worldwide as a carbon negative country, but behind that global image is a hidden challenge. The country still does not have accurate data on its emissions. Now, the government is working to change that. A two-day climate transparency workshop brought together key agencies to develop a system that can track Bhutan's emissions and address growing concerns about air pollution. Until now, ministries and agencies have collected data independently, making it difficult to consolidate information on emissions, pollution, and energy use. When it comes to air quality in Bhutan, both ambient as well as household air pollution, each stakeholder have been doing their own work, but the biggest drawback we had was the lack of data. International experts said the workshop is helping Bhutan build the skills to collect its data and make informed policy decisions, especially as the country prepares its first biennial transparency report under the Paris Agreement. We also want to leverage, like, remote sensing and also AI technology to really make the data acquisition to be cheaper, so that in here we can get more cheaper data, and this data can be analyzed by our researchers, and this can be support our policy making. The ultimate goal is to create a permanent, nationally driven system to monitor emissions and pollution, one that does not rely on borrowed models or fragmented data sets. In 2020, Bhutan emitted an estimated 3.8 million tons of carbon dioxide equivalent, mostly from the energy, agriculture, and waste sectors. While Bhutan remains carbon negative, pollution is becoming a growing concern. There are many source of the air pollution for Bhutan, but particularly the household air pollution are contributing the most. However, having said that, sometimes the rural community, they don't recognize the smoke coming out from kitchen is not the air pollution. The Jigme Singye Wangchuck School of Law, in collaboration with the International Center for Integrated Mountain Development, or ICIMOD, coordinated the workshop. With stronger data systems and better coordination, Bhutan hopes to go beyond just being carbon negative and take real-time ownership of its emissions and air quality challenges. Namgay Dem, BBS News. Residents of Samrang Gewog in Samdrup Jongkhar have been living in fear as occasional visits from elephants continue to disturb their peace. Some villagers are now taking matters into their own hands and investing heavily in solar fencing to safeguard their homes and crops. Elephants have recently damaged several areca nut trees and maize fields. It is a daily struggle for the residents of Samrang who have faced such destruction for years. Each time a damage is being reported, Krishna Rai and his family fear losing their home and farmland. In response, Krishna invested over 150,000 ngultrum to install a private solar fence around his house and fields, hoping to protect them from future attacks. एउटा घरको पुरा खाइदिएको थियो हिजो अस्ति। अनि यहाँनिर एसएमसिएलको एउटा यो लामो Last time, my neighbor's areca nut trees and crops were all damaged. If I had not installed solar fencing, my crops would have been destroyed too. यो मकै थियो नि अलिकति लगाएको, यो मकै पनि खाइदिने थियो। यो टिक लगाएको छ बिरुवाहरू। Like Krishna, two other villagers have also installed solar fencing privately. पहिलेदेखि नै हात्ती त यहाँनिर यत्तिकै हो सर, आइ नै रहन्छ। Elephants used to come here often, and we have always had problem with them. The solar fencing provided by the government worked well for about 2 years, but now it is not effective, so elephants are returning. Continue त्यति साह्रो यो छैन अहिले। अब पहिले 1 साल, 2 साल जस्तो चाहिँ अब कन्टिन्यू राम्रै थियो। We have been facing problems with elephants and other wild animals for a long time. People have even lost their lives. An elephant killed my father. Wild elephants keep destroying our crops. We have to stop cultivating paddy for 2 to 3 years now. And the Gewog office is also not spared from the menace. རཝ་འདི་ད་ཅི་ཞུ་དོ་ཀི་ལོ་མི་ཊར་དྲུག་དང་ཕྱེད་དེ་ཅིག་འདི་ང་བཅས། The Gewog has 6.5 kilometers of fencing, but controlling elephant along the highway is difficult. We cannot block the highway. We tried making one gate, but it is not effective. Elephants are entering from four points, and the Gewog is now in discussion with Jomotsangkha Wildlife Sanctuary to address the issue. བསྟུན་གྲོས་འབད་འབད་ཨ་ནི་ཧའི་ཝེ་ནང་ལུ་ག་དེ་འབད་བ་ཅིན་སྟབས་བདེ་ནི་མས་ག་ང་བཅས་ཀྱིས་ཨ་ནི་འཆར་གཞི་བརྩམ་པའི་སྒང་ར་ཡོད་ཟེར་ཞུ་ནི་མས་ལགས། The office is installing street lights along the highway, especially at the elephant entry points. He says the lights keep elephants away. Until a proper solution is found, privately installed solar fencing remains the only protection for individual crops and properties. For Kinley Wangchuk in Samdrup Jongkhar, this is Singye Dema for BBS News. In sports, Bhutan played a 1-1 draw against Nepal in the AFC Under-20 Women's Asian Cup qualifiers after a hard-fought battle at Changlimithang Stadium this evening. Nepal stunned the home side with a goal within the opening minute of the match. However, Bhutan responded with winger Kelden Wangmo slotting in the equalizer in the 18th minute. Despite chances on both ends, neither side managed to break the deadlock in the second half. Earlier this afternoon, North Korea made a powerful statement in the tournament opener, beating Saudi Arabia 15-0. On Friday, Bhutan will take on defending champions North Korea at 6 p.m. after Nepal face Saudi Arabia at 2 p.m. Bhutanese boxer Dechen Dorji has secured a bronze medal at the Asian Under-19 and Under-22 Boxing Championships 2025 in Bangkok after exiting in the semi-finals this morning. Competing in the Under-22 lightweight category, which featured 14 boxers, the 19-year-old faced a tough opponent from Kazakhstan today. The bout was stopped in the first round after he took a strong blow to the stomach and was unable to continue. He secured a split decision victory over his opponent from Chinese Taipei in the quarterfinals. With Dechen's exit, all six Bhutanese boxers have now completed their matches. It is not always prayers and spiritual practices that instill discipline, leadership, and teamwork among monks and nuns. Sometimes a little sport can go a long way, promoting not only physical well-being, but also building life skills. In line with this, young monks of Dechipoda Monastery in Thimphu are currently undergoing a 5-day cricket training program. As Dechipoda Monastery undergoes renovation, the monks have temporarily taken up residence at Old Nyima High School campus. Normally filled with the sounds of prayers and religious instruments, the school grounds now echo with laughter and cheers. Crimson robes flutter like flags as some 250 young monks dash across the field, wielding bats and chasing balls. For some, it's a new experience. For others, playing cricket is a chance to discover hidden talents. For this, the Bhutan Cricket Council Board, in collaboration with the UNICEF and the Central Monastic Body, is initiating a program to build leadership of adolescent monks and nuns through cricket. མ་པ་འདི་ང་ཧེ་མ་ལས་མ་རྩེ་ལགས། I had never played cricket before, so trying it today was really fun. We not only get to experience something new, but also exercise. There's a tournament coming up, and I feel very excited and encouraged to keep learning. ཀི་རི་ཀེཊ་འདི་རང་གི་གཟུགས་ཀྱི་ལུས་སྦྱོང་ཡང་གལ་ཆེ་བས། I am really thankful for this opportunity to learn and play cricket. It not only benefits our physical health but also gives us a chance to showcase our skills. རྩེད་རིགས་ནང་བཅའ་མར་གཏོགས་ནི་མནོ་བསམ་ཡོད་ཟེར་ཞུ་ནི་ལགས། The program will soon be rolled out in Phochu Dumra Lopda in Punakha, Samkhar Lhendrup Choling in Trashigang, Thubten Choling in Trongsa, and Tenchen Choling Nunnery in Paro. After a 5-day training session, one monk will be selected to conduct training in their respective monastic schools and form a team that will compete in a cricket tournament in December. ནཱ་རོགས་བླམ་ཆོསཔ་འདི་ཚུ་སྦེ་ཨ་ནི་བཟུམ་འབདཝ་ད་ཨ་ནི་བཟུམ་རྩེད་རིགས། Monks don't often get opportunities like this since they mainly focuses on religious practices. This initiative is special because it promotes physical health while also helping them build teamwork and team bonding. ཁོ་ར་གི་ཨ་ནི་ལི་ཌར་ཤིཔ་ལགས་ཊིམ་བོན་ཌིང་ཊིམ་བིལ་ཌིང་ཚུ་འདུག་པ་ལགས། རྩེད་རིགས་ཀྱི་ལས་རིམ་འདི་དང་ང་བཅས་ར་ཆོས་ཀྱི་ཁ་ཐུག་འབྲེལ་བ་སྦོམ་ཡོད་ཟེར་ཞུ་ནི་སྦེ། Today's sports program connects well with the spiritual education. Physical exercise is very important at a young age, and as we grow older, our religious practices also become a form of exercise. Furthermore, monks, like other children, should equally benefit from such opportunities. ཆ་ཁྱབ་ཀྱི་ཐོབ་ཐང་འདི་ཁོང་ཆ་ཁྱབ་ལུ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ། The sight of monks playing cricket on an assembly ground may seem unusual, but as the day ended, besides discovering new skills, the young monks also got a new sense of possibility. This is Kinley Bidha for BBS News. Our main stories once again. Exporters allege widespread fronting in Phuentsholing, whistleblowers claim receiving death threats. 23 TikTok accounts identified for involvement in online gambling, 26 other bank accounts frozen amid rising TikTok gambling trend. And Bhutan opens AFC Under-20 Women's Asian Cup qualifiers campaign with a 1-1 draw against Nepal. In the weather forecast, mostly cloudy to cloudy weather with light rainfall is expected over the country tomorrow. And on Friday and Saturday, mostly cloudy to cloudy weather with light to moderate rainfall is expected across the country. A few places in the country are likely to experience thunderstorms during the same period. That is all we have from the newsroom. All our stories are on our website, bbs.bt, and our social media pages. Thank you for being with us. We attended a session by Amanda Cho. The College of Science and Technology announces vacancy for one site supervising engineer for immediate recruitment. Interested applicants with minimum of bachelor's in civil engineering with 2 years of experience in relevant field may apply online to the College of Science and Technology within 15th August 2025. To apply and for further details, please visit www.cst.edu.bt for the online application. The Royal Monetary Authority of Bhutan invites sealed bids from eligible and qualified bidders for the supply of office equipment, data center equipment, and network and security infrastructure. Tender documents must be submitted within 5th September 2025 before 11 a.m. and it will be opened on the same day at 2 p.m. A complete set of bidding documents can be downloaded from www.rma.org.bt. RMA will not provide the bidding document in hard copy. For more details, please call 02323111 or extension number 112 during office hours or contact the following emails: phupwangchu@rma.org.bt, unamgyal@rma.org.bt, ugenl@rma.org.bt. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Bhutan Standards Bureau, established under Section 3 of the Bhutan Standards Act 2010, is empowered by Section 11G of the Act to prohibit the import for sale in the Kingdom of products not conforming to mandatory Bhutan standards, except where the standards as per which the products were manufactured are higher than Bhutan standards. Therefore, in accordance with the above provisions of the Act, only products certified by BSB will be permitted entry into the country and shall be distributed exclusively through authorized dealers. This is intended to stop the inflow of substandard products entering the country to enhance the national economy, benefiting the health, safety, quality, and welfare of the public. This requirement will initially apply to the following products and will be gradually extended to include additional products over time. This notification will come into effect from 1st January 2026 and is issued for strict compliance and implementation by all relevant stakeholders. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors, and culture. Craving spice, savor authentic Indian food. Love shopping? Find unique lifestyle goods, fashion, and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo and welcome. I'm Devika Pradhan, and with me today I have a very special guest who has traveled all the way from US for Bhutan Echoes, Druk Hills Literature and Arts Festival. He's an entrepreneur, an investor, and author. He's also a co-founder of Odos. Odos is AI co-pilot for entrepreneurs. He's also a general partner at Prehype, who have helped various startups and entrepreneurs to start up their new ventures. I'm talking about no other than Nicholas Thorne. Thank you so much for joining us, sir. To begin with, how did you end up coming to Bhutan and attending Bhutan Echoes? So the U.S. Embassy in Delhi very nicely made me aware of the festival and coordinated the opportunity for me to come and join. And I'm very grateful to them. I'm very grateful to the festival directors and to Her Highness for putting together such a terrific event. I've written a book that's coming out next Monday, August the 12th, called Me, My Customer, and AI, The New Rules of Entrepreneurship. And it is my co-author and business partner and my take on how AI will impact entrepreneurship, how entrepreneurs will have to adjust in order to succeed in an AI reality, let's call it. And so I think that that hopefully proved just timely enough to, you know, have something to talk about at the festival. That is great to hear, Nicholas. So people are also calling this book as a foundation text for the future of business. So if you could elaborate on that. We've been able to create, I think, a fairly simple set of perspectives on AI and entrepreneurship. And those perspectives are that on the one hand, in a way that's really great, AI makes it much, much easier for an everyday entrepreneur to start something new. And so in a world where over 60% of people, adults mostly, but young people too, will tell you they've had an idea for a business, but under 10% of them do anything about it. So there's this gap between kind of idea and action. So in a world like that, if we can make it easier for people to get started, I think that's just generally a very good thing. And so that's kind of the first perspective of the book. And I think that's kind of like almost a given at this point. And I think we've probably all experienced versions of that. The interesting second kind of observation that we offer is that that has the impact, though, of making it there are many, many more things, many more concepts that are gonna be launched, many more businesses that are gonna be launched because it became easier, and so therefore we can expect the supply, if you will, to be greater. And that makes the market noisier. There's more things competing for the attention of any given customer. And so then the question we really explore through the book is, what do you do if you're an entrepreneur facing this kind of AI paradox of, on the one hand, it's easier for you to get started, on the other hand, it's probably harder for you to stand out? And our point of view is largely that the answer, at least for kind of most people who wanna pursue entrepreneurship, is to zero in on a very tightly defined group of customers who you, as the entrepreneur, have some right or kind of authentic access to, or some reason to be the person who provides service to them in order to, you know, develop an intimate set of customer relationships, and that that's the path to, in an AI world, kind of cutting through the noise. It's about kind of your own humanity, if you will, and balancing, as kind of per the theme of the festival, and the Great Fourth's kind of focus on balance. How do we balance AI and humanity is a big part of what we're interested in and a big part of what we think entrepreneurs will have to do to be successful in the world we're headed towards. You said that Odos empowers founders to build quickly. Yes. And I believe that you wear a lot of hats, but the one that suits you the most is as the co-founder of Odos. Yes. So if you could be specific and tell us what kind of things that you all empower. Yeah. Our focus and everything we do, every tool we build, every dollar of capital we provide, every yeah, every decision we make is, I think you could understand through the lens of trying to help entrepreneurs interact with their first set of customers as quickly as possible. So to close the time and space between having an idea and being kind of in market, interacting with customers. And so our tooling, therefore, is all designed to help understand what your idea is if you're an entrepreneur and you wanna kind of move something forward, creating whatever is needed in order to get a version of that idea in front of customers, investing capital in the promotion and the marketing of that idea as within hours, to buy ads on Instagram, for example, if that's relevant, to put this kind of new business concept in front of customers and have those customers start to engage, and then allow an entrepreneur to be observing, watching, participate, interjecting into the interactions that the AI tooling that we've helped them create is surfacing for them. And so our entire purpose is really, and so to your point on speed and to what we actually do, is to use AI to help people go from idea to in-market, interacting with and serving customers as quickly as possible. As you have been doing this for years now, you might have also seen many cases of success and as well as failure. Yes. So if you could share about that. About failure? Both. Both. Yeah. Yeah, we've, I mean, by way of background, my business partner and I started working together in 2010. So it's been 15 years, and we spent much of the 2010s working to create an environment that would support entrepreneurs in building, you know, venture-backed, kind of unicorn startups, the kind of traditional thing that we all think of when we think of a startup and we think of Silicon Valley. For a variety of reasons, we are of the opinion today that AI makes possible a set of businesses that are maybe not unicorns, but are smaller, but are still kind of technology-driven and maybe can still be really terrific outcomes for entrepreneurs. And so I raise that only to say that during the 2010s, to your point on kind of success and failure, our orientation was that success was like the launch of a unicorn. And so, yeah, we've had the good fortune of a couple of the companies that we helped start have become, you know, billion-dollar-plus businesses, and that's been great. But many of those, most of those, fail. And what it led us to really spend time thinking about was, while success is certainly not guaranteed for any new business, and in fact is improbable, what if you could view it through the lens of the founder themselves and just making sure that if they were gonna spend a year or 2 years or 3 years of their life working on something, even if you knew it was gonna be not perfectly financially successful, could you come up with some framework where they would still feel like it was the right business for them to try to start? And what we learned from doing that was that the highest probability chance of giving an entrepreneur the opportunity to feel that they had been fulfilled by the experience, again, even if not financially perfectly successful, was to help steer them towards or, you know, help create an architecture that supported them in building a business that was focused on serving a group of customers that they cared about themselves, often because they themselves were a member of this kind of community. And so that if the entrepreneur pursued an idea because they were interested in helping a group of people, and it didn't matter what that group of people were, as long as the entrepreneur cared about them, that tended to lead to a place where, I'm not gonna say everything was successful, because it's still frustrating if it doesn't work perfectly, but where people felt more fulfilled. But arriving at a moment as on a reasonable time frame where you feel that your idea is not worth pursuing it anymore. The good news about that is you have closure, and you can move on typically to the next one, is what most people do. They say, "Oh, well, that's okay. I've got another idea." When you realize that it's not working out for you and it's time to move on. Yeah. Yeah. And I think actually that's a very healthy thing, because, I mean, plenty of people that I talk to, if you don't take action on your idea, then it just lives in your mind for a very long time. And you kind of think it might be a good idea, but you're not really sure, and you don't do anything about it, but it just kind of lingers. And so there's actually something very, I think, productive about trying something, seeing if it works or not, and then moving on to the next one if that makes sense, or just moving on entirely. Yeah, cliche, but how people say that it's better to make mistakes than just not doing anything about the ideas that you have. Yes. You were also talking about failure and success. So it's not just about generating profit, but also staying true to oneself, right? The purpose that you started with. Yeah. Especially, I mean, if you look at the statistics of how hard it is to succeed financially with a new business, most people should just not do it. They should go and, you know, get a job. So I think you have to be trying to come up with some other rationale for why would you do this. And one version of that to us is that you work on something where you care about the people you're helping, and therefore if you just help them, even if it doesn't perfectly generate a profit, you're happy to have done it, and maybe you move on because it's not self-sustaining, but at least you're not unhappy that you did that. Another version of that, and again, it's a place where AI plays a role, is to reduce the risk of trying something, to reduce the cost of trying something new, to create, you know, to make the mistake, or maybe to use a different phrase, to create information from your actions. And so the benefit of reducing the risk of trying, of course, is then there's less feeling of like, "Oh, this is a big decision." If you can just make it feel like, oh, a no-brainer decision to do the next thing, then you get the benefit of the information that that action creates. And so lots of people, I would say, when they're thinking about the risk of starting something new, what they tend to do is actually try to make the opportunity bigger. They try to convince themselves that it's such a big opportunity that I should take this big risk. So they imagine a bigger, they spend time trying to imagine a bigger opportunity in order to justify what they feel is a big risk. I think with AI, and certainly our focus is to reduce the risk such that the opportunity, you don't have to be convinced that it's that big to take the tiny risk, because that allows you to start taking action, and that is where you can iterate and create momentum, and momentum is oxygen for, you know, new businesses. Nicholas, how do you think that it is going to differ in small markets, for example, like Bhutan? Yes. Yeah. I've been trying to think about that while I've been here. I think I have two kind of points of view on it. One is I think the global market is the global market, and I think AI generally and the internet generally is a fairly borderless thing. And so, you know, we think a lot about, we call it kind of a neighborhood business, you know, this idea that, oh, you have an entrepreneur and they're helping a group of people that they know really well. And traditionally, that would have almost required them to be serving people who live near them. But now if you project the idea of a neighborhood from a physical presentation of the neighborhood to a kind of a, you know, horizontal, either, you know, interest-based or psychological or psychographic or demographic-based definition, well, now you can imagine a world where fans of cricket all around the world are being served by someone in, you know, India, if that's where the person happens to be, because they're interested in this specific topic and they're finding other people from around the world who are interested. So I do think there's the opportunity for people in Bhutan to be building businesses with AI that serve people from around the world, and in doing so, potentially expand the market opportunity. The other thing I'd say is, you know, it's not necessarily that bad of a thing in my experience to build something that's small to start. And so, you know, in the spirit of making progress, building momentum, sometimes having, like, a very close-knit group of people around which you can get started is, you know, really valuable to building momentum. And so I'm curious about maybe, I don't have the answer to, but I'm curious about the extent to which within these communities, maybe with an eye towards building something that could be global over time, but what role does it play to build something for this community to start as almost your launch pad? So it's not just about serving the local needs, but also aiming to go global. Yeah. And I think as long as the, you know, take the topic of mindfulness just because it's an easy one to hit on. That's a globally, not just relevant, but like a top, you know, top three topic for people all around the globe. Do I think it's plausible that someone here could be building business or businesses in and around different kind of components of mindfulness that the global audience would be interested in? 100%. I just came to know earlier that you're also going to meet with a lot of students and youth entrepreneurs. So, how do you look forward to interacting with them and maybe imparting some of your expertise? I mean, as you can tell, I'm very interested in this topic, right? And so I'm so keen to hear how people are thinking about their ideas and their business ideas and what they're doing about it. And, you know, I'm never surprised, but always impressed by how many interesting new things people are figuring out every day. And so I'm just, you know, very eager to ask people what they're doing. I mean, again, it sounds trite, but the fact that in the conversation I'm having, people are asking the types of questions they're asking is indicative to me that there's a really interesting conversation going on here. And so I'm interested to see what people are doing. Along that line, Niklas, what are some of the AI tools that you think that startups here in Bhutan can make use of in order to, you know, elevate their progress? Because, you know, not generally, but most of the population, I think, are only familiar with ChatGPT. Yeah, which I think is a terrific tool and is getting better. I also think that, you know, if you haven't played with or used Claude, which is kind of probably the main competitor to ChatGPT, at least in the States, it's worth using because it's just a little bit different. And there's some things around how Claude writes code and can automate tasks that I think are currently better than what ChatGPT makes available. I think the big two, well, my favorite two things that I would offer, I mean, again, obviously I have a dog in this horse. Obviously, you know, anyone can use autos and it offers a certain thing. But if I put that aside, the two main things I'd offer to people is, one is to try out Replit, which is a code writing software. Heard about it. Yeah, it's really terrific, I think. There's another version of a company called Lovable that it's probably worth trying, but I would steer towards Replit personally. I think a few Bhutanese are familiar with Replit. Yeah. I think Replit is a terrific service and something that people should, you know, increasingly become very familiar with. Certainly towards, like, if I were running a business today here and I wanted to find ways to either be a little more efficient or grow that business, I would spend time with ChatGPT effectively only as my notepad of kind of like coming up with some ideas. And then I would use Replit to build some internal tools, to take some processes that exist today and automate them. And I think Replit's extremely good at helping that. And then I'd always go mess with, like, Midjourney, I don't know if, which is an image generation software. It just is way better than ChatGPT's images, and it makes both images and now has a video generation mode. And there's something about the ability to create a visual creative, whether for your marketing or something other, some other component of your, you know, business that's visual, that is just terrifically powerful. And so if one were just to try to take, like, two more tools to add to the ChatGPT slash Claude, you know, toolkit, those would be the first two that I'd personally, you know, recommend. There are possibilities where startups can also go for crowdfunding, partnerships. So for the Bhutanese entrepreneurs and startups, how can they look for funding beyond Bhutan? Again, you go to autos.com and you'll get some capital almost immediately, and it's hundreds of dollars, but it's enough to do something. I guess what I'd say is capital, as best as possible, and part of this is, like, an idealistic view, so I appreciate that, you know, overly capitally constrained environments will be difficult. But as best as possible, if an entrepreneur can view capital as kind of the fuel for the vehicle, then the goal should be to figure out what type of vehicle am I building and where am I going, and then to go find the fuel. So the result being that if you're driving a tractor, you need diesel, and if you're driving a car, you need maybe unleaded fuel, and if you're driving a plane, you need jet fuel, and if you're driving a rocket, you need rocket fuel. And so you need to know what you're driving and where you're going in order to know what type of fuel is the best one for you. And so I think the good news is increasingly with these AI products and services, there's more people like us who are trying to be a source of capital to this very specific new style of kind of AI business. And I think those will just continue to be more and more available. But the good news of them is that they you know, probably require a little less of, like, you know, going and pitching and pitch contests and these things, and a little bit more of just, like, actually showing progress. And so on the margin, if the entrepreneurs here can spend just a little less time, you know, asking around for money and a little more time doing something that with AI that shows progress, I think capital will follow, you know, that. That's the most effective fundraising technique, certainly in the US and everywhere, is the demonstration of progress. And I think AI is making that increasingly available to more people. And I think my hypothesis would be that the capital will flow more freely as a result, because you won't need capital to make your first bit of progress. You can just do it because you can use these tools. We also have small businesses who don't have IT officials or staff. So for these small businesses in Bhutan, how do you suggest them to make use of AI to grow? I mean, I think it's a terrific opportunity 'cause I think they'll find that they can do things. And I think the question is, do the small business owner themselves, the person who starts to try to, you know, go on Replit and, you know, find a way to automate their billing so that the billing work gets done more efficiently, or, so it's either that person, and I think that's probably the best version of it, if it can be that person, but sometimes that person is either too old or too young or too something to be the right person, or they need to find someone, you know, in their network who can try to take on that task. And I'd argue it's probably a not bad investment, if you're willing to make it, is to, you know, engage someone who is more fluent in these tools to come and look at your business and help you figure out how to start to use some more of these tools. Because again, billing automation, collection automation, just finding some part of your workflow that you can start to turn over to software creates just so much opportunity, and the AI increasingly will create that software, you know, on an N of one basis just for you. So it's just a great opportunity to create more efficiencies for a small business. We have this great emphasis to use AI for startups. I know you might have heard this a lot, but there's also a question of how AI is going to take over our human jobs. Yeah. So what is your take on that? I think AI is gonna do a lot of work that people have been doing. And the question is, what do we do about that? Part of my answer to it is maybe that means that more people are gonna have to pursue fulfillment entrepreneurially, 'cause the job they had is not there or is less of a job, and if it's not there or is less of a job, then they've gotta go be creative about who the group of people are they serve in order to find that fulfillment otherwise. I think it would be naive to think that a lot of the jobs that are getting done are not things that increasingly AI will play a role in. And so that means that either the job will go away entirely or just fewer people will be needed to achieve a certain function. And or it's about how we can build on that. And then I think that, exactly right. I think the question is, most of the organizations that I'm exposed to, you don't necessarily therefore immediately say, "Oh, well, we, you know, let's just therefore not have any people and take all of that profit that would otherwise be there and just milk it." You might say, "Oh, wait, well, what can we now do with those people?" And on that topic, then the people who are really resourceful in their use of all of these tools and can have a higher impact than they do today because they're using these tools in the same, to make themselves more productive and efficient, become the people that everyone wants to hire and have on the team, because that's how you, as the, you know, owner of the business, feel comfortable that you wanna continue to have that person be engaged to drive these outsized outcomes. So, yes, I think the most successful organizations are gonna be the ones that don't just implement AI to help automate things that are currently being done by humans, but then take the humans that are there, that are now doing less of whatever they were doing previously, and figure out what can they do to create even more value. It's about updating the resources that already exists. Yeah, I think it's about updating, upskilling that group and channeling their energy towards whatever the next, you know, thing is that they can do to be creating value. I was listening to a session earlier at Bhutan Echoes, and it's interesting how the other speaker was also talking about what, I think she put up this question and she was saying, "What does AI mean for the future of humanity and work?" So what is your take on that? I think AI will amplify our humanity because I think we will all continue to have a hunger for human connection and relationships and even human service, human, you know, the kind of the interacting that we do in a business context, I think there will still be hunger for humanity there. I think the best products and services will still be things that feel like a human made them and put their feel on it and put their, you know, mark on it. So I think there's no shortage of opportunity for humanity to be the thing that people value and maybe even have more time to express because they don't spend as much time on the parts of their life that are, you know, not amplifying their humanity. So I'm optimistic, but I know for sure it's an optimistic view that this is not something that we all just kind of come to rely on and without really evaluating our own. So it's about striking the balance. I think so. I think there is a really nice balance to be found, but I think that will take work, and we'll get it wrong in places, and I think we'll all need to come up with our own version of it. But I definitely believe that AI products and services will even themselves be made better when there's a human perspective involved and is obvious to the end consumer and is accessible to them, and doesn't just feel like you're getting automated sludge. Yeah, like how lifeless it feels when chatbots are replying to you and you're waiting for humans to respond. Yeah, you're just very frustrated. Yeah. And so I think that's like this, like, tiny, you know, that's the version of this that we all know today, but that's gonna get just, like, blown out across almost every interaction or kind of, you know, engagement you have with any business in lots of forms we can't even imagine yet today. And so, yeah, I think there's gonna continue to be these moments where you're like, "Okay, can I please just have the human?" I think there's times where it's really great to not have the human, but you're gonna want something that feels like the human, yeah. Thank you so much, Nicholas. It was so nice to have you and hear perspectives all the way from the West. Finally, do you have anything to say to maybe the young entrepreneurs that might be watching us? Yeah, just trust yourself. If you believe that there's a problem to solve, you're probably right, and solve it. And commit to that mindset of that entrepreneurship is a lot about problem solving, finding a customer, figuring out what their problem is, and solving that problem. And as long as you stay true to that, I think all of the rest of this is only gonna help make it possible to be in that business. And so, you know, trust yourself, be compassionate to your customers, and the rest, I think, takes care of itself. So putting AI and compassion together. Yeah. Yep. Thank you so much. Thank you. I would quietly watch from the sidelines, filled with admiration for the authors, for their courage in sharing their stories. At the Khao Yai Art Forest in 2024. To find out who that magic person is. But on the way, they meet all sorts of dangers and strange animals. That's come up the most often in the last. Just go, like, yeah, let's say three, two, one. We attended a session by Amanda Chong. The College of Science and Technology announces vacancy for one site supervising engineer for immediate recruitment. Interested applicants with minimum of bachelor's in civil engineering with 2 years of experience in relevant field may apply online to the College of Science and Technology within 15th August 2025. To apply and for further details, please visit www.cst.edu.bt for the online application. The Royal Monetary Authority of Bhutan invites sealed bids from eligible and qualified bidders for the supply of office equipment, data center equipment, and network and security infrastructure. Tender documents must be submitted within 5th September 2025 before 11 a.m. and it will be open on the same day at 2 p.m. A complete set of bidding documents can be downloaded from www.rma.org.bt. RMA will not provide the bidding document in hard copy. For more details, please call 02323111 or extension number 112 during office hours or contact the following emails: phupwangchu@rma.org.bt, unamgyal@rma.org.bt, ugyenl@rma.org.bt. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Bhutan Standards Bureau, established under Section 3 of the Bhutan Standards Act 2010, is empowered by Section 11G of the Act to prohibit the import for sale in the Kingdom of products not conforming to mandatory Bhutan standards, except where the standards as per which the products were manufactured are higher than Bhutan standards. Therefore, in accordance with the above provisions of the Act, only products certified by BSB will be permitted entry into the country and shall be distributed exclusively through authorized dealers. This is intended to stop the inflow of substandard products entering the country to enhance the national economy, benefiting the health, safety, quality, and welfare of the public. This requirement will initially apply to the following products and will be gradually extended to include additional products over time. This notification will come into effect from 1st January 2026 and is issued for strict compliance and implementation by all relevant stakeholders. Kuzuzangpo, welcome to the English News Bulletin. I am Pupkem. Our main stories tonight. Exporters allege widespread fronting in Phuentsholing. Whistleblowers claim receiving death threats. 23 TikTok accounts identified for involvement in online gambling, 26 other bank accounts frozen amid rising TikTok gambling trend. And Bhutan opens AFC Under-20 Women's Asian Cup qualifiers campaign with a 1-1 draw against Nepal. The Industry, Commerce and Employment Ministry has once again asked its Phuentsholing Regional Office to investigate alleged fronting in cardamom export. This follows growing claims that regional officials are not taking adequate action. In response, the regional office said that it is meeting around 15 cardamom exporters tomorrow to ascertain the claims. Fronting is a criminal offence where non-nationals operate businesses under licenses of local citizens. BBS has learned that exporters in the border town have repeatedly flagged cases where non-nationals are directly involved in export operations, a clear violation of Bhutanese trade rules. One exporter, speaking on the condition of anonymity, said he has reported such activities to both the regional trade and immigration offices on multiple occasions. Soon after confidentially reporting the case to the regional office, the individual and family members began receiving death threats. The matter was reported to police in both Bhutan and Jaigaon. We informed the officials to come and said we have caught the suspect, but they said they can't because it's holiday for them and gave excuses about attending meetings. They told us that for any information we give, our identity will be kept confidential, but rather than helping me after giving them evidence, they told the other party that I am the one who made a complaint. Now I am at risk. BBS also talked to another exporter facing similar issues. He agreed to speak only from a secluded location, fearing retaliation. We Bhutanese exporters have been badly affected due to the interference from the outsiders. We have reported to the relevant officials in trade and immigration offices, but nothing concrete has been done so far. However, the regional office in Phuentsholing said that they have been collecting evidence so that they can submit it to the police. Exporters allege that fronting is not just widespread, but openly visible in the area. What raised even more suspicion was the sudden disappearance of several known non-national traders from public view shortly after the media published a story about fronting practices last month. The Ministry of Industry, Commerce and Employment said they have received no formal complaints. However, the ministry has instructed the regional office to investigate and submit a report in June. The office then conducted a preliminary investigation and found no conclusive or verifiable evidence of fronting or smuggling. According to the report submitted to the Industry, Commerce and Employment Secretary by the regional director, when trying to involve the immigration office in Phuentsholing for a stakeholder meeting, the office gave little input, as they said their role in investigating illegal trade is limited. Meanwhile, the ministry has instructed its regional office to reopen the investigation. Jaigaon police arrested a Bhutanese man, a Bhutanese woman and a Nepali woman last night in connection with an alleged sex racket. Acting on a tip-off, the police raided the Bhutan Guest House, a hotel near the border gate, around 11 p.m. According to sources, the Bhutanese woman had leased and was operating the hotel while the Bhutanese man worked there as a laundryman. During interrogation, the woman claimed she had rented out a room to the arrested Nepali woman. Police have forwarded the case to Alipurduar court. The Department of Law and Order has found 23 TikTok accounts involved in online shopping-based gambling this year. The account holders were notified accordingly. Similarly, the department and the central bank have frozen 26 other bank accounts for involvement in gambling. Authorities say online gambling, especially on TikTok, is on the rise and has become a growing concern. On TikTok, many individuals host games such as Spin the Wheel and Lucky Draws during live sessions. People pay to take part in such games, blurring the line between business and illegal betting. In a phone interview, an official from the department confirmed that although the prizes in these activities are often in kind, the process meets the legal definition of gambling, which involves betting and games of chance. The department has also issued a public notification urging individuals to refrain from participating in various gambling activities, including those conducted through social media platforms. It further stated that if such activities continue despite the warning, legal action will be taken. The department has also uncovered more than 100 gambling-related cases on Telegram. Many people BBS spoke to said they do not consider such activities fair or appropriate. ཊིཀ་ཊོག་གེམ་རྩེ་ས་འདི། These days, I have noticed people playing games on TikTok, some for fun, others for money. Many participants join by paying an entry fee, but in the end, only one person wins. From what I have seen, there does not seem to be much benefit in such games. ཁེ་ཕན་ནི་མ་མཐོང་ང་ཡང་ན་ཏེ། འདི་ད་ཐོབ་དོ་མནོ་བའི་རེ་བ་གིས་ལ་ལུ་གིས་ཏེ་600རེ་བཙུགས། ལ་ལུ་གིས་1000ཨ་ནེམ་རེ་བཙུགས། People join these games hoping to win something. Some invest as much as 600 or even 1,000 ngultrum, but in the end, only one person walks away with the prize. Such games can also create resentment and grudges between sellers and customers. ཅ་ལ་སོང་མི་ལོ་ར། ང་གིས་ད་ཨ་ནི་འབད་རུང་མ་ཐོབ། ཁོ་གིས་ཅིག་འབད་མི་འདི་ཐོབ་ཅི་ག་དེ་སྨོ་གུ་དེ་སྨོ་སླབ་ད། དཔེ་མོ་སྲིད་མེད་ནི་དེ་དེ་འབདཝ་ད་ལུ་ད། I believe it is a form of gambling, and I don't see any real benefit in such games. In fact, these activities can negatively impact licensed businesses that are unable to use such platforms to sell their products. བེ་ནི་ཕིཊསི་མིན་འདུག་པ་དེ་ལགས་ཨ་ནི་བཟུམ། The Penal Code of Bhutan strictly prohibits gambling in any form. The National Council will deliberate on the Penal Code Amendment Bill, which includes a section on gambling, in the winter session. The Legislative Committee of the House proposes to increase the prison term for offenders. For Sangay Chozom, Tashi Dekar, BBS News. As part of their nationwide crime prevention efforts, police are visiting religious institutions to spread awareness on issues ranging from substance abuse to digital threats. In a sensitization talk held at Simtokha Sheda in Thimphu last week, police officers spoke about the dangers of drugs, crime, and growing concerns of pornography and cyberbullying. Police said it is important to raise awareness even in monastic institutions, as this can help prevent future problems and encourage responsible use of technology. Police are planning to visit monastic institutions across the country to raise awareness. They shared that in many cases, victims are blackmailed with private videos or images, often sexual in nature, in exchange for money. Some of these videos are recorded with or without consent and later circulated widely on social media. What's more concerning, police say, is that young individuals are often added to such groups, exposing them to explicit content. And it often happens without the digital literacy to recognize or protect themselves from such risks. Recognizing these risks, the Central Monastic Body is integrating life skills into monastic education. In March this year, the Central Monastic Body and the United Nations Population Fund launched life skills education for monks and nuns in primary classes. The curriculum includes topics such as sexual and reproductive health, personal hygiene, teenage pregnancy and sexual harassment, taught alongside traditional scriptures. ཕར་སློབ་གྲྭ་ནང་ཡོད་མི་གི་ཨ་ལུ་འདི་དང་ཚུར་ང་བཅས་ར་གི་གྲྭ་ས་ནང་ཡོད་མི་གི་ཨ་ལུ་གཉིས་ཀྱི་ཁྱད་པར་ནང་ Our monks and nuns are like any other children in schools. That's why we have included topics such as pornography and cyberbullying in the curriculum. It is important that we teach them how to protect themselves and know where to seek help. We have discussed this thoroughly and made it a part of their life skills education. འདི་ཚུ་ལུ་ཨ་ནི་བཟུམ་གྱི་ཅིག་ཁོང་ལུ་གོ་བ་ཅིག་སྤྲོད་བཞག་པ་ཅིན་ཁོང་གིས་འདི་ཚུ་གི་གདོང་ལེན་ག་དེ་སྦེ་འབད་ནི་ན། He added that they will train monastic teachers from across the country on the subject next month, and lessons are expected to start by October. Tashi Dekar, BBS News. Bhutan is renowned worldwide as a carbon negative country, but behind that global image is a hidden challenge. The country still does not have accurate data on its emissions. Now, the government is working to change that. A two-day climate transparency workshop brought together key agencies to develop a system that can track Bhutan's emissions and address growing concerns about air pollution. Until now, ministries and agencies have collected data independently, making it difficult to consolidate information on emissions, pollution, and energy use. When it comes to air quality in Bhutan, both ambient as well as household air pollution, each stakeholder have been doing their own work, but the biggest drawback we had was the lack of data. International experts said the workshop is helping Bhutan build the skills to collect its data and make informed policy decisions, especially as the country prepares its first biennial transparency report under the Paris Agreement. We also want to leverage, like, remote sensing and also AI technology to really make the data acquisition to be cheaper, so that in here we can get more cheaper data, and this data can be analyzed by our researchers, and this can be support our policy making. The ultimate goal is to create a permanent, nationally driven system to monitor emissions and pollution, one that does not rely on borrowed models or fragmented data sets. In 2020, Bhutan emitted an estimated 3.8 million tons of carbon dioxide equivalent, mostly from the energy, agriculture, and waste sectors. While Bhutan remains carbon negative, pollution is becoming a growing concern. There are many source of the air pollution for Bhutan, but particularly the household air pollution are contributing the most. However, having said that, sometimes the rural community, they don't recognize the smoke coming out from kitchen is not the air pollution. The Jigme Singye Wangchuck School of Law, in collaboration with the International Center for Integrated Mountain Development, or ICIMOD, coordinated the workshop. With stronger data systems and better coordination, Bhutan hopes to go beyond just being carbon negative and take real-time ownership of its emissions and air quality challenges. Namgay Dem, BBS News. Residents of Samrang Gewog in Samdrup Jongkhar have been living in fear as occasional visits from elephants continue to disturb their peace. Some villagers are now taking matters into their own hands and investing heavily in solar fencing to safeguard their homes and crops. Elephants have recently damaged several areca nut trees and maize fields. It is a daily struggle for the residents of Samrang who have faced such destruction for years. Each time a damage is being reported, Krishna Rai and his family fear losing their home and farmland. In response, Krishna invested over 150,000 ngultrum to install a private solar fence around his house and fields, hoping to protect them from future attacks. एउटा घरको पुरा खाइदिएको थियो हिजो अस्ति। अनि यहाँनिर एसएमसिएलको एउटा यो लामो Last time, my neighbor's areca nut trees and crops were all damaged. If I had not installed solar fencing, my crops would have been destroyed too. यो मकै थियो नि अलिकति लगाएको, यो मकै पनि खाइदिने थियो। यो टिक लगाएको छ बिरुवाहरू। Like Krishna, two other villagers have also installed solar fencing privately. पहिलेदेखि नै हात्ती त यहाँनिर यत्तिकै हो सर, आइ नै रहन्छ। Elephants used to come here often, and we have always had problem with them. The solar fencing provided by the government worked well for about 2 years, but now it is not effective, so elephants are returning. Continue त्यति साह्रो यो छैन अहिले। अब पहिले 1 साल, 2 साल जस्तो चाहिँ अब कन्टिन्यू राम्रै थियो। We have been facing problems with elephants and other wild animals for a long time. People have even lost their lives. An elephant killed my father. Wild elephants keep destroying our crops. We have to stop cultivating paddy for 2 to 3 years now. And the Gewog office is also not spared from the menace. The Gewog has 6.5 kilometers of fencing, but controlling elephant along the highway is difficult. We cannot block the highway. We tried making one gate, but it is not effective. Elephants are entering from four points, and the Gewog is now in discussion with Jomotsangkha Wildlife Sanctuary to address the issue. The office is installing street lights along the highway, especially at the elephant entry points. He says the lights keep elephants away. Until a proper solution is found, privately installed solar fencing remains the only protection for individual crops and properties. For Kinley Wangchuk in Samdrup Jongkhar, this is Singye Dema for BBS News. In sports, Bhutan played a 1-1 draw against Nepal in the AFC Under-20 Women's Asian Cup qualifiers after a hard-fought battle at Changlimithang Stadium this evening. Nepal stunned the home side with a goal within the opening minute of the match. However, Bhutan responded with winger Kelden Wangmo slotting in the equalizer in the 18th minute. Despite chances on both ends, neither side managed to break the deadlock in the second half. Earlier this afternoon, North Korea made a powerful statement in the tournament opener, beating Saudi Arabia 15-0. On Friday, Bhutan will take on defending champions North Korea at 6 p.m. after Nepal face Saudi Arabia at 2 p.m. Bhutanese boxer Dechen Dorji has secured a bronze medal at the Asian Under-19 and Under-22 Boxing Championships 2025 in Bangkok after exiting in the semi-finals this morning. Competing in the Under-22 lightweight category, which featured 14 boxers, the 19-year-old faced a tough opponent from Kazakhstan today. The bout was stopped in the first round after he took a strong blow to the stomach and was unable to continue. He secured a split decision victory over his opponent from Chinese Taipei in the quarterfinals. With Dechen's exit, all six Bhutanese boxers have now completed their matches. It is not always prayers and spiritual practices that instill discipline, leadership, and teamwork among monks and nuns. Sometimes a little sport can go a long way, promoting not only physical well-being, but also building life skills. In line with this, young monks of Dechen Phodrang Monastery in Thimphu are currently undergoing a 5-day cricket training program. As Dechen Phodrang Monastery undergoes renovation, the monks have temporarily taken up residence at Old Nyima High School campus. Normally filled with the sounds of prayers and religious instruments, the school grounds now echo with laughter and cheers. Crimson robes flutter like flags as some 250 young monks dash across the field, wielding bats and chasing balls. For some, it's a new experience. For others, playing cricket is a chance to discover hidden talents. For this, the Bhutan Cricket Council Board, in collaboration with the UNICEF and the Central Monastic Body, is initiating a program to build leadership of adolescent monks and nuns through cricket. ང་པ་ཅིག་ང་ཧེ་མ་ལས་མ་རྩེད་ལགས། I had never played cricket before, so trying it today was really fun. We not only get to experience something new, but also exercise. There's a tournament coming up, and I feel very excited and encouraged to keep learning. ཀི་རི་ཀེཊ་འདི་རང་གི་གཟུགས་ཀྱི་ལུས་སྦྱོང་ཡང་གལ་ཆེ་བས། I am really thankful for this opportunity to learn and play cricket. It not only benefits our physical health but also gives us a chance to showcase our skills. རྩེད་རིགས་ནང་བཅའ་མར་གཏོགས་ནི་མནོ་བསམ་ཡོད་ཟེར་ཞུ་ནི་ལགས། The program will soon be rolled out in Phochu Dumra Lopda in Punakha, Samkhar Lhendrup Choeling in Trashigang, Thubten Choeling in Trongsa, and Tenchen Choeling Nunnery in Paro. After a 5-day training session, one monk will be selected to conduct training in their respective monastic schools and form a team that will compete in a cricket tournament in December. ནཱ་རོགས་བླམ་ཆོསཔ་འདི་ཚུ་སྦེ་ཨ་ནི་བཟུམ་འབདཝ་ད་ཨ་ནི་བཟུམ་རྩེད་རིགས། Monks don't often get opportunities like this since they mainly focuses on religious practices. This initiative is special because it promotes physical health while also helping them build teamwork and team bonding. ཁོ་ར་གི་ཨ་ནི་ལི་ཌར་ཤིཔ་ལགས་ཊིམ་བོན་ཌིང་ཊིམ་བིལ་ཌིང་ཚུ་འདུག་པ་ལགས། རྩེད་རིགས་ཀྱི་ལས་རིམ་འདི་དང་ང་བཅས་ར་ཆོས་ཀྱི་ཁ་ཐུག་འབྲེལ་བ་སྦོམ་ཡོད་ཟེར་ཞུ་ནི་སྦེ། Today's sports program connects well with the spiritual education. Physical exercise is very important at a young age, and as we grow older, our religious practices also become a form of exercise. Furthermore, monks, like other children, should equally benefit from such opportunities. ཆ་ཁྱབ་ཀྱི་ཐོབ་ཐང་འདི་ཁོང་ཆ་ཁྱབ་ལུ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ། The sight of monks playing cricket on an assembly ground may seem unusual, but as the day ended, besides discovering new skills, the young monks also got a new sense of possibility. This is Kinley Bidha for BBS News. Our main stories once again. Exporters allege widespread fronting in Phuentsholing, whistleblowers claim receiving death threats. 23 TikTok accounts identified for involvement in online gambling, 26 other bank accounts frozen amid rising TikTok gambling trend. And Bhutan opens AFC Under-20 Women's Asian Cup qualifiers campaign with a 1-1 draw against Nepal. In the weather forecast, mostly cloudy to cloudy weather with light rainfall is expected over the country tomorrow. And on Friday and Saturday, mostly cloudy to cloudy weather with light to moderate rainfall is expected across the country. A few places in the country are likely to experience thunderstorms during the same period. That is all we have from the newsroom. All our stories are on our website, bbs.bt, and our social media pages. Thank you for being with us. We attended a session by Amanda Cho. The College of Science and Technology announces vacancy for one site supervising engineer for immediate recruitment. Interested applicants with minimum of bachelor's in civil engineering with 2 years of experience in relevant field may apply online to the College of Science and Technology within 15th August 2025. To apply and for further details, please visit www.cst.edu.bt for the online application. The Royal Monetary Authority of Bhutan invites sealed bids from eligible and qualified bidders for the supply of office equipment, data center equipment, and network and security infrastructure. Tender documents must be submitted within 5th September 2025 before 11 a.m. and it will be open on the same day at 2 p.m. A complete set of bidding documents can be downloaded from www.rma.org.bt. RMA will not provide the bidding document in hard copy. For more details, please call 02323111 or extension number 112 during office hours or contact the following emails: phubwangchu@rma.org.bt, unamgyal@rma.org.bt, ugenl@rma.org.bt. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Bhutan Standards Bureau, established under Section 3 of the Bhutan Standards Act 2010, is empowered by Section 11G of the Act to prohibit the import for sale in the Kingdom of products not conforming to mandatory Bhutan standards, except where the standards as per which the products were manufactured are higher than Bhutan standards. Therefore, in accordance with the above provisions of the Act, only products certified by BSB will be permitted entry into the country and shall be distributed exclusively through authorized dealers. This is intended to stop the inflow of substandard products entering the country to enhance the national economy, benefiting the health, safety, quality, and welfare of the public. This requirement will initially apply to the following products and will be gradually extended to include additional products over time. This notification will come into effect from 1st January 2026 and is issued for strict compliance and implementation by all relevant stakeholders. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Thimphu, are you ready? Druk Mega Expo is here, 6th to 10th August 2025 at Changlimithang Parking. Experience flavors, colors, and culture. Craving spice, savor authentic Indian food. Love shopping, find unique lifestyle goods, fashion, and crafts. Feel the festive buzz and lively crowd. More than an event, it's an unforgettable experience. Celebrate with us, discover, taste, shop, repeat. For details, contact Norbu Events. See you at Druk Mega Expo. Let the fun begin. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo and welcome. I'm Devika Pradhan, and with me today I have a very special guest who has traveled all the way from US for Bhutan Echoes, Druk Hills Literature and Arts Festival. He's an entrepreneur, an investor, and author. He's also a co-founder of Odos. Odos is AI co-pilot for entrepreneurs. He's also a general partner at Prehype, who have helped various startups and entrepreneurs to start up their new ventures. I'm talking about no other than Nicholas Thorne. Thank you so much for joining us, sir. To begin with, how did you end up coming to Bhutan and attending Bhutan Echoes? So the US Embassy in Delhi very nicely made me aware of the festival and coordinated the opportunity for me to come and join. And I'm very grateful to them. I'm very grateful to the festival directors and to Her Highness for putting together such a terrific event. I've written a book that's coming out next Monday, August the 12th, called Me, My Customer, and AI, The New Rules of Entrepreneurship. And it is my co-author and business partner and my take on how AI will impact entrepreneurship, how entrepreneurs will have to adjust in order to succeed in an AI reality, let's call it. And so I think that that hopefully proved just timely enough to, you know, have something to talk about at the festival. That is great to hear, Nicholas. So people are also calling this book as a foundation text for the future of business. So if you could elaborate on that. We've been able to create, I think, a fairly simple set of perspectives on AI and entrepreneurship. And those perspectives are that on the one hand, in a way that's really great, AI makes it much, much easier for an everyday entrepreneur to start something new. And so in a world where over 60% of people, adults mostly, but young people too, will tell you they've had an idea for a business, but under 10% of them do anything about it. So there's this gap between kind of idea and action. So in a world like that, if we can make it easier for people to get started, I think that's just generally a very good thing. And so that's kind of the first perspective of the book. And I think that's kind of like almost a given at this point. And I think we've probably all experienced versions of that. The interesting second kind of observation that we offer is that that has the impact, though, of making it there are many, many more things, many more concepts that are gonna be launched, many more businesses that are gonna be launched because it became easier, and so therefore we can expect the supply, if you will, to be greater. And that makes the market noisier. There's more things competing for the attention of any given customer. And so then the question we really explore through the book is, what do you do if you're an entrepreneur facing this kind of AI paradox of, on the one hand, it's easier for you to get started, on the other hand, it's probably harder for you to stand out? And our point of view is largely that the answer, at least for kind of most people who wanna pursue entrepreneurship, is to zero in on a very tightly defined group of customers who you, as the entrepreneur, have some right or kind of authentic access to, or some reason to be the person who provides service to them in order to, you know, develop an intimate set of customer relationships, and that that's the path to, in an AI world, kind of cutting through the noise. It's about kind of your own humanity, if you will, and balancing, as kind of per the theme of the festival, and the Great Fourth's kind of focus on balance. How do we balance AI and humanity is a big part of what we're interested in and a big part of what we think entrepreneurs will have to do to be successful in the world we're headed towards. You said that Odos empowers founders to build quickly. Yes. And I believe that you wear a lot of hats, but the one that suits you the most is as the co-founder of Odos. Yes. So if you could be specific and tell us what kind of things that you all empower. Yeah. Our focus and everything we do, every tool we build, every dollar of capital we provide, every yeah, every decision we make is, I think you could understand through the lens of trying to help entrepreneurs interact with their first set of customers as quickly as possible. So to close the time and space between having an idea and being kind of in market, interacting with customers. And so our tooling, therefore, is all designed to help understand what your idea is if you're an entrepreneur and you wanna kind of move something forward, creating whatever is needed in order to get a version of that idea in front of customers, investing capital in the promotion and the marketing of that idea as within hours to buy ads on Instagram, for example, if that's relevant, to put this kind of new business concept in front of customers and have those customers start to engage, and then allow an entrepreneur to be observing, watching, participate, interjecting into the interactions that the AI tooling that we've helped them create is surfacing for them. And so our entire purpose is really, and so to your point on speed and to what we actually do, is to use AI to help people go from idea to in-market, interacting with and serving customers as quickly as possible. As you have been doing this for years now, you might have also seen many cases of success and as well as failure. Yes. So if you could share about that. About failure? Both. Both. Yeah. Yeah, we've, I mean, by way of background, my business partner and I started working together in 2010. So it's been 15 years, and we spent much of the 2010s working to create an environment that would support entrepreneurs in building, you know, venture-backed, kind of unicorn startups, the kind of traditional thing that we all think of when we think of a startup and we think of Silicon Valley. For a variety of reasons, we are of the opinion today that AI makes possible a set of businesses that are maybe not unicorns, but are smaller, but are still kind of technology-driven and maybe can still be really terrific outcomes for entrepreneurs. And so I raise that only to say that during the 2010s, to your point on kind of success and failure, our orientation was that success was like the launch of a unicorn. And so, yeah, we've had the good fortune of a couple of the companies that we helped start have become, you know, billion-dollar-plus businesses, and that's been great. But many of those, most of those, fail. And what it led us to really spend time thinking about was, while success is certainly not guaranteed for any new business, and in fact is improbable, what if you could view it through the lens of the founder themselves and just making sure that if they were gonna spend a year or 2 years or 3 years of their life working on something, even if you knew it was gonna be not perfectly financially successful, could you come up with some framework where they would still feel like it was the right business for them to try to start? And what we learned from doing that was that the highest probability chance of giving an entrepreneur the opportunity to feel that they had been fulfilled by the experience, again, even if not financially perfectly successful, was to help steer them towards or, you know, help create an architecture that supported them in building a business that was focused on serving a group of customers that they cared about themselves, often because they themselves were a member of this kind of community. And so that if the entrepreneur pursued an idea because they were interested in helping a group of people, and it didn't matter what that group of people were, as long as the entrepreneur cared about them, that tended to lead to a place where, I'm not gonna say everything was successful, because it's still frustrating if it doesn't work perfectly, but where people felt more fulfilled. But arriving at a moment as on a reasonable time frame where you feel that your idea is not worth pursuing it anymore. The good news about that is you have closure, and you can move on typically to the next one, is what most people do. They say, "Oh, well, that's okay. I've got another idea." When you realize that it's not working out for you and it's time to move on. Yeah. Yeah. And I think actually that's a very healthy thing, because, I mean, plenty of people that I talk to, if you don't take action on your idea, then it just lives in your mind for a very long time. And you kind of think it might be a good idea, but you're not really sure, and you don't do anything about it, but it just kind of lingers. And so there's actually something very, I think, productive about trying something, seeing if it works or not, and then moving on to the next one, if that makes sense, or just moving on entirely. Yeah, cliche, but how people say that it's better to make mistakes than just not doing anything about the ideas that you have. Yes. You were also talking about failure and success. So it's not just about generating profit, but also staying true to oneself, right? The purpose that you started with. Yeah. Especially, I mean, if you look at the statistics of how hard it is to succeed financially with a new business, most people should just not do it. They should go and, you know, get a job. So I think you have to be trying to come up with some other rationale for why would you do this. And one version of that to us is that you work on something where you care about the people you're helping, and therefore if you just help them, even if it doesn't perfectly generate a profit, you're happy to have done it, and maybe you move on because it's not self-sustaining, but at least you're not unhappy that you did that. Another version of that, and again, it's a place where AI plays a role, is to reduce the risk of trying something, to reduce the cost of trying something new, to create, you know, to make the mistake, or maybe to use a different phrase, to create information from your actions. And so the benefit of reducing the risk of trying, of course, is then there's less feeling of like, oh, this is a big decision. If you can just make it feel like, oh, a no-brainer decision to do the next thing, then you get the benefit of the information that that action creates. And so lots of people, I would say, when they're thinking about the risk of starting something new, what they tend to do is actually try to make the opportunity bigger. They try to convince themselves that it's such a big opportunity that I should take this big risk. So they imagine a bigger, they spend time trying to imagine a bigger opportunity in order to justify what they feel is a big risk. I think with AI, and certainly our focus is to reduce the risk such that the opportunity, you don't have to be convinced that it's that big to take the tiny risk, because that allows you to start taking action, and that is where you can iterate and create momentum, and momentum is oxygen for, you know, new businesses. Nicholas, how do you think that it is going to differ in small markets, for example, like Bhutan? Yes. Yeah. I've been trying to think about that while I've been here. I think I have two kind of points of view on it. One is I think the global market is the global market, and I think AI generally and the internet generally is a fairly borderless thing. And so, you know, we think a lot about, we call it kind of a neighborhood business, you know, this idea that, oh, you have an entrepreneur and they're helping a group of people that they know really well. And traditionally, that would have almost required them to be serving people who live near them. But now if you project the idea of a neighborhood from a physical presentation of the neighborhood to a kind of a, you know, horizontal, either, you know, interest-based or psychological or psychographic or demographic-based definition, well, now you can imagine a world where fans of cricket all around the world are being served by someone in, you know, India, if that's where the person happens to be, because they're interested in this specific topic and they're finding other people from around the world who are interested. So I do think there's the opportunity for people in Bhutan to be building businesses with AI that serve people from around the world, and in doing so, potentially expand the market opportunity. The other thing I'd say is, you know, it's not necessarily that bad of a thing in my experience to build something that's small to start. And so, you know, in the spirit of making progress, building momentum, sometimes having, like, a very close-knit group of people around which you can get started is, you know, really valuable to building momentum. And so I'm curious about maybe, I don't have the answer to, but I'm curious about the extent to which within these communities, maybe with an eye towards building something that could be global over time, but what role does it play to build something for this community to start as almost your launch pad? So it's not just about serving the local needs, but also aiming to go global. Yeah. And I think as long as the, you know, take the topic of mindfulness just because it's an easy one to hit on. That's a globally, not just relevant, but like a top, you know, top three topic for people all around the globe. Do I think it's plausible that someone here could be building business or businesses in and around different kind of components of mindfulness that the global audience would be interested in? 100%. I just came to know earlier that you're also going to meet with a lot of students and youth entrepreneurs. So, how do you look forward to interacting with them and maybe imparting some of your expertise? I mean, as you can tell, I'm very interested in this topic, right? And so I'm so keen to hear how people are thinking about their ideas and their business ideas and what they're doing about it. And, you know, I'm never surprised, but always impressed by how many interesting new things people are figuring out every day. And so I'm just, you know, very eager to ask people what they're doing. And again, it sounds trite, but the fact that in the conversation I'm having, people are asking the types of questions they're asking is indicative to me that there's a really interesting conversation going on here. And so I'm interested to see what people are doing. Along that line, Niklaus, what are some of the AI tools that you think that startups here in Bhutan can make use of in order to, you know, elevate their progress? Because, you know, not generally, but most of the population, I think, are only familiar with ChatGPT. Yeah, which I think is a terrific tool and is getting better. I also think that, you know, if you haven't played with or used Claude, which is kind of probably the main competitor to ChatGPT, at least in the States, it's worth using because it's just a little bit different. And there are some things around how Claude writes code and can automate tasks that I think are currently better than what ChatGPT makes available. I think the big two, well, my favorite two things that I would offer, I mean, again, obviously I have a dog in this horse. Obviously, you know, anyone can use Autos and it offers a certain thing. But if I put that aside, the two main things I'd offer to people is, one is to try out Replit, which is a code writing software. Heard about it. Yeah, it's really terrific, I think. There's another version of a company called Lovable that it's probably worth trying, but I would steer towards Replit personally. I think a few Bhutanese are familiar with Replit. Yeah. I think Replit is a terrific service and something that people should, you know, increasingly become very familiar with. Certainly towards, like, if I were running a business today here and I wanted to find ways to either be a little more efficient or grow that business, I would spend time with ChatGPT effectively only as my notepad of kind of like coming up with some ideas. And then I would use Replit to build some internal tools, to take some processes that exist today and automate them. And I think Replit's extremely good at helping that. And then I'd always go mess with, like, Midjourney, I don't know if, which is an image generation software. It just is way better than ChatGPT's images, and it makes both images and now has a video generation mode. And there's something about the ability to create a visual creative, whether for your marketing or some other component of your, you know, business that's visual, that is just terrifically powerful. And so if one were just to try to take, like, two more tools to add to the ChatGPT slash Claude, you know, toolkit, those would be the first two that I'd personally, you know, recommend. There are possibilities where startups can also go for crowdfunding, partnerships. So for the Bhutanese entrepreneurs and startups, how can they look for funding beyond Bhutan? Again, you go to autos.com and you'll get some capital almost immediately, and it's hundreds of dollars, but it's enough to do something. I guess what I'd say is capital, as best as possible, and part of this is, like, an idealistic view, so I appreciate that, you know, overly capitally constrained environments will be difficult. But as best as possible, if an entrepreneur can view capital as kind of the fuel for the vehicle, then the goal should be to figure out what type of vehicle am I building and where am I going, and then to go find the fuel. So the result being that if you're driving a tractor, you need diesel, and if you're driving a car, you need maybe unleaded fuel, and if you're driving a plane, you need jet fuel, and if you're driving a rocket, you need rocket fuel. And so you need to know what you're driving and where you're going in order to know what type of fuel is the best one for you. And so I think the good news is increasingly with these AI products and services, there's more people like us who are trying to be a source of capital to this very specific new style of kind of AI business. And I think those will just continue to be more and more available. But the good news of them is that they you know, probably require a little less of, like, you know, going and pitching and pitch contests and these things, and a little bit more of just, like, actually showing progress. And so on the margin, if the entrepreneurs here can spend just a little less time, you know, asking around for money, and a little more time doing something that with AI that shows progress, I think capital will follow, you know, that. That's the most effective fundraising technique, certainly in the US and everywhere, is the demonstration of progress. And I think AI is making that increasingly available to more people. And I think my hypothesis would be that the capital will flow more freely as a result, because you won't need capital to make your first bit of progress. You can just do it because you can use these tools. We also have small businesses who don't have IT officials or staff. So for these small businesses in Bhutan, how do you suggest them to make use of AI to grow? I mean, I think it's a terrific opportunity 'cause I think they'll find that they can do things. And I think the question is, do the small business owner themselves, the person who starts to try to, you know, go on Replit and, you know, find a way to automate their billing so that the billing work gets done more efficiently, or, so it's either that person, and I think that's probably the best version of it, if it can be that person, but sometimes that person is either too old or too young or too something to be the right person, or they need to find someone, you know, in their network who can try to take on that task. And I'd argue it's probably a not bad investment, if you're willing to make it, is to, you know, engage someone who is more fluent in these tools to come and look at your business and help you figure out how to start to use some more of these tools. Because again, billing automation, collection automation, just finding some part of your workflow that you can start to turn over to software creates just so much opportunity, and the AI increasingly will create that software, you know, on an N of one basis just for you. So it's just a great opportunity to create more efficiencies for a small business. We have this great emphasis to use AI for startups. I know you might have heard this a lot, but there's also a question of how AI is going to take over our human jobs. Yeah. So what is your take on that? I think AI is gonna do a lot of work that people have been doing. And the question is, what do we do about that? Part of my answer to it is maybe that means that more people are gonna have to pursue fulfillment entrepreneurially, 'cause the job they had is not there or is less of a job, and if it's not there or it's less of a job, then they've gotta go be creative about who the group of people are they serve in order to find that fulfillment otherwise. I think it would be naive to think that a lot of the jobs that are getting done are not things that increasingly AI will play a role in. And so that means that either the job will go away entirely or just fewer people will be needed to achieve a certain function. And or it's about how we can build on that. And then I think exactly right. I think the question is, most of the organizations that I'm exposed to, you don't necessarily therefore immediately say, "Oh, well, we, you know, let's just therefore not have any people and take all of that profit that would otherwise be there and just milk it." You might say, "Oh, wait, well, what can we now do with those people?" And on that topic, then the people who are really resourceful in their use of all of these tools and can have a higher impact than they do today because they're using these tools in the same, to make themselves more productive and efficient, become the people that everyone wants to hire and have on the team, because that's how you, as the, you know, owner of the business, feel comfortable that you wanna continue to have that person be engaged to drive these outsized outcomes. So, yes, I think the most successful organizations are gonna be the ones that don't just implement AI to help automate things that are currently being done by humans, but then take the humans that are there, that are now doing less of whatever they were doing previously, and figure out what can they do to create even more value. It's about updating the resources that already exists. Yeah, I think it's about updating, upskilling that group and channeling their energy towards whatever the next, you know, thing is that they can do to be creating value. I was listening to a session earlier at Bhutan Echoes, and it's interesting how the other speaker was also talking about what, I think she put up this question and she was saying, "What does AI mean for the future of humanity and work?" So what is your take on that? I think AI will amplify our humanity because I think we will all continue to have a hunger for human connection and relationships and even human service, human, you know, the kind of the interacting that we do in a business context, I think there will still be hunger for humanity there. I think the best products and services will still be things that feel like a human made them and put their feel on it and put their, you know, mark on it. So I think there's no shortage of opportunity for humanity to be the thing that people value, and maybe even have more time to express because they don't spend as much time on the parts of their life that are, you know, not amplifying their humanity. So I'm optimistic, but I know for sure it's an optimistic view that this is not something that we all just kind of come to rely on and without really evaluating our own. So it's about striking the balance. I think so. I think there is a really nice balance to be found, but I think that will take work, and we'll get it wrong in places, and I think we'll all need to come up with our own version of it. But I definitely believe that AI products and services will even themselves be made better when there's a human perspective involved and is obvious to the end consumer and is accessible to them, and doesn't just feel like you're getting automated sludge. Yeah, like how lifeless it feels when chatbots are replying to you and you're waiting for humans to respond. Yeah, you're just very frustrated. Yeah. And so I think that's like this, like, tiny, you know, that's the version of this that we all know today, but that's gonna get just, like, blown out across almost every interaction or kind of, you know, engagement you have with any business in lots of forms we can't even imagine yet today. And so, yeah, I think there's gonna continue to be these moments where you're like, "Okay, can I please just have the human?" And there's times where it's really great to not have the human, but you're gonna want something that feels like the human, yeah. Thank you so much, Nicholas. It was so nice to have you and hear perspectives all the way from the West. Finally, do you have anything to say to maybe the young entrepreneurs that might be watching us? Yeah, just trust yourself. If you believe that there's a problem to solve, you're probably right, and solve it. And commit to that mindset of that entrepreneurship is a lot about problem solving, finding a customer, figuring out what their problem is, and solving that problem. And as long as you stay true to that, I think all of the rest of this is only gonna help make it possible to be in that business. And so, you know, trust yourself, be compassionate to your customers, and the rest, I think, takes care of itself. So putting AI and compassion together. Yeah. Yep. Thank you so much. Thank you. I would quietly watch from the sidelines, filled with admiration for the authors, for their courage in sharing their stories. At the Khao Yai Art Forest in 2024. To find out who that magic person is. But on the way, they meet all sorts of dangers and strange animals. That's come up the most often in the last. Just go. Yeah. The same. Three, two, one. We attended a session by Amanda Chong. The College of Science and Technology announces vacancy for one site supervising engineer for immediate recruitment. Interested applicants with minimum of bachelor's in civil engineering with 2 years of experience in relevant field may apply online to the College of Science and Technology within 15th August 2025. To apply and for further details, please visit www.cst.edu.bt for the online application. The Royal Monetary Authority of Bhutan invites sealed bids from eligible and qualified bidders for the supply of office equipment, data center equipment, and network and security infrastructure. Tender documents must be submitted within 5th September 2025 before 11 a.m. and it will be open on the same day at 2 p.m. A complete set of bidding documents can be downloaded from www.rma.org.bt. RMA will not provide the bidding document in hard copy. For more details, please call 02323111 or extension number 112 during office hours or contact the following emails: phubwangchu@rma.org.bt, unamgyal@rma.org.bt, ugenl@rma.org.bt. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Bhutan Standards Bureau, established under Section 3 of the Bhutan Standards Act 2010, is empowered by Section 11G of the Act to prohibit the import for sale in the Kingdom of products not conforming to mandatory Bhutan standards, except where the standards as per which the products were manufactured are higher than Bhutan standards. Therefore, in accordance with the above provisions of the Act, only products certified by BSB will be permitted entry into the country and shall be distributed exclusively through authorized dealers. This is intended to stop the inflow of substandard products entering the country to enhance the national economy, benefiting the health, safety, quality, and welfare of the public. This requirement will initially apply to the following products and will be gradually extended to include additional products over time. This notification will come into effect from 1st January 2026 and is issued for strict compliance and implementation by all relevant stakeholders.